རྒྱང་བསྒྲགས་ཁྲི་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་བཀྲ་ཤིས་ཆོས་སྐྱིད་ཀྱིས་ལྷག་སྟེ་འབད་གེ། ད་དང་པ་ར་གནས་ཚུལ་གཙོ་དོན། ད་རིས་ཀྱི་རྒྱལ་ཡོངས་ཚོགས་སྡེ་བཙག་འཐུ་ནང་ལུ་རྫོང་ཁག་21་ནང་ལས་འཐུས་མི་ཨམ་སྲུ་གཅིག་ལས་བརྒལ་བཙག་འཐུ་གྲུབ་མ་ཚུགས་པས། ཀྲོང་གསར་བསམ་ཆུ་གླིང་ཁ་སྨད་དང་ཀེ་ལ་གཡུས་ཁའི་མི་ཚུ་མང་སྡེ་གཙང་ཆུ་གློག་མེ་ལས་འགུལ་གྱིས་ཁོང་གི་གཡུས་ཁ་ལུ་ལས་འགུལ་ནང་ལཱ་འབད་མི་ཚུ་གི་སྡོད་ཁྱིམ་རྐྱབ་ནི་སྦེ་ཡོད་རུང་ད་ལྟོ་ཡང་འགོ་བཙུགས་མ་བཏུབ་པར་ཡོད་ཟེར་ཨིན་མས། ཧ་ལུ་མི་སྡོད་སའི་ཁྱིམ་གྱི་ རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་དེ་གི་ཤུལ་ལུ་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། ཏེ་དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཀྲོང་གསར་བྲག་སྟེང་རྒེད་འོག་གི་བསམ་ཆོས་གླིང་ཁ་སྨད་དང་ཏེ་སྟང་སྦིས་རྒེད་འོག་ཀེ་ལ་གཡུས་ཁའི་མི་སེར་ཚུ་ཏེ་ད་ལྟོ་ཡང་མང་སྡེ་ཆུ་གློག་མེ་ལས་འགུལ་གྱི་ནང་ལུ་ལཱ་འབད་མི་ཚུ་གིས་ཏེ་སྡོད་ཁྱིམ་རྐྱབ་ནི་ལུ་སྒུག་པའི་སྒང་དུ། དེ་ཡང་ཏེ་ལོ་5་གི་ཧེ་མ་གཡུས་ཚན་དེ་གཉིས་ཀྱི་མི་སེར་ཚུ་གིས་ཏེ་ཁོང་གི་གཡུས་ཁ་ལུ་གོང་འཕེལ་འགྱོ་བའི་རེ་བ་བསྐྱེད་དེ་ཏེ་ལས་འགུལ་འདི་ལུ་ས་ཆ་ཨེ་ཀར་25་ལྷགཔ་ཅིག་ཏེ་དངུལ་ཀྲམ་ས་ཡ་2་ལྷགཔ་ཅིག་སྦེ་བཙོང་ནུག། ཨིན་རུང་ཏེ་ད་ལྟོ་ཡང་སྡོད་ཁྱིམ་ཚུ་རྐྱབ་ནིའི་འཆར་གཞི་དེ་འགོ་བཙུགས་མ་ཚུགས་པར་ཡོདཔ་ཨིན་པས། མང་སྡེ་གཙང་ཆུ་གློག་མེ་ལས་འགུལ་གྱི་ལས་འགུལ་ནང་ལཱ་འབད་མི་ཚུ་གི་སྡོད་ཁྱིམ་འདི་བསམ་ཆོས་གླིང་ཁ་སྨད་དང་ཀེ་ལ་གཡུས་ཚན་གྱི་ས་གནས་ནང་རྐྱབ་ནི་ཨིནམ་སྦེ་གྲོས་ཐག་བཅད་མི་དེ་ལུ་གཡུས་ཚན་འདི་གཉིས་ནང་སྡོད་མི་ཚུ་སེམས་དགའ་སྟེ་སྡོད་ནུག། ཏེ་འགོ་དང་པ་ལོ་རྒྱུས་འདི་ཐོན་པའི་སྐབས་མི་ཚུ་གིས་ལས་འགུལ་ལུ་ས་བཙོང་ནི་གི་དང་འདོད་བསྐྱེད་མ་བཏུབ་རུང་ཤུལ་ལས་ལས་འགུལ་འདི་གིས་ཁོང་མི་སེར་ཚུ་ལུ་ཕན་ཐོགས་པའི་རེ་ཆེ་བསྐྱེད་དེ་ས་ཆ་ཚུ་ལས་འགུལ་ལུ་བཙོང་ཡོདཔ་སྦེ་བཤད་ཅི། དེ་སྒང་མང་སྡེ་ཆུ་གློག་མེ་ལས་འགུལ་གྱིས་ལས་འགུལ་ནང་ལཱ་འབད་མི་120་ལྷགཔ་ཅིག་གི་དོན་ལས་ཁྱིམ་33་རྐྱབ་ནི་གི་འཆར་གཞི་བརྩམས་ཡོདཔ་ཨིན་མས། ཨིན་རུང་ད་རེས་ལས་འགུལ་ནང་ལཱ་འབད་མི་ཚུ་གླང་མཐིལ་རྒེད་འོག་དང་དུང་ལུ་ཡོད་མི་ལས་འགུལ་གྱི་སྡོད་ཁྱིམ་ཚུ་ནང་ར་སྡོད་དོ་ཡོདཔ་ཨིན་མས། ད་དྲི་བ་དྲིས་ལན་རེ་མི་སེར་གྱིས་ལེ་ཤ་ར་བཀོད་དེ་ཐོན་འོང་པའི་ཉམས་འདི་ལུ། ད་ཌི་ཇི་བི་སི་ཀོ་ལོ་ནི་འདི་ཨ་མི་ནང་མེན་པར་འབད་ཞིནམ་ན་གླང་མཐིལ་རྒེད་འོག་ནང་གི་འབག་ནི་ཨིན་ཟེར་ཏེ་གི་སྦེ་མི་སེར་གྱི་ལུ་སེམས་ཀྱི་རྣམ་རྟོག་དེ་སྦེ་གཙོ་བོ་ལས་བརྟེན་ཏེ་གི་སྦེ་ང་ར་ཧ་ཏུ་ལས་ད་རེས་ནཱ་ལུ་ཞུ་དགོ་མི་གནད་དོན་འདི་ར་ད་ཧེ་མ་གཞུང་གི་ཕྱག་ལཱ་མཛད་ནི་ཟེར་བཀའ་ལོག་ཅིག་ཁ་ལས་གནང་། མི་སེར་ལུ་ཁ་ཞལ་གྱིས་ལོག་ཅིག་ལས་གསུངས། ཕྱག་ལཱ་མཛད་པའི་སྐབས་སུ་ལུ་མགྱོགས་པ་མགྱོགས་པ་ཅིག་མཛད་ནི་མེད། ག་དེ་སྦེ་ཨིན་ན་ཟེར་མི་ཅིག་དོགས་པ་ཅིག་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཌི་ཇི་བི་སི་ཀོ་ལོ་ནི་ཨ་མི་ནང་ལུ་ཕྱག་ཐབས་འདྲཝ་ཅིག་འབད་བ་ཅིན་ང་བཅས་བྲག་སྟེང་རྒེད་འོག་ནང་ལས་སྤྱི་འོག་ལྔ་གི་གྲས་ལས་དབུལ་ཕོངས་དཀའ་ངལ་ཆེ་ཤོས་ཅིག་ངེ་གི་ཁ་སྨད་སྤྱི་འོག་ནང་ལུ་ཨིན་ཟེར་ཞུ་ནི་ལགས། ཏེ་གལ་སྲིད་གློག་མེ་གི་ལས་འགུལ་འདི་ཏེ་ཨ་ཕི་གི་ས་གོ་ནང་ལུ་ཆགས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཏེ་ང་བཅས་ཀྱི་ཏེ་ད་ཕར་གྱི་ན་གཞོན་ཨ་ལུ་འདི་ཚུ་ཏེ་སློབ་གྲྭ་སྦྱང་ས་གི་ས་གོ་ཡང་ང་བཅས་ནཱ་ལུ་ཏེ་ད་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ག་ཅི་དེ་ཏེ་བཀའ་དྲིན་ཆེ་ནི་མས། ག་ཅི་དེ་བདེ་ཏོག་ཏོ་འོང་ནི་མས། སྟབས་བདེ་ཏོག་ཏོ་འོང་ནི་མས་ཟེར་མནོ་ཞིནམ་ལས་ཏེ་རེ་བ་སྦོམ་སྦེ་ར་བསྐྱེད་དེ་སྡོད་ཅི་ཟེར་ཞུ་ནི་ལགས། ད་གསུམ་པ་ཐད་ཁར་ལྷོདཔ་ད་ལུ་གསོ་བ་གི་ཞབས་ཏོག་འདི་ཡང་ཏེ་ང་བཅས་ནཱ་ལུ་ཏེ་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་དེ་གོ་སྐབས་ལེགས་ཤོམ་ག་ཅི་ཡོད་ར་འབད་རུང་སྟབས་བདེ་ཏོག་ཏོ་འོང་ནི་མས་ཟེར་རེ་བ་སྦོམ་སྦེ་ར་བསྐྱེད་དེ་སྡོད་ཅི་ཟེར་ཞུ་ནི་ལགས། ད་རུང་གཡུས་ཁའི་མི་ཚུ་ལུ་སྡོད་ཁྱིམ་ཚུ་རྐྱབ་ཚར་བའི་སྒང་ལས་གཞན་མི་གོ་སྐབས་ཚུ་དང་གཅིག་ཁར་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ཚུགས་པའི་སྐོར་ལས་ཡང་སླབ་ནུག། ཨིན་རུང་གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་འབྲུག་སླར་འབྱུང་གློག་མེ་ལས་འཛིན་དང་གཅིག་ཁར་འབྲེལ་བ་འཐབ་པའི་སྐབས་ལས་འཛིན་གྱི་ཁ་ཐུག་ལས་ལན་གསལ་ག་ནི་ཡང་ཐོབ་མ་ཚུགསཔ་ཨིན། དེ་ཡང་ལས་འཛིན་འདི་གི་བརྡ་བརྒྱུད་ཀྱི་མགྲིན་ཚབ་ཡང་ཨིན་མི་བཀོད་ཁྱབ་གཙོ་འཛིན་འགོ་དཔོན་འདི་ཡིག་ཚང་ནང་ལུ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བུམ་ཐང་ལུ་སྡོད་མི་ཚུ་དང་འཁྲིལཝ་ད་བུམ་ཐང་ཁྲོམ་གྱི་ས་གོ་ནང་དང་ཏེ་ཁྲོམ་ཁ་ཐུག་འགྱོ་ས་གི་ལམ་འདི་གནས་སྟངས་སྐྱོ་དྲགས་སྦེ་ར་ཡོདཔ་ལས་ཕར་ཚུར་རྒྱུན་འགྲུལ་འཐབ་ནི་ལུ་ཐོ་ཕོགཔ་མས་ཟེར་ཨིན་པས། མ་གཞི་ཏེ་ལྕམ་མཁར་དང་ནང་སྒར་གྱི་བར་ན་གི་ལམ་འདི་ལོག་རྩི་ནང་བཏང་ཡོད་རུང་ས་གོ་ལ་ལུ་ཅིག་ནང་ལུ་མེདཔ་ཐལ་ཏེ་འདུག། དེ་བཟུམ་སྦེ་ཏེ་རྫོང་ཁག་ཁྲིམས་ཀྱི་འདུན་ས་ཁ་ཐུག་འགྱོ་ས་གི་ལམ་གྱི་གནས་སྟངས་འདི་ཡང་སྐྱོ་དྲགས་སྦེ་ར་ལུས་ཏེ་ཏེ་ད་རིས་འབདཝ་ད་ལོ་དག་པ་ཅིག་འགྱོ་དོ་ཡོདཔ་ཨིན་པས། མི་ཚུ་གིས་སླབ་མི་ནང་འཁོར་ལམ་འདི་ཚུ་ཉམས་བཅོས་འབད་བྱིན་པ་ཅིན་ཏེ་ཁོང་ཆ་ཁྱབ་ལུ་ཕན་ཐོགས་ནི་མས་ཟེར་བཤད་ཅི། ཨ་ནི་འདི་རྫོང་ཁག་ཁྲིམས་ཀྱི་འདུན་ས་ཁ་ཐུག་འགྱོ་སའི་ལམ་འདི་ཨིནམ་ད་ལམ་འདི་བདའ་སྟེ་རྩི་ནག་ཚུ་སྤོག་འགྱོ་སྟེ་ཡོདཔ་ལས་ཧོ་ཀ་ཚུ་གིས་གང་སྟེ་ཡོདཔ་ཨིན་མས། དེ་མ་ཚད་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་ཕྱོགས་སོ་སོ་ལས་སྣུམ་འཁོར་སྦོམ་ཚུ་འོང་པའི་སྐབས་སྣུམ་འཁོར་ཚུ་མ་ཤོང་པའི་སྟབས་མ་བདེཝ་ཡང་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱ་གར་གཡུས་ཚན་བརྒྱུད་དེ་ཁྲིམས་ཀྱི་འདུན་ས་ཁ་ཐུག་འགྱོ་སའི་ལམ་འདི་ཡང་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་གནམ་བྱཱར་ལུ་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུརཝ་མས་ཟེར་ཨིན་མས། ད་རུང་མི་ཚུ་གིས་བཤད་མི་ནང་མ་གཞི་འཁོར་ལམ་འདི་ཧེ་མ་ཚར་གཅིག་རྩི་ནང་བཏང་ཡོད་རུང་ལོ་གཅིག་དེ་ཅིག་ར་ལེགས་ཤོམ་སྦེ་སྡོད་མ་བཏུབ་ཟེར་ཨིན་མས། དེ་བཟུམ་སྦེ་ནང་སྒར་དང་ལྕམ་མཁར་བར་ན་གི་ལམ་གྱི་ཆ་ཤས་ལ་ལུ་ཅིག་ཡང་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་ཕྱོགས་སོ་སོ་ལས་འོང་མི་སྣུམ་འཁོར་ཚུ་བཏང་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། སྟབས་མ་བདེཝ་འདུག། དང་པ་ཅིག་ལུ་ཧ་ཀ་ཧུ་ཀ་གཉིས་པ་ཅིག་ལུ་ཐལཝ་སྦེ། དེ་ལས་ཨ་ནི་ཨ་ལི་ཀ་ཏ་མེད་ས་ལས་ཨ་ནི་མར་ཧོ་ཀ་ར་འདུག་པ་ལགས། ཏེ་ཨ་ནི་ཨ་ཙི་ག་རི་ཟུར་ད་ལུ་ཏེ་ག་རི་མར་ཨ་ནི་འོག་ལུ་བརྡུང་ནི་གི་ཉེན་ཁ་འདུག། ལམ་ཚུ་བདའ་སྟེ་ཧོ་ཀ་ཚུ་ཡོད་པའི་སྒང་ལས་སྣུམ་འཁོར་འདི་ཤུགས་སྦེ་འགྱོ་མི་ཚུགས་པས། དེ་མ་ཚད་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་རྒྱ་སྐྱེད་བཏང་པ་ཅིན་ཕན་ཐོགས་ནི་མས། ཨ་ནི་ལམ་ཆུང་ཀུ་འབད་ནི་འདི་གིས་གནམ་མེད་ས་མེད་སྟབས་མ་བདེཝ་འདུག་ཟེར་ཞུ་ནི་ཨིན་ལགས་མེན་ན། ད་ཨ་ནི་ལམ་འདི་རྒྱ་སྐྱེད་ཡར་སོང་པ་ཅིན་ལྟ་བཤལ་པ་ཚུ་ལུ་ཡང་ཏེ་ང་བཅས་ར་མི་སེར་སྤྱིར་བཏང་ལུ་ཡང་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། རྫོང་ཁག་ལྟེ་བ་ཨིན་མས་སྨོ་ལགས། ནཱ་འདི་བུམ་ཐང་རྫོང་ཁག་འདི་ལྟེ་བ་ཅིག་ཨིན་པས། ད་ལམ་འདི་ཨ་ཙི་ཅིག་རྒྱ་སྐྱེད་འབད་སྦེ་བེ་ལེཀ་ཊོབ་ཅིག་བཏང་སྦེ་ཨ་ཙི་ད་ག་རི་གཉིས་འགྱོ་ནི་གི་ཨ་ནི་ཅིག་བའི་པཱསི་ཅིག་བཟོ་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཨིན་རུང་ཀྲོང་གསར་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་བཟོ་རིག་གཙོ་འཛིན་འགོ་དཔོན་ཨོ་རྒྱན་རྡོ་རྗེ་གིས་བཀོད་མི་ནང་མ་གཞི་ནང་སྒར་དང་ལྕམ་མཁར་གྱི་བར་ན་ལམ་བདའ་སྟེ་ལོག་རྩི་ནག་བཏང་མ་ཚར་བར་ཡོད་མི་འདི་ཟླཝ་དག་པ་ཅིག་གི་ཧེ་མ་བཏང་ནི་སྦེ་སྡོད་ཡོད་རུང་ས་སྣུམ་ཌི་ཟེལ་ལངམ་སྦེ་མ་ཐོབ་མི་ལུ་བརྟེན་ལཱ་འདི་ཕར་འཕུལ་རྐྱབ་དགོཔ་ཐོན་ཡི་ཟེར་ཨིན་མས། ད་རུང་ཁོ་གིས་བཤད་མི་ནང་ཡིག་ཚང་གི་ཁ་ཐུག་ལས་ལཱ་འདི་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ཤུལ་མའི་ཟླ་མཇུག་ཁར་མཇུག་བསྡུ་འོང་ཟེར་ཨིན་མས། འདི་དང་གཅིག་ཁར་བུམ་ཐང་རྫོང་བདག་རཏྣ་བྷ་དྲ་གུ་རུང་གིས་བཀོད་མི་ནང་འཆར་དངུལ་བགོ་བཀྲམ་གྱི་ལཱ་ཚུ་རྫོགས་པའི་ཤུལ་མ་ཁྲིམས་ཀྱི་འདུན་ས་ཁ་ཐུག་འགྱོ་སའི་འཁོར་ལམ་ཚུ་ཡང་ཉམས་བཅོས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ད་རྒྱལ་ཁབ་ནང་འཁོད་ལུ་རླུང་འཚུབ་དང་གཅིག་ཁར་ལུ་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་2་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི། རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་ཏེ་གསོན་གཤིན་གྱི་མོ་རྩིས་བལྟ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་སྟེ་དེ་ལས་དྲོ་པ་ཆུ་ཚོད་5་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་3་ཏེ་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉེནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་དེ་བཞིན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི། རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བྱེད་བསྟུན་གྲོས་འབད་ནི་དང་དར་འཕྱར་ནི་དེ་ལས་ཨ་ལུའི་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དང་དྲོ་པ་ཆུ་ཚོད་5་དང་སྐར་མ་37་ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་འབྲེལ་ཐོག་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023་ལོའི་འབྲུག་བརྒྱུད་འཕྲིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་བཙུགས་ནི་གི་སྐོར་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་23་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434་དང་ཐད་ཀར་ཨང་221་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྒོ་ནོར་ལས་ཁུངས་སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཧཱ་སྤ་རོ་དེ་ལས་མོང་སྒར་ལུ་བྱི་ལིའི་ནད་གཞི་ཕེ་ལའིན་པེན་ལི་ཀོ་པེ་ནི་ཡ་ཟེར་མི་ཐོན་ཡོད་པའི་སྙན་ཞུ་ལྷོད་དེ་ཡོདཔ་ད་མུ་ཏིག་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་སྨན་ཁང་གིས་དེ་བཟུམ་མའི་ནད་གཞི་ཐོན་ཏེ་སྨན་ཁང་ནང་འབག་འོང་མི་གྱངས་ཁ་ཡར་སེང་འགྱོ་སྦེ་མཐོང་ཡི་ཟེར་ཨིན་མས། ནད་གཞི་དེ་ཕེ་ལའིན་པར་བོ་བཱའི་རཱསི་ཟེར་མི་ལས་བརྟེན་ཏེ་བྱུང་དོ་ཡོདཔ་ད་དེ་ཚུ་འཇམ་ཏོང་ཏོ་སྦེ་འབུ་སྟེ་ཤི་རྐྱེན་འབྱུང་ནི་གི་ཉེན་ཁ་རྒྱ་ཆེཝ་སྦེ་ཡོདཔ་ཨིན་མས། ཨིན་རུང་ནད་གཞི་དེ་གིས་མི་ལུ་གནོད་ཉེན་མེད་ཟེར་ཨིན་མས། ད་རེས་ནད་གཞི་དེ་ལུ་སྨན་བཅོས་ཀྱི་ཐབས་ཤེས་མེད་རུང་རང་སོའི་བྱི་ལི་ཚུ་ལེགས་ཤོམ་སྦེ་བདག་འཛིན་འཐབ་སྟེ་སྨན་ཁབ་བཙུགས་པ་ཅིན་བཀག་ཚུགས་ཟེར་ཨིན་མས། དེ་གི་དོན་ལུ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཉེ་འདབས་ཀྱི་སྒོ་ནོར་སྨན་ཁང་ནང་ལུ་འོང་གནང་ཟེར་ཨིན་མས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་དགུ་པ་དེ་སྤྱི་ཟླ་དྲུག་པའི་ནང་ཚོགས་གནང་ནིའི་ལས་འཆར་ཡོདཔ་ལས་རྩ་ཁྲིམས་ཅན་གྱི་འཐུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12་ཀྱི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེ་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐབས་ཀྱི་ལམ་སྟོན་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོ། ས་གནས་གཞུང་ངམ་ རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཅན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅས་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཀྱི་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམ་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་རྡོ་ར་མཁར་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས། དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པ་སྤང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་བཞི་པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་ཀླད་ཀོར་2326822ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་444ཅན་མ་དང་འཁྲིལ་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ཟླ་བཞི་པའི་སྤྱི་ཚེས་21ལུ་རྫོང་ཁག་20ནང་འགོ་འདྲེན་འཐབ་ཡོད་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་གྲུབ་འབྲས་དེ་གསལ་བསྒྲགས་འབདཝ་ཨིན་མས། འབྲུག་གི་སྤྱི་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་ནང་ཁོང་རའི་ངོ་ཚབ་འདེམས་ངོ་20བཙག་འཐུ་འབད་དེ་ཡོད་མི་ཚུ་ཡང་བུམ་ཐང་ལས་དཀོན་མཆོག་ཚེ་རིང་། ཆུ་ཁ་ལས་སངས་རྒྱས་རྡོ་རྗེ། དར་དཀར་ན་ལས་བེ་རིན་དང་ཅི་མོ་རི་ཡ། མགར་ས་ལས་ཚེ་རིང་། ཧཱ་ལས་དར་གོ་ཚེ་རིང་ལགས། ལྷུན་རྩེ་ལས་སྐལ་བཟང་ལྷུན་གྲུབ། མོང་སྒར་ལས་ཚེ་རིང་དབང་ཆེན། སྤ་རོ་ལས་ཨོ་རྒྱན་ཚེ་རིང་། པདྨ་དགའ་ཚལ་ལས་འཇམ་དབྱངས་རྣམ་རྒྱལ། སྤུ་ན་ཁ་ལས་རྣམ་རྒྱལ་རྡོ་རྗེ། བསམ་གྲུབ་ལྗོངས་མཁར་ལས་ཚེ་དབང་རིན་ཆེན། བསམ་རྩེ་ལས་བཀྲ་ཤིས་དོན་གྲུབ། གསར་སྤང་ལས་པདྨ་བཀྲ་ཤིས། ཐིམ་ཕུག་ལས་ལེགས་སྐྱིད་ཚེ་རིང་། བཀྲ་ཤིས་གཡང་རྩེ་ལས་བསོད་ནམས་བསྟན་འཛིན། བཀྲ་ཤིས་སྒང་ལས་བསོད་ནམས་སྟོབས་རྒྱས། ཀྲོང་གསར་ལས་རིག་འཛིན་རྣམ་རྒྱལ། རྩི་རང་ལས་ཉི་མ་དབང་འདུས། དེ་ལས་དབང་འདུས་ལས་ཕུརཔ་རྡོ་རྗེ་དང་གཞལམ་སྒང་ལས་ཚེ་རིང་མཚོ་མོ་ཚུ་ཨིན་མས། དར་དཀར་ན་རྫོང་ཁག་བཀྲ་ཤིས་སྡིངས་རྒེད་འོག་ལས་སྐྱེས་ལོ་26ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་འཇིགས་མེད་སེང་གེ་དེ་སྤྱི་ལོ་2022སྤྱི་ཟླ་བརྒྱད་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་23ལས་60གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་7786670དང་ཡང་ན་77816827གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་གཡག་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས་འབྲུག་གི་ཁྲལ་གཡག་ཚད་འཛིན་འདི་ཉིནམ་ལྟོ་ཡི་དུས་ཚོད་ནང་ཡང་སྒོ་ཕྱེ་བཞག་འོང་ཟེར་ཨིན་མས། འདི་དང་གཅིག་ཁར་མི་ཚུ་གི་སེམས་ཁར་འབྲུག་གི་ཁྲལ་གཡག་ཚད་འཛིན་ནང་ལས་འདི་གི་འཐུས་མི་གྲངས་སུ་ཚུད་མི་རྐྱངམ་གཅིག་གིས་ཉོ་ཐག་ཆོདཔ་སྦེ་ཨིན་མི་འདི་བདེན་པ་མེདཔ་ལས་ག་ར་གིས་འདི་ནང་གོང་ཚད་དང་བསྟུན་ཚོང་ཉོ་ཚུགས་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་དང་འཕྲུལ་ཆས་དེ་ལས་གཡོག་བཀོལ་མ་བཏུབ་པའི་ཡིག་ཚང་ཅ་ཆས་ཚུའི་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། གོང་ཚད་རིན་བསྡུར་འདི་ཡང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་བཅའ་མར་མ་གཏོགས་པའི་སྔ་གོང་ལས་ཅ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཁྲིམས་དོན་སྡེ་ཚན་ནང་ལུ་མཇལ་ནི་དང་ཡང་ཅིན་ཀླད་ཀོར་2322579དང་ཐད་ཀར་ཨང་2-69དེ་ལས་1788960དང་17331896གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776དང་776-1135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགོ་བཙུགས་པའི་ཞལ་མཇལ་གསུང་ཐོས་ནི་གོ་སྐབས་མ་ཐོབ་པར་སྡོད་མི་ང་ད་རིས་ཅེ་རི་ག་ནི་མེད་པར་ཞལ་མཇལ་གསུང་བཀོད་དང་གཉིད་ལམ་ནང་ར་ངལ་གསོ་འདི་འབྱུང་སྲིད་ར་མི་སྲིད་ཟེར་མནོ་སྟེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་བླམ་བེ་རི་རྒྱལ་ཡོངས་གླིང་ག་ནང་ལུ་སྦེ་ལྟ་བཤལ་ལས་ཁུངས་ཀྱི་མ་དངུལ་རྒྱབ་སྐྱོར་གྱི་ཐོག་ལས་སྟོདཔ་རྒེད་འོག་དང་དེ་བཞིན་རྩེ་མོ་སློབ་གྲྭ་གཉིས་ཀྱི་འགོ་འདྲེན་གྱི་ཐོག་ལས་ལོ་ལྟར་ཨེ་ཏོ་མེ་ཏོག་དུས་སྟོན་འདི་སྤྱི་ཟླ་4པའི་གི་སྤྱི་ཚེས་22ལས་24ཚུན་འགོ་འདྲེན་འཐབ་ནི་ཟེར་མས། ཏེ་འདི་ནང་ལུ་འཆམ་དང་ཏེ་ཞབས་ཁྲ་ལ་སོགས་པའི་གི་སྤྲོ་སྟོན་གྱི་ལས་རིམ་ལེ་ཤ་ཡོདཔ་ལས་བཅའ་མར་གཏོགས་གནང་ཟེར་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་4པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་འཁོར་ལྔ་གི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལེན་མི་གླ་ཆ་བརྒྱ་ཆ་20དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་བརྒྱ་ཆ་10མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་179805699དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ཐིམ་ཕུག་རྒྱལ་འཛིན་ཐ་རི་སློབ་སྡེ་ནང་ལུ་སྦེ་རང་ལུགས་ཀྱི་ཐོག་ལས་ས་གཏེར་དང་སྔོ་ཤིང་ལས་བརྟེན་བཟོ་ཡོད་མི་ཚོན་ལག་ལེན་འཐབ་སྟེ་རི་མོ་ཁག་30དེ་ཅིག་བྲིས་ཡོད་མི་ཚུ་འགྲེམས་སྟོན་འབད་བའི་བསྒང་ཡོདཔ་ཨིན། རི་མོ་ཚུ་ཡང་རི་མོ་མཁན་དཔལ་འབྱོར་རྡོ་རྗེ་དང་རིག་འཛིན་རྡོ་རྗེ་གཉིས་ཀྱིས་སྦེ་བྲིས་ཡོདཔ་ཨིན་མས། དཔལ་འབྱོར་རྡོ་རྗེ་གིས་འབད་བ་ཅིན་Green Pigment Art ཟེར་མི་རི་མོ་ཁང་གཞི་བཙུགས་འབད་དེ་ཡོདཔ་ད་ཁོ་གི་རི་མོ་ཚུ་ཡང་སྔོ་ཤིང་ལས་ཐོན་པའི་ཚོན་ཚུ་རྐྱངམ་ཅིག་ལག་ལེན་འཐབ་སྟེ་ད་རེས་འབདཝ་ད་ལོ་ངོ་དྲུག་དེ་ཅིག་སོང་སྟེ་ཡོདཔ་ཨིན། ཏེ་འདི་དང་གཅིག་ཁར་སྔོ་ཤིང་ལས་བརྟེན་པའི་ཚོན་གྱི་རིགས་ནང་ལུ་ཞིབ་འཚོལ་ཚུ་ཡང་འབད་དོ་ཡོདཔ་ཨིནམ་ད་ད་རེས་འབད་བའི་སྒང་ལས་རྫོང་ཁག་15དེ་ཅིག་ནང་ལུ་བཀོ་ཚར་ཏེ་ཡོདཔ་ཨིན་མས། ད་རུང་ཁོ་གིས་འཕྲལ་ཁམས་ཅིག་ཁར་བེལ་ཇི་ཡམ་ལུ་སོང་སྟེ་ཁོ་ར་གིས་བྲིས་ཡོད་མི་རི་མོ་ཚུ་འགྲེམས་སྟོན་འབད་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་དེ་བཟུམ་གྱི་འགྲེམས་སྟོན་འབད་མི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་དེ་གིས་རྒྱལ་སྤྱིའི་གནས་ཚད་ནང་ལུ་འབྲུག་པའི་ས་གཏེར་དང་སྔོ་ཤིང་ལས་བརྟེན་ཚོན་ལག་ལེན་འཐབ་སྟེ་ཡོད་མི་རི་མོ་མཁས་མི་ཚུ་གི་སྐོར་ལས་སྟོན་ཚུགས་དོ་ཡོདཔ་མ་ཚད་ཚོང་གི་ལཱ་འདི་ཡང་དར་ཁྱབ་བཏང་ཚུགས་དོ་ཡོདཔ་ཨིནམ་ད་རི་མོ་འབྲི་ནི་ལུ་སྤྲོ་བ་དང་དང་འདོད་ཡོད་མི་ཚུ་ལུ་ཡང་སེམས་ཤུགས་ཚུ་བྱིན་ཚུགས་པས་ཟེར་བཤད་ཅི། ང་ར་གི་ཁ་ཐུག་ལས་གཙོ་བོ་ཅིག་ག་ཅི་ལུ་བཏོན་ཡི་ཟེར་བ་ཅིན་ཏེ་ཤིང་གི་ནང་ལས་སྦེ་བཏོན་ནི་གི་ཏེ་ཤིང་གི་འདབ་མ་དང་ཤིང་གི་པགས་ཀོ་ནང་ལས་སྦེ་ཚོན་འདི་ཚུ་ཞིབ་འཚོལ་འབད་ནི་གི་དོན་ལུ་ཏེ་ལོ་ངོ་10་ཐམ་དེ་ཅིག་ཏེ་འདི་ནང་ལུ་སྦེ་ར་ལག་ལེན་འཐབ་སྟེ་ཞུ་ནི་ལགས། ཨ་ནི་འདི་ད་ཞིབ་འཚོལ་འབད་འགོ་བཙུགས་འབདཝ་ད་ལུ་ཏེ་ད་ཤིང་གི་ཁ་ཐུག་ལས་ཧེ་མ་འགོ་དང་པ་ལག་ལེན་འཐབ་པའི་སྒང་ལས་ཏེ་ཞིབ་འཚོལ་འབད་བའི་སྒང་ལས་ཏེ་ད་གནམ་མེད་ས་མེད་ཚོན་ཡང་ཐོབ་མ་ཚུགས་ལགས། ཏེ་ལཱ་ཁག་བཏང་ཡི་ལགས། ད་ཞིབ་འཚོལ་འབད་འབད་ར་ལོ་ངོ་དགུ་དེ་ཅིག་འགྱོ། ད་འདི་ནང་ལུ་རང་གིས་ཏེ་ཤིང་ག་ཏེ་ལས་ཐོབ་དོ་ག་ཏེ་ཚོན་ག་ཅི་ནང་ཤིང་ག་ཅི་གིས་ཐོན་དོ་ག་ག་ར་བདག་འཛིན་པའི་སྒང་ལས་ཏེ་ད་ང་བཅས་ཀྱི་ནང་ལུ་རྒྱུ་ཆ་ནང་ལུ་ཏེ་ད་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མི་ཐོན་མས་ཞུ་ནི་ལགས། ད་རང་ག་ཅི་དགོཔ་ཅིག་ཚོན་ནང་ལུ་ད་ཚོན་དམརཔོ་བཟུམ་ཅིག་དགོ་པ་ཅིན་ཨ་ནི་ཚོན་དམརཔོ་གི་ཤིང་ད་ནཱ་ཡོད་ཟེར་མི་ཅིག་ཧ་གོ་ཞིནམ་ལས་ད་རུང་རང་གིས་སླབ་ཅི་རུང་ཏེ་ཕར་ང་བཅས་ར་གི་མི་སེར་སོ་ནམ་པ་དང་ཏེ་ད་ཁག་འབག་གི་ང་བཅས་གྲོང་སྡེ་ནགས་ཚལ་འདི་ཚུ་གི་ཁ་ཐུག་ལས་ཏེ་རུང་ཏེ་ང་བཅས་ཧེ་མ་ར་འབྲེལ་བ་འཐབ་སྦེ་ལགས། ཨ་ནི་ཚུ་གི་ཁ་ཐུག་ལས་ཤ་ར་ར་སྦེ་བཀལ་ནི་ཨིན་ཞུ་ནི། ག་དེ་སྦེ་ཡོད་ལགས། ཤིང་འདི་ཚུ་ནཱ་གིས་ད་དཔྱེ་བཟུམ་ཅིག་འབད་བ་ཅིན་ད་རེས་ནཱ་གིས་ཚོན་བཏང་ནི་གི་དོན་ལས་དམརཔོ་ཅིག་དགོ་པས། ཚོས་གཞི་འདི་དམརཔོ་ཅིག་དགོ་པས། ཚོས་གཞི་འདི་ལྷནམ་ཅིག་དགོ་པས། ཏེ་ལི་ཝང་ཅིག་དགོ་པས་ཟེར་བ་ཅིན་འདི་ཚུ་ག་དེ་སྦེ་ག་དེ་སྦེ་ཐོབ་ཚུགས་པས། ག་དེ་སྦེ་འོངམ་སྨོ་ལགས། འདི་ཚུ་ཤིང་འབད་བ་ཅིན་ག་ཅི་བཟུམ་ནང་ལས་འོངམ་ཨིན་ན། ག་ཏེ་ནང་ལས་ཐོནམ་ཨིན་ན། འདི་ཚུ་གི་ཨ་ནི་ཅིག་སླབ་གནང་མས། ད་སྤྱིར་བཏང་ང་བཅས་ཀྱིས་ད་ཚོན་འདི་ཚུ་ཨ་ནི་ཤིང་འདི་ཚུ་ཞིབ་འཚོལ་འབད་བའི་སྒང་ལུ་ཡང་ང་བཅས་ཀྱིས་ས་གོ་གཅིག་ནང་ལས་འདི་ཐོབ་པར་ལཱ་ཁག་འདུག་ལགས། ད་ག་དེ་སྦེ་སྨོ་ཟེར་བ་ཅིན་ཏེ་དང་པ་ས་གོ་གཅིག་མེན་པར་ད་ས་གོ་གི་ཁེ་ཕན་ས་གོ་གི་ནང་ལུ་ཡང་འཁྲིལ་སྦེ་འགྱོཝ་མས་ལགས། གཅིག་ང་བཅས་ར་གི་ད་ས་གི་འདོད་རྔམ་དང་བསྟུན་ལགས། ཏེ་ས་གོ་སོ་སོ་ཏེ་ང་བཅས་ཀྱི་ད་དཔྱེ་འབད་བ་ཅིན་ཏེ་ད་ས་གོ་མཐོ་ས་དང་མཐོ་དམན་དེ་ལས་ཨ་ནི་ཚུ་གི་ནང་ལུ་ཡང་ཁྱད་པར་ཅིག་ཆགས་མས་ལགས། ཏེ་འདི་ནང་ལུ་ཏེ་ང་བཅས་ཀྱི་ད་དྲོད་གཤེར་གྱི་ཚད་གཞི་ནང་ལུ་ཡང་བལྟ་དགོ་པས་ལགས། ཨ་ནི་འབདཝ་ད་ལུ་ད་ང་གིས་ད་ག་ར་ཞུ་བ་འདི་ད་ཞུ་དེ་མེད་ས་ལགས། ད་རྣམ་པ་གསུམ་དེ་ཅིག་ཐད་ཁར་ཞུ་བ་ཅིན་ལགས། ད་སྤྱིར་བཏང་ང་བཅས་ལྟག་ཀོ་ཤིང་སླབ་མས་ལགས། དེ་ལས་རྩེ་ཟེར་ཨིན་ལགས་ང་བཅས་ཀྱི། ད་ཨ་ནི་རྩེ་དང་ལྟག་ཀོ་ཤིང་ནང་ལས་ཚུར་ཐོན་པ་ཅིན་འདི་ད་ང་བཅས་ར་གི་ཏེ་ས་གོ་གཅིག་ད་ས་གོ་ག་ར་ནང་ལས་རྩེ་ཐོབ་མས་ལགས། ཨ་ནི་འབདཝ་ད་ལུ་ས་གོ་ག་ར་ནང་ལས་ཐོབ་མི་རྩེ་འདི་གིས་ག་ར་ཚོན་ཅོག་འཐདཔ་ཐོན་འོང་ག་ཟེར་བ་ཅིན་ཨ་ནི་ཡང་ལཱ་ཁག་འདུག་ལགས། ཏེ་ང་བཅས་ཀྱིས་ས་གོ་འདི་ཚུ་ངོས་འཛིན་འབད་འདི་ནང་ལུ་ད་ས་གོ་ཨ་ནི་ནང་ལས་བསྡུ་བ་ཅིན་ཚོན་ལེགས་ཤོམ་ཨ་ནཱ་ལས་ཐོན་མི་འདི་ཚུ་ཏེ་རྩེ་འབད་བ་ཅིན་ཨ་ནི་བཟུམ་ཅིག་ཐོན་མས་ཟེར་མི་ཅིག། ད་ང་བཅས་ཀྱི་ད་ལྟག་ཀོ་ཤིང་འབད་བ་ཅིན་འདི་ང་བཅས་ཀྱི་ད་ཨ་ཙི་གནགཔོ་ཚམ་ཚུ་སྦེ་ཐོན་ནི་ལགས། ཨ་ནི་ཚུ་ག་དེ་སྦེ་ཐོན་མས་ག། ཏེ་འདི་ནང་ལུ་ད་ང་བཅས་ཀྱིས་ཤིང་འདབ་མ་གཅིག་ནང་ལས་སྦེ་ཞིབ་འཚོལ་འབད་དེ་འབད་བ་ཅིན་འདི་གིས་ཡང་མི་བཏུབ་པས་ལགས། ད་ཤིང་ནང་ལུ་ཏེ་ཤིང་གི་རྒྱུ་ཏེ་འགོ་དང་པ་ཞིབ་འཚོལ་འབད་བའི་སྒང་ལས་ང་བཅས་ཀྱིས་ཤིང་གི་འདབ་མ་ཤིང་གི་པགས་ཀོ་ཤིང་གི་ར་ཏོ་ག་ར་ནང་ལས་ཏེ་ཚོན་འདི་ཚུ་བཟོ། ཏེ་སྤྱིར་བཏང་ངོ་མ་ཚོན་ཁ་དོག་ག་ཅི་བྱིན་དོ་ག་ཨ་ནི་ཚུ་ཡང་ཞིབ་འཚོལ་འབད་འབདཝ་ཨིན་ཞུ་དོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཚོན་གྱི་ཁ་ཐུག་ལས་ད་ཚོན་ཤིང་ག་ར་གི་ཐོག་ལས་རེ་རེ་སྦེ་ཞུ་བ་གི་ཞུ་བ་མིན་འདུག། ཏེ་ཨིན་ཏེ་ར་འབད་རུང་ར་ད་རྣམ་པ་གཉིས་གསུམ་དེ་ཞུ་བ་ཅིན་ཨ་ནི་བཟུམ་ཅིག་ཏེ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ད་ཚོན་རྣམ་པ་སྣ་ཚོགས་དགོ་མི་འདི་ཚུ་ག་ར་ད་ད་རིས་ང་བཅས་ར་རང་བཞིན་ལས་བརྟེན་པའི་གི་ད་དེ་ལས་མ་པ་ནཱ་འབད་བ་ཅིན་ད་རིས་ཤིང་ཆས་གུ་མང་ཤོས་ཅིག་འདི་ནང་ལུ་འདབ་མ་གུ་ལས་མར་དེ་སྦེ་ཞིབ་འཚོལ་འདི་ཚུ་མཛད་སྦེ་འབད་དོ་ཨིན་མས། ཏེ་ཨ་ནི་འབདཝ་ད་ལུ་རང་དགོ་མི་གི་ཚོས་གཞི་འདི་ཚུ་ཚོན་འདི་ཚུ་ག་ར་འདི་ནང་ལས་ཐོབ་ཚུགས་པས་ག་ལགས། ང་བཅས་འབྲུག་རྒྱལ་ཁབ་ནང་ལས་ག་ར་ཤིང་ཆས་ཀྱི་རིགས་འབད་རུང་འདྲ་འདི་ཚུ་ཐོབ་ཚུགས་པས་ག་ལགས། ག་དེ་སྦེ་འདུག་ལགས། ད་སྤྱིར་བཏང་ང་བཅས་ཀྱིས་ད་ཤིང་ག་ར་ཞིབ་འཚོལ་འབད་ལྟ་ད་ལུ་མ་པ་སྤྱིར་བཏང་ཤིང་ག་ར་གི་ཚོན་ཁ་དོག་གཅིག་ཚམ་ཚུ་སྦེ་བྱིནམ་མས་ལགས། དེ་འབདཝ་ད་ལུ་རང་ལུ་མཁོ་འདོད་ཡོད་མི་རང་ལུ་དགོ་མི་གི་ཚོན་འདི་ཏེ་ད་རྣམ་པ་ག་ར་ཚངམ་སྦེ་ཐོབ་པས་ཞུ་ནི་ཨིན་ལགས། ཏེ་ད་ད་ལྟོ་ང་བཅས་ཀྱི་རྫོང་ཁག་ད་15་དེ་ཅིག་ལས་བཀོ་མ་ཚར་ལགས། ད་རྫོང་ཁག་ལ་ལུ་ཅིག་ནང་ལུ་ལྷོད་མ་ལྷོད་ལགས། ད་འདི་ཚུ་ག་ར་ང་བཅས་ཀྱིས་ད་ཤུལ་ལས་ཤུལ་ལས་འབདཝ་ད་ང་བཅས་ག་ར་ལྷོད་འབད་བའི་སྒང་ལས་ཏེ་ད་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ད་ཕྱི་ཁ་ལས་ཐོན་མི་གི་ནང་འདྲེན་འབད་མི་གི་ཚོན་འདི་བརྒྱ་ཆ་ལས་100་སྦེ་ར་ལག་ལེན་འཐབ་སྟེ་ནུག་ལགས། ཏེ་ང་བཅས་ནཱ་ལས་གནམ་མེད་ས་མེད་ཐོན་ནི་ཁུངས་མེདཔ་བཟུམ་ཅིག་སྦེ་ཚོར་ཏེ་ནུག། ད་ང་བཅས་ཞིབ་འཚོལ་འབད་ད་འདི་ནང་ལུ་ད་ག་ར་ཚོན་འདི་ཚུ་བཟོ་ལྟ་བའི་སྒང་ལས་ཏེ་ང་བཅས་ལུ་ཏེ་རྒྱུ་ཆ་འབད་བ་ཅིན་ཏེ་ད་འདི་ནང་ཚོན་གྱི་ཚོན་ནང་ལུ་དགོ་པའི་གི་རྒྱུ་ཆ་འབད་བ་ཅིན་ཏེ་མེདཔ་མེན་པས། གནམ་མེད་ས་མེད་ཏེ་འབོར་ཆེ་ཏོག་ཏོ་སྦེ་ར་འདུག་ལགས། ཏེ་ད་འདི་ནང་ལུ་ལཱ་ཁག་ཤོས་ཅིག་ང་བཅས་ཀྱིས་ཏེ་ད་འདི་ནང་ལུ་འཕྲུལ་རིག་མེད། འདི་ནང་ལུ་ཏེ་རང་བཞིན་ང་ཧེ་མ་ང་སྔར་ང་བཅས་ཕམ་འདི་ཚུ་སྒང་ལུ་ལག་ལེན་འཐབ་དོ་བཟུམ་སྦེ་ར་ཏེ་འཐབ་དགོ་ནི་འདི་གིས་ཏེ་ང་བཅས་ར་གི་ཏེ་ཚོན་གྱི་ལག་ལེན་འཐབ་ནི་འདི་ཚུ་གིས་ཏེ་འདི་ནང་ལུ་བཅའ་མར་མ་གཏོགས་མི་འདི་ཨ་ནི་ཅིག་ཨིན་པས་ཞུ་ནི་ཨིན་ལགས། ད་ཅི་ནཱ་གིས་གསུང་དོ་བཟུམ་སྦེ་ད་ལྟོ་ཁག་ཆེ་ཏོག་ཏོ་ཅིག་ག་ཅི་མཐོང་ཡི་ཟེར་བ་ཅིན་ད་ཚོན་འདི་ཚུ་ད་ལྟོ་ད་ང་བཅས་ར་རང་བཞིན་ལས་བརྟེན་པའི་གི་ཏེ་ས་གི་ཚོན་ཤིང་ལས་བརྟེན་པའི་གི་ཚོན་ད་ང་བཅས་ར་རྒྱལ་ཁབ་ནང་ལུ་ག་ཅི་ར་ད་འདི་ཚུ་བཟོ་བའི་སྒང་ལས་ད་རོགས་ཕྱི་རྒྱལ་ཁབ་ཀྱི་ཚོན་འདི་ཚུ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ད་འདི་ཚུ་ལེགས་ཤོམ་སྦེ་སྨོ་ལགས། ད་འཕྲུལ་ཆས་ཀྱི་ཐོག་ལས་སྦེ་བཟོ་སྦེ་འོངམ་ད་ལུ་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ད་རེས་ནཱ་བུ་གིས་ག་དེ་སྦེ་བཟོཝ་སྨོ་ལགས། ད་འཕྲུལ་ཆས་ཟེར་གནམ་མེད་ས་མེད་ཅིག་མི་འོང་། ད་ང་བཅས་ར་གཡུས་ཁ་ལུ་འགྱོ་ཚལ་མ་ནང་ལས་ཕར་འགྱོ་ཤིང་འདི་ཚུ་འཐུ་འབག་འོང་། དེ་ལས་ཚོན་འདི་ཚུ་བཟོ་བའི་གི་ནམ་འདི་ལུ་ད་ལྟོ་ག་དེ་སྦེ་བཟོ་དོ་ལགས། ད་འདི་མེན་པའི་གི་འཕྲུལ་ཆས་རེ་ཡོད་པའི་འབད་བ་ཅིན་འདི་ཚུ་ག་དེ་སྦེ་བཟོ་ཚུགས་ནི་མས་ག། ཨ་ནི་སྐོར་ལས་ཅིག་ལགས། ད་ལྟོ་ང་བཅས་ཀྱི་ནང་ལུ་འགྲེམས་སྟོན་འབད་བའི་གི་ཚོན་འདི་ཚུ་ག་ར་རང་གིས་སྦེ་བཟོ། འདི་ནང་ལུ་ལག་ལེན་ཡང་རང་གིས་སྦེ་འཐབ་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ཧེ་མ་ཕམ་འདི་ཚུ་གི་སྒང་ལུ་ག་དེ་སྦེ་བཟོ་ནུག་ག་ཨ་ནི་གི་ཏེ་ལག་ལེན་ཨ་ནི་གི་ལག་ལེན་འདི་ཏེ་ཨ་ནི་བཟུམ་སྦེ་ར་འཐབ་སྟེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ཏེ་དཀའ་ངལ་གནམ་མེད་ས་མེད་ཐོནམ་མས་ལགས། དང་པ་ད་འདི་ནང་ལུ་ཏེ་ཚོན་ཐོབ་སྟེ་འབད་རུང་ར་ཏེ་རང་གི་ས་གོ་མེད་པའི་གི་དཀའ་ངལ། གཉིས་པ་ཟེརཝ་ད་ལུ་བཟོ་སྟེ་འབདཝ་ད་ལུ་བཟོ་ནི་ནང་ལུ་ཡང་གནམ་མེད་ས་མེད་ལཱ་ཁག། ཏེ་འདི་ནང་ལུ་འཕྲུལ་རིག་ག་ནི་ཡང་ལག་ལེན་འཐབ་ནི་མེད། ད་ཨ་ནི་འབད་ནི་འདི་གིས་ཏེ་ད་དཀའ་ངལ་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ང་བཅས་ཀྱིས་ད་འཕྲུལ་རིག་འདི་ཚུ་ཏེ་ནང་འདྲེན་འཐབ་གེ་ཟེར་མནོ་བསམ་བཏང་སྟེ་འབད་རུང་ར་འདི་ནང་ལུ་ཏེ་མ་དངུལ་འབོར་ཆེ་ཏོག་ཏོ་སྦེ་བཏང་དགོ་པའི་གི་འཕྲུལ་རིག་ཅིག་ཨིན་པས་ལགས། ཏེ་ད་གོང་ཉུང་སུ་སྦེ་ཐོབ་པའི་གི་འཕྲུལ་རིག་ག་ནི་ཡང་མིན་འདུག་ལགས། ད་ཕྱི་ཁ་ལས་ནང་འདྲེན་འཐབ་པའི་སྒང་ལས་ཏེ་གནམ་མེད་ས་མེད་གོང་སྦོམ་ཆེ་སྦོམ་སྦེ་ར་འགྱོཝ་མས། ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ང་བཅས་ཀྱིས་ནང་འདྲེན་འཐབ་སྦེ་འཕྲུལ་རིག་འདི་ཚུ་ནང་འདྲེན་འཐབ་འབད་ནི་བཟོ་ནི་ཅན་འདི་ཚུ་ང་བཅས་ར་གི་རང་བཞིན་རང་ལུགས་ཐད་ཁར་ར་བཟོ་བ་ཅིན་འདི་ཏེ་ང་བཅས་ཀྱིས་ད་ལྟོ་ང་བཅས་ར་ལག་ལེན་འཐབ་སྦེ་འཐབ་ནི་ཅིག་ལང་མས་ལགས། ད་སྤྱིར་བཏང་མ་འོངས་པ་ནང་ལུ་ང་བཅས་ར་གི་བཟོ་རིག་13 སྤེལ་ཁང་གསུམ་ཡོད་ལགས། འདི་ནང་ལུ་འདི་ནང་ལས་མཐར་འཁྱོལ་མི་གི་ན་གཞོན་འདི་ཚུ་ལེ་ཤ་ཡོད་ལགས། ཏེ་འདི་ནང་ལུ་སྤྱིར་བཏང་རང་གིས་སྦེ་རང་གི་རིག་རྩལ་སྦེ་བཏོན་ཞིནམ་ལས་ཏེ་ལཱ་འབད་མི་ལེ་ཤ་ཡོད། ཨ་ནི་ནང་ལུ་བཀྲམ་སྤེལ་འབད་འདི་ནང་ལུ་ཁོང་འདི་ཚུ་ལུ་ཁོང་འདི་ཚུ་གི་ཏེ་དགོས་མཁོ་དང་འཁྲིལ་སྦེ་ང་བཅས་ཀྱིས་ཏེ་ཚོན་འདི་ཚུ་བཀྲམ་སྤེལ་འབད་ཚུགས་ནི་གི་དོན་ལས་འབད་བ་ཅིན་འདི་ཏེ་ད་འཕྲུལ་རིག་འདི་ར་དགོ་པས་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པའི་ཚོན་གྱི་རིགས་འདི་ཚུ་ད་ང་བཅས་ར་ཏེ་སྔོ་ཤིང་དང་འདི་ཚུ་ལས་བརྟེན་ཏེ་གིས་སྦེ་བཟོ་བའི་གི་ནམ་དུས་ལུ་འདི་ཚུ་ད་རི་མོ་འདི་ཚུ་པར་རིས་འདི་ཚུ་འདི་ད་འདི་ཡལ་མི་འགྱོ་ག་ལགས། ག་དེ་སྦེ་ཁོ་ག་དེ་སྦེ་ཏེ་འོང་ལགས་འདི་ཚུ། ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་ཚོན་གྱི་ཁ་ཐུག་ལས་འབད་དེ་འབད་རུང་ར་ཤིང་གི་ཁ་ཐུག་ལས་འབད་དེ་འབད་རུང་ར་དང་པ་ཤིང་གི་རྒྱུ་འདི་གཙོ་བོ་ལགས། ད་ག་ཅི་སྨོ་ཤིང་གི་རྒྱུ་དང་ད་མེ་དཔྱེ་འབད་བ་ཅིན་མེ་ཏོག་དང་ཤིང་གི་བར་ན་ལུ་ཁྱད་པར་བཞག་པ་ཅིན་མེ་ཏོག་གི་ཤིང་འདི་འཇམ་ཏོང་ཏོ་ཨིན་ལགས། ད་མེ་ཏོག་གི་ནང་ལས་ཐོན་མི་གི་ཚོན་འདི་ཡང་འདི་འཇམ་ཏོང་ཏོ་སྦེ་འདི་ནང་ལུ་གནམ་མེད་ས་མེད་ཅིག་ཏེ་ང་བཅས་ལག་ལེན་འཐབ་སྟེ་འབད་རུང་ར་ང་ར་གིས་ལག་ལེན་ཡང་འཐབ་ཅི་ལགས། ཏེ་ད་ཅིག་དབྱེ་བ་ཅིག་བལྟཝ་ད་ལུ་ཏེ་མེ་ཏོག་ནང་ལས་ཐོན་མི་གི་རིགས་འདི་ད་ལྟོ་ཨ་ཙི་ཁ་ཡར་འགྱོཝ་མས་ལགས་ཚར་གཅིག། ད་ཨ་ནི་འབདཝ་ད་ལུ་ཏེ་ཤིང་གི་རྒྱུ་འདི་འབད་ཞིནམ་ལས་ད་ཨ་ནི་ང་གིས་གཙོ་བོ་ངོ་མ་ཤིང་ནང་ལས་ར་ཏེ་ཞིབ་འཚོལ་འབད་དགོ་མི་འདི་ཏེ་ཤིང་འདི་གནམ་མེད་ས་མེད་སྲ་ཀྲག་ཀྲ་སྦེ་འདི་ནང་ལུ་ཏེ་སྤུས་ཚད་ཡོད་པའི་གི་ཤིང་ང་བཅས་ཀྱིས་ད་དཔྱེ་འབད་བ་ཅིན་ཙན་དན་ཤིང་ཨིན་པས་ལགས། སྟག་ཀོ་ཤིང་འདི་ཨ་ནི་འདི་ཚུ་ང་བཅས་ར་གི་ཤིང་འབད་དེ་འབད་རུང་ར་གནམ་མེད་ས་མེད་ནུབ་ཀྱི་འདྲེ་སྦེ་ཚུདཔ་མས་ལགས། ད་ཨ་ནི་འབདཝ་ད་ལུ་ཏེ་འདི་ནང་ལུ་ཤིང་ཅིག་མེན་ལགས། ད་ང་བཅས་ནང་ལུ་ང་བཅས་ར་གི་ཏེ་ནང་པ་གི་སྨན་ནང་ལུ་རྫས་སྦྱོར་བླུགས་པའི་གི་སྨན་ནང་ལུ་ཏེ་ཤིང་ག་བཟུམ་ལག་ལེན་འཐབ་དོ་ག། ཨ་ནི་ཤིང་འདི་ཚུ་ནང་ལས་ང་བཅས་ཀྱིས་ཞིབ་འཚོལ་འབད་དོ་ལགས། ཨ་ནི་འབདཝ་ད་ལུ་འདི་ནང་ལས་ཐོན་མི་གི་ཚོན་འདི་ཚུ་ག་ར་ང་བཅས་ཀྱིས་ད་ཤིང་ནང་ལས་ཕྲང་ཕྲང་སྦེ་བཏོན་ཞིནམ་ལས་ང་བཅས་ཀྱིས་ཚོན་བཏང་དོ་ག་ཟེར་བ་ཅིན་འདི་མེན་ལགས། འདི་ནང་ལུ་ང་བཅས་ཀྱིས་ཏེ་ལམ་ལུགས་ཏེ་འདི་ནང་ལུ་ཏེ་ལཱ་འབད་དགོཔ་ལེ་ཤ་ཡོད་ལགས། ལ་ལུ་ཅིག་ཟླཝ་ལྔ་ལྔ་དྲུག་དྲུག་རེ་བཞག་དགོ། ལ་ལུ་ཅིག་ལོ་ལོ་ལོ་སྦེ་བཞག་དགོ། ཨ་ནི་འབདཝ་ད་ཨ་ནི་ནང་ལས་རྐྱངམ་ཅིག་ཚོན་ཐོན་ལགས། ད་ལོ་རིམ་རིམ་སྦེ་བཞག་པའི་སྒང་ལས་ཏེ་ང་བཅས་ཀྱི་ཚོན་འདི་ཚུ་ནང་ལུ་སྤུས་ཚད་ག་དེ་སྦེ་ཡོད་ག་འདི་ཚུ་ག་ར་ཨ་ནི་ཤེས་པས། འདི་ནང་དོན་འདི་ལས་ང་བཅས་ཀྱིས་ད་ཧེ་མ་གི་ང་བཅས་ཀྱི་དང་ཕུ་གི་ལྷ་ཁང་འདི་ཚུ་མཇལ་འབདཝ་ད་ལུ་འདི་ནང་ལུ་ཨ་ནི་ཚོན་འདི་ཚུ་ལག་ལེན་འཐབ་འཐབ་ཀྱི་ཚོན་འདི་ཚུ་གི་ཐང་ཀ་འདི་ཚུ་མཐོང་འབདཝ་ད་ལུ་ད་ལྟོ་ཡང་འདི་སྔར་ག་ཨིནམ་སྦེ་འདུག་ལགས། ཨ་ནི་འབདཝ་ད་ལུ་ཨ་ནི་དང་ལྟ་སྟངས་འདི་ང་བཅས་ཀྱིས་ད་ཞིབ་འཚོལ་ཅིག་འབད་བལྟ་འབདཝ་ད་ལུ་ཏེ་ང་བཅས་ཀྱི་ཚོན་འདི་ཨ་ཙི་སྤུས་ཚད་འདི་ལེགས་ཤོམ་སྦེ་ར་ཡོད་པའི་གི་གྲས་ཁར་ལུ་ར་ཚུད་དོ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ལྟོ་ནཱ་གིས་གསུངས་མི་གུ་ཏེ་འདི་དང་ཕུ་ང་བཅས་ར་ལྷ་ཁང་དགོན་སྡེ་ནང་ལས་ཕར་ཨིན་མི་གི་ད་སྐུ་ཐང་འདི་ཚུ་ལྡེབས་རིས་འདི་ཚུ་མང་ཤོས་ཅིག་གནང་འབདཝ་ད་ལུ་འདི་ཚུ་ང་བཅས་ར་ད་ལྟོ་ཏེ་ནང་འཁོད་ནང་ལས་ཐོན་མི་གི་ང་བཅས་ར་རང་བཞིན་ལས་བཏོན་པའི་གི་ཚོན་རིགས་འདི་ཚུ་ར་ལག་ལེན་འཐབ་ནུག་ག། འདི་ཚུ་ག་དེ་སྦེ་ཨིན་མས་ལགས། ད་སྤྱིར་བཏང་ང་བཅས་ཀྱི་ལྷ་ཁང་དང་ཏེ་ང་བཅས་ར་གི་ད་མིའུ་ཟིམ་ཟེར་སླབ་མས་ལགས། ད་ང་བཅས་ཀྱི་འགྲེམས་སྟོན་ཁང་འདི་ཚུ་ནང་ལས་ཕར་ཡང་བལྟ་ཡི་ལགས། ད་ཨ་ནི་བཟུམ་ཕར་ལས་ཕར་མཇལ་ཏེ་ཕར་རོགས་ཧེ་མ་ང་བཅས་ཀྱི་ཏེ་བླམ་སློབ་དཔོན་འདི་ཚུ་གིས་གནང་མི་གི་ཏེ་ཐང་ཀ་དང་ལྡེབས་རིས་འདི་ཚུ་མཇལ་འབདཝ་ད་ལུ་རང་གི་སེམས་ལུ་ཡང་དགའ་བ་དང་སྤྲོ་བ་བྱུངམ་མས་ལགས། འདི་ནང་དོན་ནི་ལས་ཏེ་ང་བཅས་ཀྱི་ཚོན་འདི་ཚུ་ཡང་ཏེ་ད་ག་ར་ཨ་ནཱ་ལས་འཐབ་འཐབ་ཨིན་ན་ཟེར་བ་ཅིན་འདི་ཏེ་སྤྱིར་བཏང་ང་བཅས་ཀྱི་མང་ཆེ་བ་ཅིག་ང་བཅས་འབྲུག་ནང་འཁོད་ནང་ལས་ཐོན་མི་འདི་ར་ལག་ལེན་འཐབ་ནུག་ལགས། ཏེ་མ་ཐོབ་མི་འདི་འབད་བ་ཅིན་ཏེ་ང་བཅས་ཀྱིས་ཏེ་བོད་དང་ཏེ་ང་བཅས་ཀྱི་མར་ཏེ་ཕྱི་རྒྱལ་ཁབ་ནང་ལས་ཚུར་ཏེ་ནང་འདྲེན་འབད་ཞིནམ་ལས་ལག་ལེན་འཐབ་ནུག་ལགས། དེ་འབདཝ་ད་ལུ་ཧེ་མ་གི་དང་ཕུ་གི་ཚོན་འདི་ཚུ་ཏེ་མང་ཆེ་བ་ར་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་རང་གིས་སྦེ་བཟོ་ཞིནམ་ལས་ཏེ་ལག་ལེན་འཐབ་ནུག་ཟེར་ཞུ་ནི་ལགས། ད་འདི་ང་ར་གིས་སྦེ་ཞུཝ་མེན་ལགས། ག་ཅི་སྨོ་ཟེར་བ་ཅིན་འདི་ང་བཅས་ར་གི་ད་ཚེ་འདི་ང་བཅས་ར་གི་ལྷ་བྲིས་སློབ་དཔོན་ཏེ་མཁས་མཆོག་སློབ་དཔོན་ཨོ་རྒྱན་ལྷུན་གྲུབ་ཨིན་པས་ལགས། ཅིག་ང་ར་གིས་ཕར་སློབ་དཔོན་བསམ་གཏན་ཏེ་ད་ང་བཅས་ར་གི་འབྲུག་ནང་འཁོད་ནང་ལུ་བཞུགས་ཏེ་ཡོད་མི་ད་བླམ་སྨོན་ལམ་རབ་བཟང་དང་ཏེ་བླམ་བསོད་ནམས་བཟང་པོ་ཚུ་གིས་ཏེ་བྲིས་བཞག་བཞག་པའི་གི་ཕྱག་བྲིས་འདི་ཚུ་མཇལ་འབདཝ་ད་ལུ་འདི་ཚུ་ནང་ལུ་ཏེ་ཁུངས་མ་གཏུགས་གཏུགས་པའི་སྐད་འདི་ཞུ་ད་བཞག་ནུག་ཟེར་ཞུ་ནི་ལགས། ཨ་ནི་འདི་ཚུ་མཇལ་ནི་འདི་གིས་ཏེ་ང་བཅས་ར་གི་ཡང་ཏེ་ནང་འཁོད་ནང་ལས་ཐོན་མི་འདི་ཨ་ཙི་རྩ་ཆེ་ཏོག་ཏོ་སྦེ་ནུབ་ཀྱི་འདྲེ་ཧ་སྦེ་ཚུད་དོ་ཟེར་ཞུ་ནི་ལགས། ད་ནཱ་ལུ་ཨ་ནི་ཞུ་དགོ་པས། ད་རིས་ནཱ་གིས་ད་ཞིབ་འཚོལ་མཛད་དེ་གིས་སྦེ་ཏེ་ང་བཅས་ར་ཏེ་ཚོས་གཞི་གུ་ར་ད་ཤིང་ལས་བཏོན་པའི་གི་ཏེ་ང་བཅས་ར་གི་ཚོན་འདི་ཚུ་ཏེ་ག་དེ་སྦེ་བཏོནམ་ཨིན་ན་འདི་ཚུ་ཞིབ་འཚོལ་མཛད་དེ་གིས་སྦེ་ད་ལོ་ངོ་མང་རབས་ཅིག་ཡར་སོ་ནུག་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་མཐོང་སྣང་ཅིག་ག་དེ་སྦེ་གཟིགསམ་མས་ལགས། ད་ནཱ་ལས་ཕར་ད་འདི་ཚུ་ང་བཅས་ར་གི་མ་འོངས་པ་ནང་ལུ་ ཏེ་ང་བཅས་ར་ཏེ་ད་རིས་ཚོན་བཏང་མི་འདི་ཚུ་པར་རིས་འབྲི་མི་འདི་ཚུ་རི་མོ་བཀོད་མི་འདི་ཚུ་ལེ་ཤ་འོང་ནི་མས་པ་ལགས། ཏེ་འོང་མི་ག་ལས་འདི་ཚུ་ཏེ་མ་པ་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་གི་སྤྲོ་བ་འདི་ང་བཅས་ར་ཏེ་ཕྱི་ཁ་ལས་ཐོན་མི་གི་ད་ཚོན་འདི་ཚུ་ཏེ་འཇམ་ཏོང་ཏོ་སྦེ་ཐོབ་ཚུགས་པ། དེ་ལས་ང་བཅས་ར་གི་གོང་གི་ཐད་ལས་འབད་རུང་གནམ་མེད་ས་མེད་ཉུང་སུ་ཅིག་སྦེ་ཐོབ་སྦེ་འབདཝ་ད་ལུ་འདི་ཚུ་ལག་ལེན་འཐབ་ནི་མས། ང་བཅས་ར་གི་ལམ་ལུགས་སྲོལ་གུ་བཟུང་སྟེ་གི་སྦེ་ཏེ་སྡོད་དགོ་པ་ཅིན་སྔར་སྲོལ་ལམ་ལུགས་གུ་གནས་ཏེ་གི་སྦེ་ང་བཅས་ཀྱིས་མཛད་དགོ་པ་ཅིན་ཏེ་ང་བཅས་ར་ཏེ་ནང་འཁོད་ལས་ཐོན་མི་གི་ཏེ་འདི་ཚུ་ནཱ་ད་ལྟོ་ནཱ་གིས་མཛད་མི་ཕྱག་ལཱ་འདི་གུ་ཏེ་ང་བཅས་ར་ཏེ་འདི་གུ་ར་འབད་དགོ་པས། ད་ཨ་ནི་འབདཝ་ད་ལུ་ནཱ་གིས་ཞིབ་འཚོལ་མཛད་དེ་ལོ་ངོ་མང་རབས་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་ཞིབ་འཚོལ་ནང་ལུ་མཐོང་སྣང་ཅིག་མ་འདྲཝ་མ་འདྲཝ་ག་ཅི་ག་ཅི་ར་མཐོང་དོ་ག། ནཱ་བུ་གི་ཁ་ཐུག་ལས་ཅིག་ལགས་ད་རིས། ད་ང་ར་གིས་ད་ལྟོ་ཚུན་ཞིབ་འཚོལ་འབད་འདི་ནང་ལུ་ད་ལོ་དགུ་དེ་ཅིག་ང་ར་གིས་ཕྱི་ནང་འདྲེན་འཐབ་པའི་གི་ཚོན་འདི་ལག་ལེན་ར་མ་འཐབ་ལགས། ཏེ་ང་ར་གིས་བཟོ་མི་འདི་ར་ཚོན་འདི་ར་ལག་ལེན་འཐབ་སྟེ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་བཟོ་མི་གི་ཚོན་འདི་ད་རང་བཞིན་ནང་ལས་ཐོན་མི་གི་ཚོན་འདི་ལག་ལེན་འཐབ་ད་ལུ་ཨ་ཙི་ཙི་ལཱ་ཁག་ཡོད་ལགས། ཨིན་དེ་ར་འབད་རུང་ར་ད་སྤྱིར་བཏང་ང་བཅས་ཀྱི་ཕྱི་ཁ་གི་ནང་འདྲེན་འཐབ་མི་གི་ཚོན་དང་ང་བཅས་ཀྱི་བར་ན་ལུ་ཚོན་གྱི་བར་ན་ལུ་ཁྱད་པར་ཡོད་ལགས། དང་པ་ང་བཅས་འབྲུག་རྒྱལ་ཁབ་འདི་ཏེ་ད་ནང་པ་གི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འདི་ནང་ལུ་སྔར་སྲོལ་ལམ་ལུགས་ལུ་གཙོ་བསྟེན་མི་གི་མི་ངོམ་ཙང་ཙང་ར་ཨིན་ལགས། ཏེ་ལྷག་པར་དུ་ང་བཅས་ར་གི་ཏེ་ད་འདི་ནང་ལུ་ཏེ་པར་རིས་འབྲི་མི་དང་རི་མོ་འབྲི་མི་ད་འདི་གི་འཕོ་འགྱུར་དང་འཁྲིལ་ཞིནམ་ལས་ཏེ་ང་བཅས་ར་གི་ད་ན་གཞོན་འདི་ཚུ་ཏེ་གཅིག་བ་གཅིག་མཁསཔ་གཅིག་བ་གཅིག་དྲག་སྦེ་ཐོན་འོང་པའི་སྒང་ལས་རང་གི་བློ་རིག་ལས་བྱུང་མི་གི་རི་མོ་འདི་ཚུ་འབྲི། ཏེ་སྤྱིར་བཏང་ང་བཅས་ཀྱི་མི་འདི་ཚུ་ལུ་ད་དགོས་མཁོ་ག་དེ་སྦེ་ཡོད་ག། འདི་ནང་ལུ་མི་འདི་ཚུ་གི་ནང་ལུ་ཏེ་སྤྲོ་བ་དང་དང་འདོད་ག་ཅི་ལུ་སྐྱེ་དོ་ག། འདི་ཚུ་ག་ར་རང་གི་ཏེ་སེམས་ནང་ལས་ཏེ་རང་གི་ད་གསུང་བཟུམ་ཅིག་སྦེ་བརྩམས་སྦེ་འབྲི་མི་ཡང་ཡོད་ལགས། ཨ་ནི་འདི་ཚུ་གི་གནས་སྟངས་འདི་ཚུ་ད་ཏེ་ད་ང་བཅས་ར་གི་ད་སྤྱིར་བཏང་ང་ར་གི་ཐད་ཁར་ལུ་འབད་བ་ཅིན་ཏེ་ད་ཨ་ནི་ཚོན་འདི་ལག་ལེན་འཐབ་ཞིནམ་ལས་ཏེ་ནང་པ་གི་ནང་ལུ་ང་བཅས་ར་གི་སྔར་སྲོལ་ལམ་ལུགས་ཅིག་བདག་འཛིན་འཐབ་སྦེ་ར་སྡོད་སྦེ་ཏེ་ཨ་ནི་ནང་ལུ་ཏེ་གཞི་རྟེན་ཚུགས་ག་ཟེར་བ་ཅིན་འདི་ཡང་ལཱ་ཁག་འདུག་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ཕྱི་ཁ་གི་གནས་སྟངས་བལྟ་དགོ་པས་ལགས། ཕྱི་ཁ་ལུ་ཚོང་འབྲེལ་ག་བཟུམ་འགྱོ་མི་ག་བལྟ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁ་ཐུག་ལས་ཡང་ཏེ་ད་ཚོན་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ར་ཐོན་མི་གི་ཚོན་འདི་ལག་ལེན་འཐབ། ད་འདི་རི་མོ་ནང་ལུ་ཡང་རང་གི་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ཡོད་ག། འདི་ནང་དུ་རང་གི་བློ་རིག་ནང་ལས་ག་དེ་སྦེ་བྱུང་མི་ག། ཆོས་ཀྱི་ཁ་ཐུག་ལས་ག་དེ་སྦེ་ཐོན་མི་ག། ཨ་ནི་ཚུ་རིགས་བསྒྲེས་ཏེ་གི་སྦེ་ཚོན་འདི་ང་བཅས་ཀྱི་ཚོན་བཟོ་མི་ཚོན་འདི་ལག་ལེན་འཐབ་པ་ཅིན་འདི་ནང་ལུ་ད་འཕྲུལ་རིག་གིས་བཟོ་མི་ཚོན་དང་ང་བཅས་ར་གི་རང་བཞིན་ནང་ལས་ཐོན་པའི་ཏེ་སྔར་ག་ཨིནམ་སྦེ་བཟོ་མི་ཚོན་འདི་གི་བར་ན་ལུ་ཁྱད་པར་འདི་སྦོམ་འདི་ཚོན་གྱིས་བཟོ་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་རང་རི་མོ་ག་དེམ་ཅིག་མཁས་དྲགས་ཡོད་དེ་འབད་རུང་ར་ཏེ་ལག་རྩལ་ག་དེམ་ཅིག་མཁས་དྲགས་སྦེ་པར་རིས་ག་དེམ་ཅིག་འབྲི་ཚུགས་དེ་འབད་རུང་ར་ཚོན་གྱི་རྒྱུ་འདི་ལེགས་ཤོམ་ཅིག་མེད་པ་ཅིན་ཏེ་མི་གི་མཐོང་སྣང་ལུ་དང་མི་གི་དགའ་བ་དང་སྤྲོ་བ་སྐྱེ་ནི་ལུ་ཏེ་ཨ་ཙི་ཏེ་ཞན་སུ་ཅིག་འགྱོཝ་མས་ཟེར་ཞུ་ནི་ལགས། ད་ལྟོ་ང་ར་གིས་ཏེ་ལཱ་འབད་མི་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ལགས། ད་ང་བཅས་ཀྱིས་བཟོ་མི་ཚོན་འདི་ལག་ལེན་འཐབ་པ་ཅིན་ཏེ་འཐབ་ར་འཐབ་དགོ་ཟེར་ཞུ་ནི་མེད། ཨིན་དེ་ར་འབད་རུང་ར་སྤྱིར་བཏང་ང་བཅས་ར་གི་གནས་སྟངས་འདི་གིས་ར་ཧ་གོ་འགྱོ་འོང་ལགས། ཏེ་ང་ར་གི་ཐད་ཁར་འབད་བ་ཅིན་ཏེ་ང་ར་གིས་བཟོ་མི་ཚོན་འདི་སྤུས་ཚད་ཡང་ཡོད། དེ་ནང་དོན་ནི་ལས་ཏེ་ཁ་དོག་གི་ཐད་ཁར་འབད་དེ་འབད་རུང་ར་ང་བཅས་ཀྱི་ཏེ་གཟུགས་ལུ་ང་བཅས་ར་གི་ད་དཔྱེ་འབད་བ་ཅིན་ཨིང་སྐད་ནང་འབད་བ་ཅིན་ཧི་ལིང་ཟེར་ཞུཝ་མས་ལགས། ང་བཅས་ར་གི་ཏེ་གཟུགས་ལུ་ཏེ་ང་བཅས་ར་གི་ཏེ་སྤྲོ་བ་དང་དང་ཏེ་ང་བཅས་ར་གི་སེམས་ཁམས་ལུ་ཕན་ཐོགས་ཕན་པའི་གི་ཏེ་ཚོན་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གི་ཏེ་རང་བཞིན་གནས་སྟངས་ལས་ཐོན་པའི་གི་སྦེ་ཏེ་ཨ་ནི་འབད་ནི་འདི་གིས་ར་ཨིནམ་འོང་ཟེར་མནོཝ་མས་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་བུ་གི་ཁ་ཐུག་ལས་ད་ང་བཅས་ར་ལཱ་ག་ཅི་ར་འབད་དེ་འབད་ཟེར་རུང་ཞིབ་འཚོལ་མཛད་པའི་གི་ནམ་དུས་ལུ་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ར་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ད་མ་དངུལ་གྱི་རྒྱབ་སྐྱོར་འདྲཝ་འདི་ཚུ་ཏེ་ག་ཅི་ག་ཅི་ག་ཏེ་ག་ཏེ་ལས་ར་ཐོབ་ཅི་ག། ཡང་ཅིན་ནཱ་བུ་གི་ཁ་ཐུག་ལས་ཁྱོད་ར་གི་སྤྲོ་བ་གི་ཐོག་ལས་སྦེ་ར་མ་དངུལ་འདི་ཚུ་ཁྱོད་ར་གིས་ར་བཙུགས་ཏེ་གིས་ར་འདི་ཚུ་མཛད་དོ་ག། ག་དེ་སྦེ་མཛད་དོ་ག་ཅིག་ལགས། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ང་ར་གིས་ཞིབ་འཚོལ་འདི་འགོ་བཙུགས་ཏེ་བཙུགས་པའི་སྒང་ལས་ཏེ་ང་ར་གིས་བཙུགས་བཙུགསཔ་ཨིན་ལགས། ཏེ་སྤྱིར་བཏང་ང་ར་ལུ་རྒྱབ་སྐྱོར་འབད་མི་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་གྲུབ་འབྲས་ཨ་ནེམ་ཅིག་མ་ཐོན་འོང་ཟེར་མནོཝ་མས་ལགས། ཏེ་ད་ང་ར་ལུ་ད་ལྟོ་ཚུན་ཚོད་རྒྱབ་སྐྱོར་མཛད་གནང་མི་ལགས། དང་པ་ང་བཅས་ར་གི་འབྲུག་སྤྱི་ཚོགས་ལགས། བྷུ་ཊཱན་ཕའུན་ཌེ་ཤཱན་ལགས། དེ་ལས་ལྷན་ཁག་ལགས། དེ་ལས་ཏེ་བསྟན་རྒྱས་ལྷན་ཁག། ཏེ་འདི་དང་གཅིག་ཁར་ལུ་ཏེ་ད་ང་བཅས་ར་གི་འབྲུག་བཟོ་ཡར་རྒྱས་ལས་ཚབ་ལགས། ཨེ་པིག་ཟེར་ཞུ་ཡི་ལགས། ཏེ་བློ་ལྡན་ཕའུན་ཌེ་ཤཱན་ལགས། བློ་ལྡན་ཕའུན་ཌེ་ཤཱན་གྱི་ཁ་ཐུག་ལས་ད་མ་བཏུབ་བཏུབ་རྒྱབ་སྐྱོར་མཛད། ཏེ་འདི་ནང་དོན་ནི་ལས་ཏེ་ང་ར་ལུ་བསླབ་སྟོན་དང་ལམ་སྟོན་གནང་མི་ཏེ་ད་སློབ་དཔོན་ཚེ་དབང་བསྟན་འཛིན་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་ཨ་ནེམ་ཅིག་མཛད། དེ་ལས་ད་རྒྱུ་ཅ་ཆས་འདི་ཚུ་ག་ཅི་འབག་འོང་སྟེ་འབད་རུང་ར་འདི་ར་མི་སེར་སོ་ནམ་པ་དང་ཏེ་གྲོང་སྡེ་ནགས་ཚལ་གྱི་ནང་ལུ་ལཱ་ཕྱག་ལཱ་མཛད་གནང་མི་ཏེ་ང་ར་གི་ཆ་རོགས་དང་ཏེ་ང་ར་གི་སྤུན་ཆ་འདི་ཚུ་གིས་རྒྱབ་སྐྱོར་མཛད་ཞིནམ་ལས་ཏེ་འགྲེམས་སྟོན་ཨ་ནེམ་ཅིག་སྟོན་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་འགྲེམས་སྟོན་སྟོན་ས་གི་ས་གོ་འདི་ཡང་ཏེ་རྒྱལ་ཡོངས་ཐག་རིང་སློབ་སྡེ་ནང་ལས་ཏེ་གོ་སྐབས་ཅིག་ས་གོ་ལེགས་ཤོམ་ཅིག་གནང་ཞིནམ་ལས་ཏེ་ད་ལྟོ་ཚུན་ཚོད་ཀྱི་ཏེ་འགྲེམས་སྟོན་ལེགས་ཤོམ་འགྱོ་མི་འདི་ཏེ་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཕྱག་ལཱ་མཛད། ཏེ་ང་ལུ་རྒྱབ་སྐྱོར་ཨ་ནེམ་ཅིག་གནང་མི་འདི་གིས་ཏེ་ང་ར་གི་ལཱ་འདི་ཏེ་དངོས་མཐོང་སྦེ་ར་ཏེ་ལཱ་གྲུབ་འབྲས་སྟོན་ནི་གི་གོ་སྐབས་ཅིག་ཐོབ་མི་འདི་ལུ་ཏེ་ག་ར་ལུ་རྒྱབ་སྐྱོར་མཛད་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། ད་རིས་འགྲེམས་སྟོན་ཁང་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་གིས་སྒོ་འབྱེད་མཛད་གནང་ཡོདཔ་ཨིནམ་ད་དེ་ནང་ལུ་མི་དབང་རྒྱལ་ཡུམ་མཆོག་གིས་མེ་ཏོག་ཅིག་ཡང་ཕྱག་བྲིས་གནང་ཡོདཔ་ཨིན། རྡོ་ལས་བརྟེན་པའི་གི་ཚོན་དེ་ལས་ཤིང་ལས་བརྟེན་པའི་གི་ཚོན་འདི་ཚུ་རིགས་འདི་ཚུ་ནཱ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཁོང་གིས་ཏེ་བཟོ་དོ་ག་ཏེ་འདི་ཚུ་ང་བཅས་ཀྱིས་ནཱ་ལས་མར་འགྲེམས་སྟོན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལགས། འདི་གི་སྐོར་ལས་ཅིག་གསུང་ནི་མས་ལགས། ཚོན་འདི་ཚུ་གི་སྐོར་ལས། ལགས་ལགས། ད་ང་བཅས་ཀྱི་ནང་ལུ་ཚོན་འབད་བ་ཅིན་ཨ་ནི་འབད་བ་ཅིན་འདི་ཏེ་ནཱ་ཨ་ནི་འབད་བ་ཅིན་ཤིང་གི་ཚོན་ཨིན་ཟེར་ཞུ་ནི་ལགས། ད་ཤིང་གི་ཚོན་ནང་ལུ་ཏེ་ང་བཅས་ཀྱི་ཤིང་ལྷམ་པ་ག་དེམ་ཅིག་ཟེར་བ་ཅིན་འདི་མ་པ་ལྷམ་པ་འདི་ལེ་ཤ་ར་ཡོད་ལགས། ཨིན་དེ་ར་འབད་རུང་ད་ལྟོ་ང་བཅས་ཀྱི་འགྲེམས་སྟོན་ནང་ལུ་སྦེ་ང་བཅས་ཀྱི་ད་ཤིང་འབད་བ་ཅིན་འདི་ད་ལྟག་ཀོ་ཤིང་ནང་ལས་ཐོན་མི་དང་རྩི་དེ་ལས་ང་བཅས་ཀྱི་ཙན་དན་ཤིང་དེ་ལས་ཨེ་ཏོ་མེ་ཏོ་ཤིང་ནང་ལས་ཐོན་མི་གི་ཚོན་ཙང་ཙང་ཡོད་ཟེར་ཞུ་ནི་ལགས། ད་ཚོན་འདི་ཚུ་ག་ར་ད་ཤིང་གི་རྒྱུ་ལེགས་ཤོམ་ཙང་ཙང་ནང་ལས་སྦེ་བཏོན་ཏེ་གི་ཚོན་ཨིན་ལགས། ད་ཨ་ནི་འབད་བ་ཅིན་འདི་ང་བཅས་ཀྱི་ལྟག་ཀོ་ཤིང་ནང་ལས་ཐོན་མི་གི་ཚོན་ཨིན་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ང་བཅས་ཀྱི་རྩི་ནང་ལས་ཨིན་ལགས། ཏེ་ང་བཅས་ར་གི་རམ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་རམ་ཟེར་མི་འདི་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་ཨིན་ཌི་གོ་ཟེར་སླབ་དེ་ལགས། ཨ་ནི་འབདཝ་ད་ལུ་རམ་ནང་ལས་ཐོན་མི་གི་ཚོན་ཨིན་ཟེར་ཞུ་ནི་ལགས། ད་སྤྱིར་བཏང་ང་བཅས་ནང་ལུ་ཚོན་ད་ལྷམ་པ་ག་ར་ང་བཅས་ར་གི་ཐང་ཀ་ནང་ལུ་ག་ར་ཚངམ་སྦེ་བཟོ་བའི་ཞུ་ནི་ལགས། ཏེ་ད་ང་བཅས་ཀྱི་ད་ཤིང་གི་ནང་ལས་ཚོན་དཀར་འདི་ཐོན་འོང་ག་ཟེར་བ་ཅིན་ཚོན་དཀར་མི་ཐོན་མས་ལགས། ད་ཚོན་དཀར་འདི་འབད་བ་ཅིན་ས་ནང་ལས་ཐོན་ནི་གི་ཚོན་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཐང་ཀ་བཏངམ་ད་ལུ་ཏེ་དཀར་འདི་ཏེ་ས་ཚོན་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ད་ཨ་ནི་འབད་བ་ཅིན་ང་བཅས་ཀྱི་རྡོ་ཚོན་ཨིན་ལགས། ད་རྡོ་འདི་ཚུ་ག་ར་ང་བཅས་ར་གིས་ད་ཕྱི་ཁ་ལས་ནང་འདྲེན་འཐབ་འཐབ་ཀྱི་རྡོ་ཅིག་ཡང་མེད་ལགས། ཏེ་ང་ར་གི་ཆ་རོགས་རིག་འཛིན་རྡོ་རྗེ་གི་ཁ་ཐུག་ལས་རོགས་ག་ར་རོགས་ང་བཅས་འབྲུག་ནང་འཁོད་ནང་ལས་ཏེ་འབྲུག་གི་རྫོང་ཁག་20དེ་ཅིག་སྐོར་ར་རྐྱབ། འདི་ནང་ལས་ཚོན་འདི་ཚུ་རྡོ་འདི་ཚུ་བསྡུ་ལེན་འབད། ཏེ་ད་རྡོ་འདི་ཚུ་བསྡུ་ལེན་འབདཝ་ད་ལུ་ཡང་ང་བཅས་ཀྱིས་ད་འཐུ་འཐུ་ར་འབད་ཞིནམ་ལས་ཚར་གཅིག་བསྡུ་འབད་ཞིནམ་ལས་ད་མ་པ་ལས་ར་མང་མང་མེདཔ་གི་རྡོ་མེན་པར་འབད་ཞིནམ་ལས་སྤྱིར་བཏང་ང་བཅས་ར་གི་ལོ་ངོ་20ཨ་ནེམ་ཅིག་ནང་ལུ་ད་ཨ་ནེམ་ཅིག་ཚུན་ཚོད་ལང་ནི་མས་ཟེར་བའི་མནོ་བསམ་བཏང་མི་གི་རྡོ་འདི་ཙང་ཙ་ར་ཨིན་ཟེར་ཞུ་ནི་ལགས། ཨ་ནི་རྡོ་འདི་ཚུ་ག་ར་ང་བཅས་ར་གི་རྫོང་འབྲུག་རྒྱལ་ཁབ་འབྲུག་ནང་འཁོད་ནང་ལས་ར་ཐོན། འདི་ནང་ལུ་ཚོན་འདི་ཚུ་ག་ར་ང་བཅས་ར་གི་ཏེ་སྔར་ང་བཅས་ར་གི་ཕམ་འདི་ཚུ་གི་སྒང་ལུ་ག་དེ་སྦེ་བཟོ་དོ་ག་ཨ་ནི་ལག་ལེན་འཐབ་སྦེ་བཟོ་ཞིནམ་ལས་ཏེ་ད་ཐང་ཀ་འདི་ཚུ་ག་ར་སྐུ་ཐང་འདི་ཚུ་ག་ར་ཏེ་ད་རྡོ་ཚོན་ཙང་ཙ་ལག་ལེན་འཐབ་སྦེ་ཏེ་འགྲེམས་སྟོན་ནང་ལུ་འགྲེམས་སྟོན་ཁང་ནང་ལུ་བཙུགས་པས་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཨ་ནི་བཟུམ་མའི་གི་ང་བཅས་ར་ཏེ་ས་གཏེར་དང་རྡོ་གཏེར་དེ་ལས་ང་བཅས་ར་ཤིང་ལས་བཟོ་བཟོ་བའི་གི་ཚོན་འདི་ཚུ་ཐོན་སྦེ་འབདཝ་ད་ལུ་འདི་ཚུ་བསགས་བཞག་ཚུགས་པས་ལགས། ཡང་ཅིན་ཕར་ལས་ལེནམ་ཅིག་ར་འདི་ཚུ་དེ་ལས་པར་རིས་འབྲི་ནི་དང་རི་མོ་བཀོད་ནི་འདི་ཚུ་འགོ་བཙུགས་ག། ཡང་ཅིན་འདི་ཚུ་ལོ་ལོ་སྦེ་ར་བསགས་བཞག་ནི་གི་དུས་ཚོད་འདི་ཚུ་ག་དེ་སྦེ་འགོར་འོང་ག། ག་དེ་སྦེ་འབད་དགོཔ་སྨོ་ལགས་ཨ་ནི་ཚུ་ལགས། ད་ང་བཅས་ཀྱི་ནང་ལུ་ཏེ་ད་ཚོན་འདི་ཚུ་ད་ལྟོ་བཟོ་ལག་ལེན་འདི་ཚུ་འཐབ་འཐབ་འབདཝ་ད་ལུ་ཏེ་ང་བཅས་ར་གི་ད་འདི་ནང་ལུ་རྒྱུ་ཆ་ར་ཡོད་ཞིནམ་ལས་ཏེ་རྒྱུ་ཆ་འདི་ག་དེམ་ཅིག་ལོ་200 300བཞག་སྟེ་འབད་རུང་ར་ང་བཅས་རྡོ་དང་ཤིང་ལུ་ཏེ་མེདཔ་འགྱོ་ནི་ཟེར་མེད་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་རང་བཞིན་ལས་ཐོན་པའི་ཚོན་འབད་ནི་འདི་གིས་ཚོན་བཟོ་ཞིནམ་ལས་ཡང་ང་བཅས་ར་གིས་ད་ཧོད་ཅིག་ནང་ལུ་བརྡེག་བཞག་པ་ཅིན་འདི་ཚོན་གྱིས་ཏེ་ང་བཅས་ར་གིས་ལག་ལེན་མ་འཐབ་མ་འཐབ་ཚུན་ཚོད་བཞག། ཏེ་ལག་ལེན་འཐབ་པའི་སྒང་ལས་འདི་རུང་ཚོན་ཁ་དོག་འདི་ཅོག་འཐདཔ་སྦེ་ར་འགྱོ་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གིས་འདི་ནང་ལུ་ལག་ལེན་འཐབ་འཐབ་ད་ལུ་འཐབ་སྟེ་མ་འཐབ་སྟེ་འབད་རུང་ར་འདི་ནང་ལུ་ཆུ་འདི་ཚུ་བླུགས་བཞག། ང་བཅས་ར་གིས་ག་དེ་སྦེ་བཞགཔ་ཅིག་ཏེ་ཚོན་ལུ་འགྱུར་བ་མེད་ཞུ་ནི་ལགས། ག་ར་གཙང་ཏོག་ཏོ་སྦེ་ཏེ་སྔར་ག་ཨིནམ་སྦེ་ར་སྡོད་འོང་ལགས། ད་ཨ་ནི་འབདཝ་ད་ལུ་རང་བཞིན་ལས་ཐོན་མི་གི་ཚོན་འདི་རུང་ཁྱད་པར་ཅིག་ཨ་ནི་ཞུ་ནི་ལགས། འདི་ནང་ལུ་འདི་རུང་ཏེ་ང་བཅས་ཁ་དོག་ཅིག་ཕར་བཞག་ལགས། ད་འདི་ནང་ལུ་རྫས་སྦྱོར་ལ་སོགས་ཨ་ནི་ནང་འདྲེན་འཐབ་པའི་གི་ཚོན་འདི་ཚུ་འབད་བ་ཅིན་ཏེ་ཁ་དོག་སོགས་འདི་ནང་ལུ་ཏེ་དུས་ཡུན་ཅིག་ཡོད་ལགས། ཁོང་གིས་ད་དུས་ཚོད་ཨ་ནེམ་ཅིག་ནང་ལུ་མེདཔ་འགྱོ་འོང་ཟེར། ད་ཨ་ནི་བཟུམ་འདི་ཚུ་དུས་ཚོད་འདི་ཚུ་ག་ཅི་ཡང་མེད་ཞུ་ནི་ལགས། ག་ར་ང་བཅས་ར་གིས་ཏེ་ནམ་དགོཔ་ཅིག་ལག་ལེན་འཐབ་ཆོག་ཆོག། ཏེ་ག་དེམ་ཅིག་ཚུན་ཚོད་བཞགཔ་ཅིག་ཏེ་འདི་ནང་ལུ་ཏེ་ཡུན་བརྟན་སྦེ་གནས་ཚུགས་པའི་གི་ཚོན་ཅིག་སྦེ་ཏེ་ཆ་བཞག་དོ་ཞུ་ནི་ལགས། ད་རིས་འགྲེམས་སྟོན་གྱི་ལས་རིམ་འདི་སྤྱི་ཟླ་2པའི་སྤྱི་ཚེས་3གནམ་ལོ་2023ཚུན་ཚོད་མི་མང་གི་དོན་ལས་སྒོ་ཕྱེ་སྟེ་བཞག་ནི་ཨིནམ་ད་རྒྱལ་འཛིན་ཐག་རིང་སློབ་སྡེ་ནང་ལས་འགོ་འདྲེན་འཐབ་མི་ཚུ་གིས་སླབ་དོ་བཟུམ་འབད་བ་ཅིན་དེ་བཟུམ་གྱི་འགྲེམས་སྟོན་འདི་གིས་རྒྱལ་ཁབ་ནང་འཁོད་ཀྱི་རི་མོ་དང་སྒྱུ་རྩལ་མཁནམ་ཚུ་ལུ་རྒྱབ་སྐྱོར་དང་སེམས་ཤུགས་དེ་ལས་འགྲེམས་སྟོན་འབད་ནིའི་གོ་སྐབས་ཚུ་བྱིན་ནི་ལུ་དམིགས་ཏེ་ཨིན་ཟེར་བཤད་ཅི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་འབྲེལ་ཐོག་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་འབྲུག་བརྒྱུད་འཕྲིན་གྱི་གནས་འབྲེལ་གཟའ་ཁར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་བཙུགས་ནི་གི་སྐོར་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་23ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434 དང་ཐད་ཀར་ཨང་221ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྒོ་ནོར་ལས་ཁུངས་སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཧཱ་སྤ་རོ་དེ་ལས་མོང་སྒར་ལུ་བྱི་ལིའི་ནད་གཞི་ཕེ་ལའིན་པེན་ལི་ཀོ་པེ་ནི་ཡ་ཟེར་མི་ཐོན་ཡོད་པའི་སྙན་ཞུ་ལྷོད་དེ་ཡོདཔ་ད་མུ་ཏིག་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་སྨན་ཁང་གིས་དེ་བཟུམ་མའི་ནད་གཞི་ཐོན་ཏེ་སྨན་ཁང་ནང་འབག་འོང་མི་གྱངས་ཁ་ཡར་སེང་འགྱོ་སྦེ་མཐོང་ཡི་ཟེར་ཨིན་མས། ནད་གཞི་དེ་ཕེ་ལའིན་པར་བོ་བཱའི་རཱསི་ཟེར་མི་ལས་བརྟེན་ཏེ་བྱུང་དོ་ཡོདཔ་ད་དེ་ཚུ་འཇམ་ཏོང་ཏོ་སྦེ་འབུ་སྟེ་ཤི་རྐྱེན་འབྱུང་ནི་གི་ཉེན་ཁ་རྒྱ་ཆེཝ་སྦེ་ཡོདཔ་ཨིན་མས། ཨིན་རུང་ནད་གཞི་དེ་གིས་མི་ལུ་གནོད་ཉེན་མེད་ཟེར་ཨིན་མས། ད་རེས་ནད་གཞི་དེ་ལུ་སྨན་བཅོས་ཀྱི་ཐབས་ཤེས་མེད་རུང་རང་སོའི་བྱི་ལི་ཚུ་ལེགས་ཤོམ་སྦེ་བདག་འཛིན་འཐབ་སྟེ་སྨན་ཁབ་བཙུགས་པ་ཅིན་བཀག་ཚུགས་ཟེར་ཨིན་མས། དེ་གི་དོན་ལུ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཉེ་འདབས་ཀྱི་སྒོ་ནོར་སྨན་ཁང་ནང་ལུ་འོང་གནང་ཟེར་ཨིན་མས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་དགུ་པ་དེ་སྤྱི་ཟླ་དྲུག་པའི་ནང་ཚོགས་གནང་ནིའི་ལས་འཆར་ཡོདཔ་ལས་རྩ་ཁྲིམས་ཅན་གྱི་འཐུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་ད་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐབས་ཀྱི་ལམ་སྟོན་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་ད་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅས་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་ལྡན་སྦེ་གནང་དགོཔ་ད་དེ་མེན་པར་ཨིང་སྐད་ཀྱི་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམ་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས་དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པ་སྤང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་བཞི་པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་ཀླད་ཀོར་2326822 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་444ཅན་མ་དང་འཁྲིལ་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ཟླ་བཞི་པའི་སྤྱི་ཚེས་20ལུ་རྫོང་ཁག་20ནང་འགོ་འདྲེན་འཐབ་ཡོད་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་གྲུབ་འབྲས་དེ་གསལ་བསྒྲགས་འབདཝ་ཨིན་མས། འབྲུག་གི་སྤྱི་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་ནང་ཁོང་རའི་ངོ་ཚབ་འདེམས་ངོ་20བཙག་འཐུ་འབད་དེ་ཡོད་མི་ཚུ་ཡང་བུམ་ཐང་ལས་དཀོན་མཆོག་ཚེ་རིང་། ཆུ་ཁ་ལས་སངས་རྒྱས་རྡོ་རྗེ། དར་དཀར་ན་ལས་བེ་རིན་དང་ཅི་མོ་རི་ཡ། མགར་ས་ལས་ཚེ་རིང་། ཧཱ་ལས་དར་གོ་ཚེ་རིང་ལགས། ལྷུན་རྩེ་ལས་སྐལ་བཟང་ལྷུན་གྲུབ། མོང་སྒར་ལས་ཚེ་རིང་དབང་ཆེན། སྤ་རོ་ལས་ཨོ་རྒྱན་ཚེ་རིང་། པདྨ་དགའ་ཚལ་ལས་འཇམ་དབྱངས་རྣམ་རྒྱལ། སྤུ་ན་ཁ་ལས་རྣམ་རྒྱལ་རྡོ་རྗེ། བསམ་གྲུབ་ལྗོངས་མཁར་ལས་ཚེ་དབང་རིན་ཆེན། བསམ་རྩེ་ལས་བཀྲ་ཤིས་དོན་གྲུབ། གསར་སྤང་ལས་པདྨ་བཀྲ་ཤིས། ཐིམ་ཕུག་ལས་ལེགས་སྐྱིད་ཚེ་རིང་། བཀྲ་ཤིས་གཡང་རྩེ་ལས་བསོད་ནམས་བསྟན་འཛིན། བཀྲ་ཤིས་སྒང་ལས་བསོད་ནམས་སྟོབས་རྒྱས། ཀྲོང་གསར་ལས་རིག་འཛིན་རྣམ་རྒྱལ། རྩི་རང་ལས་ཉི་མ་དབང་འདུས། དེ་ལས་དབང་འདུས་ལས་ཕུརཔ་རྡོ་རྗེ་དང་གཞལམ་སྒང་ལས་ཚེ་རིང་མཚོ་མོ་ཚུ་ཨིན་མས། དར་དཀར་ན་རྫོང་ཁག་བཀྲ་ཤིས་སྡིངས་རྒེད་འོག་ལས་སྐྱེས་ལོ་26་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་འཇིགས་མེད་སེང་གེ་འདི་སྤྱི་ལོ་2022སྤྱི་ཟླ་བརྒྱད་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་23ལས་60གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་7786722་དང་ཡང་ན་77816827གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་གཡར་ཚད་འཛིན་གྱི་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས་འབྲུག་གི་ཁྲལ་གཡར་ཚད་འཛིན་འདི་ཉིན་མ་ལྟོ་ཡི་དུས་ཚོད་ནང་ཡང་སྒོ་ཕྱེ་བཞག་འོང་ཟེར་ཨིན་མས། འདི་དང་གཅིག་ཁར་མི་ཚུ་གི་སེམས་ཁར་འབྲུག་གི་ཁྲལ་གཡར་ཚད་འཛིན་ནང་ལས་འདི་གི་འཐུས་མི་གྲངས་སུ་ཚུད་མི་རྐྱངམ་གཅིག་གིས་ཉོ་ཐག་ཆོདཔ་སྦེ་ཨིན་མི་འདི་བདེན་པ་མེདཔ་ལས་ག་ར་གིས་འདི་ནང་གོང་ཚད་དང་བསྟུན་ཚོང་ཉོ་ཚུགས་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་དང་འཕྲུལ་ཆས་དེ་ལས་གཡོག་བཀོལ་མ་བཏུབ་པའི་ཡིག་ཚང་ཅ་ཆས་ཚུ་ཡི་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། གོང་ཚད་རིན་བསྡུར་འདི་ཡང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་6དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་བཅའ་མར་མ་གཏོགས་པའི་སྔ་གོང་ལས་ཅ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཁྲིམས་དོན་སྡེ་ཚན་ནང་ལུ་མཇལ་ནི་དང་ཡང་ཅིན་ཀླད་ཀོར་2322579དང་ཐད་ཀར་ཨང་2་69དེ་ལས་1788968དང་17331896གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011135དང་776011135ཡང་ན་གློག་འཕྲིན་ཁ་བྱང་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགོ་ཚུགས་པའི་ཞལ་མཇལ་གསུང་ཐོས་ནི་གོ་སྐབས་མ་ཐོབ་པར་སྡོད་མི་ང་ད་རིས་ཅེ་རི་ག་ནི་ཡང་མེད་པར་ཞལ་མཇལ་གསུང་གོཝ་ད། གཉིད་ལམ་ནང་རོགས་གཉིད་སུབ་སྟེ་བྱུང་སྲིད་ར་མི་སྲིད་ཟེར་མནོ་སྟེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་02-322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་བླམ་བེ་རི་རྒྱལ་ཡོངས་གླིང་ག་ནང་ལུ་སྦེ་ལྟ་བཤལ་ལས་ཁུངས་ཀྱི་མ་དངུལ་རྒྱབ་སྐྱོར་གྱི་ཐོག་ལས་ལྟེབ་རྒེད་འོག་དང་དེ་བཞིན་རྩེ་མོ་སློབ་གྲྭ་གཉིས་ཀྱི་འགོ་འདྲེན་གྱི་ཐོག་ལས་ལོ་ལྟར་ཨེ་ཏོ་མེ་ཏོག་དུས་སྟོན་འདི་སྤྱི་ཟླ་བཞི་པའི་གི་སྤྱི་ཚེས་22ལས་24ཚུན་འགོ་འདྲེན་འཐབ་ནི་ཟེར་མས། ཏེ་འདི་ནང་ལུ་འཆམ་དང་ཏེ་ཞབས་ཁྲ་ལ་སོགས་པའི་གི་སྤྲོ་སྟོན་གྱི་ལས་རིམ་ལེ་ཤ་ཡོདཔ་ལས་བཅའ་མར་གཏོགས་གནང་ཟེར་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་བཞི་པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་འཁོར་ལྔ་གི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལེན་མི་གླ་ཆ་བརྒྱ་ཆ་20དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་བརྒྱ་ཆ་10མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057དང་17980569དེ་ལས་bhutanisuzu@gmail.comནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེ་བཙག་འཐུ་གི་གྲུབ་འབྲས་དེ་གཞུང་འབྲེལ་དུ་ཏེ་ད་རིས་གསལ་བསྒྲགས་འབད་ཡོདཔ་ཨིན། ཀྲོང་གསར་བསམ་ཆོས་གླིང་ཁ་སྨད་དང་ཀེ་ལ་གཡུས་ཁའི་མི་སེར་ཚུ་ད་ལྟོ་ཡང་ཏེ་མང་སྡེ་ཆུ་གློག་མེ་ལས་འགུལ་ནང་ལཱ་འབད་མི་ཚུ་གིས་སྡོད་ཁྱིམ་རྐྱབ་ནི་ལུ་སྒུག་པའི་བསྒང་འདུག། ད་གནས་ཚུལ་ཁ་གསལ། བུམ་ཐང་སྡོད་མི་ཚུ་དང་འཁྲིལཝ་ད་ལུ་ཏེ་བུམ་ཐང་ཁྲོམ་གྱི་ས་གོ་ནང་དང་ཏེ་ཁྲོམ་ཁ་ཐུག་འགྱོ་ས་གི་ཏེ་འཁོར་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཏེ་ཕར་ཚུར་རྒྱུན་འགྲུལ་འཐབ་ནི་ལུ་ཐོ་ཕོགཔ་མས་ཟེར་ཨིན་པས། མ་གཞི་ལྕམ་མཁར་དང་ཏེ་གོ་མ་ཁྲིད་དེ་མ་གཞི་ལྕམ་མཁར་དང་ནང་སྒར་གྱི་བར་ན་གི་ལམ་འདི་ཏེ་ལོག་རྩི་ནག་བཏང་ཡོད་རུང་ས་གོ་ལ་ལུ་ཅིག་ནང་ལུ་མེདཔ་ཐལ་ཏེ་འདུག། དེ་བཟུམ་སྦེ་ཏེ་རྫོང་ཁག་ཁྲིམས་ཀྱི་འདུན་ས་ཁ་ཐུག་འགྱོ་ས་གི་ཏེ་ལམ་གྱི་གནས་སྟངས་འདི་ཡང་སྐྱོ་དྲགས་སྦེ་ར་ལུས་ཏེ་ད་རེས་འབདཝ་ད་ལོ་དག་པ་ཅིག་འགྱོ་དོ་ཡོདཔ་ཨིན་པས། མི་ཚུ་གིས་སླབ་མི་ནང་འཁོར་ལམ་འདི་ཚུ་ཉམས་བཅོས་འབད་བྱིན་པ་ཅིན་ཁོང་ཆ་ཁྱབ་ལུ་ཕན་ཐོགས་ནི་མས་ཟེར་བཤད་ཅི། ཨ་ནི་འདི་རྫོང་ཁག་ཁྲིམས་ཀྱི་འདུན་ས་ཁ་ཐུག་འགྱོ་སའི་ལམ་འདི་ཨིནམ་ད་ལམ་འདི་བདའ་སྟེ་རྩི་ནག་ཚུ་སྤོག་འགྱོ་སྟེ་ཡོདཔ་ལས་ཧོ་ཀ་ཚུ་གིས་གང་སྟེ་ཡོདཔ་ཨིན་མས། འདི་མ་ཚད་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་ཕྱོགས་སོ་སོ་ལས་སྣུམ་འཁོར་སྦོམ་ཚུ་འོང་པའི་སྐབས་སྣུམ་འཁོར་ཚུ་མ་ཤོང་པའི་སྟབས་མ་བདེཝ་ཡང་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱ་གར་གཡུས་ཚན་བརྒྱུད་དེ་ཁྲིམས་ཀྱི་འདུན་ས་ཁ་ཐུག་འགྱོ་སའི་ལམ་འདི་ཡང་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་གནམ་བྱཱར་ལུ་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུརཝ་མས་ཟེར་ཨིན་མས། ད་རུང་མི་ཚུ་གིས་བཤད་མི་ནང་མ་གཞི་འཁོར་ལམ་འདི་ཧེ་མ་ཚར་གཅིག་རྩི་ནག་བཏང་ཡོད་རུང་ལོ་གཅིག་དེ་ཅིག་ར་ལེགས་ཤོམ་སྦེ་སྡོད་མ་བཏུབ་ཟེར་ཨིན་མས། དེ་བཟུམ་སྦེ་ནང་སྒར་དང་ལྕམ་མཁར་བར་ན་གི་ལམ་གྱི་ཆ་ཤས་ལ་ལུ་ཅིག་ཡང་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་ཕྱོགས་སོ་སོ་ལས་འོང་མི་སྣུམ་འཁོར་ཚུ་བཏང་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། སྟབས་མ་བདེཝ་འདུག། དང་པ་ཅིག་ལུ་ཧ་ཀ་ཧུ་ཀ་གཉིས་པ་ཅིག་ལུ་ཐལཝ་སྦེ། དེ་ལས་ཨ་ནི་ཨ་ལི་ཀ་ཏ་མེད་ས་ལས་ཨ་ནི་མར་ཧོ་ཀ་ར་འདུག་པ་ལགས། ཏེ་ཨ་ནི་ཨ་ཙི་ག་རི་ཟུར་ད་ལུ་ཏེ་ག་རི་མར་ཨ་ནི་འོག་ལུ་བརྡུང་ནི་གི་ཉེན་ཁ་འདུག། ལམ་ཚུ་བདའ་སྟེ་ཧོ་ཀ་ཚུ་ཡོད་པའི་སྒང་ལས་སྣུམ་འཁོར་འདི་ཤུགས་སྦེ་འགྱོ་མི་ཚུགས་པས། དེ་མ་ཚད་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་རྒྱ་སྐྱེད་བཏང་པ་ཅིན་ཕན་ཐོགས་ནི་མས། ཨ་ནི་ལམ་ཆུང་ཀུ་འབད་ནི་འདི་གིས་གནམ་མེད་ས་མེད་སྟབས་མ་བདེཝ་འདུག་ཟེར་ཞུ་ནི་ཨིན་ལགས་མེན་ན། ད་ཨ་ནི་ལམ་འདི་རྒྱ་སྐྱེད་ཡར་སོང་པ་ཅིན་ལྟ་བཤལ་པ་ཚུ་ལུ་ཡང་ཏེ་ང་བཅས་ར་མི་སེར་སྤྱིར་བཏང་ལུ་ཡང་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། རྫོང་ཁག་ལྟེ་བ་ཨིན་མས་སྨོ་ལགས། ནཱ་འདི་བུམ་ཐང་རྫོང་ཁག་འདི་ལྟེ་བ་ཅིག་ཨིན་པས། ད་ལམ་འདི་ཨ་ཙི་ཅིག་རྒྱ་སྐྱེད་འབད་སྦེ་བེ་ལེཀ་ཊོབ་ཅིག་བཏང་སྦེ་ཨ་ཙི་ད་ག་རི་གཉིས་འགྱོ་ནི་གི་ཨ་ནི་ཅིག་བའི་པཱསི་ཅིག་བཟོ་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཨིན་རུང་ཀྲོང་གསར་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་བཟོ་རིག་གཙོ་འཛིན་འགོ་དཔོན་ཨོ་རྒྱན་རྡོ་རྗེ་གིས་བཀོད་མི་ནང་མ་གཞི་ནང་སྒར་དང་ལྕམ་མཁར་གྱི་བར་ན་ལམ་བདའ་སྟེ་ལོག་རྩི་ནག་བཏང་མ་ཚར་བར་ཡོད་མི་འདི་ཟླཝ་དག་པ་ཅིག་གི་ཧེ་མ་བཏང་ནི་སྦེ་སྡོད་ཡོད་རུང་ས་སྣུམ་ཌི་ཟེལ་ལངམ་སྦེ་མ་ཐོབ་མི་ལུ་བརྟེན་ལཱ་འདི་ཕར་འཕུལ་རྐྱབ་དགོཔ་ཐོན་ཡི་ཟེར་ཨིན་མས། ད་རུང་ཁོ་གིས་བཤད་མི་ནང་ཡིག་ཚང་གི་ཁ་ཐུག་ལས་ལཱ་འདི་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ཤུལ་མའི་ཟླ་མཇུག་ཁར་མཇུག་བསྡུ་འོང་ཟེར་ཨིན་མས། འདི་དང་གཅིག་ཁར་བུམ་ཐང་རྫོང་བདག་རཏྣ་བྷ་དྲ་གུ་རུང་གིས་བཀོད་མི་ནང་འཆར་དངུལ་བགོ་བཀྲམ་གྱི་ལཱ་ཚུ་རྫོགས་པའི་ཤུལ་མ་ཁྲིམས་ཀྱི་འདུན་ས་ཁ་ཐུག་འགྱོ་སའི་འཁོར་ལམ་ཚུ་ཡང་ཉམས་བཅོས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དུས་ཅི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཏེ་འོས་མི་བཙག་འཐུ་ཚུ་ནང་ལུ་བཟུམ་སྦེ་ར་ཏེ་ཚོགས་རྒྱན་བཙུགས་མི་ཚུ་གིས་འདེམས་ངོ་གསརཔ་ཚུ་གདམ་ཁ་རྐྱབ་ནུག། ཏེ་དུས་ཅི་འོས་མི་གིས་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་11གིས་ལོག་སྟེ་བཙག་འཐུ་ནང་ལུ་གྲལ་ཁར་གཏོགས་ས་ལས་འཐུས་མི་གཉིས་མ་གཏོགས་ཏེ་གཞན་མི་ཚུ་ལོག་བཙག་འཐུ་གྲུབ་མ་ཚུགསཔ་ཨིན། ཏེ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་གྲུབ་འབྲས་དེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཏེ་ད་རིས་གསལ་བསྒྲགས་འབད་ཡོདཔ་ཨིན། བུམ་ཐང་རྫོང་ཁག་ནང་ལས་དཀོན་མཆོག་ཚེ་རིང་གིས་ཚོགས་རྒྱན་མཐོ་ཤོས་ཐོབ་ཡོདཔ་ད་ཆུ་ཁ་རྫོང་ཁག་ནང་ལས་སངས་རྒྱས་རྡོ་རྗེ་གིས་ཚོགས་རྒྱན་མཐོ་ཤོས་ཐོབ་ནུག། ཏེ་དར་དཀར་ན་རྫོང་ཁག་གི་བི་རེན་དང་ཅི་མོ་རའི་འདི་གདམ་ཁ་རྐྱབ་སྟེ་ཡོདཔ་ད་མགར་ས་རྫོང་ཁག་ནང་ལས་ཚོགས་རྒྱན་མཐོ་ཤོས་ར་ཚེ་རིང་གིས་ཐོབ་ནུག། ཏེ་ཧཱ་རྫོང་ཁག་ནང་ལས་ཚོགས་རྒྱན་མཐོ་ཤོས་ཐོབ་མི་འདི་དར་མགོ་ཚེ་རིང་ལགས་ཨིནམ་ད་ལྷུན་རྩེ་རྫོང་ཁག་ནང་ལས་སྐལ་བཟང་ལྷུན་གྲུབ་ཀྱིས་ཚོགས་རྒྱན་མཐོ་ཤོས་ཐོབ་ཡོདཔ་ཨིན་མས། ཏེ་མོང་སྒར་རྫོང་ཁག་གི་ཚེ་རིང་དབང་ཆེན་འདི་གདམ་ཁ་རྐྱབ་སྟེ་ཡོདཔ་ད་སྤ་རོ་ལས་ཨོ་རྒྱན་ཚེ་རིང་གིས་ཚོགས་རྒྱན་མཐོ་ཤོས་ཐོབ་ནུག། ཏེ་པདྨ་དགའ་ཚལ་ལས་འཇམ་དབྱངས་རྣམ་རྒྱལ་གྱིས་ཚོགས་རྒྱན་མཐོ་ཤོས་ཐོབ་ཡོདཔ་ད་སྤུ་ན་ཁ་རྫོང་ཁག་གི་རྣམ་རྒྱལ་རྡོ་རྗེ་གདམ་ཁ་རྐྱབ་ནུག། ཏེ་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་ཚེ་རིང་དབང་ཆེན་གྱིས་ཚོགས་རྒྱན་མཐོ་ཤོས་ཐོབ་ཡོདཔ་ད་བསམ་རྩེ་རྫོང་ཁག་གི་བཀྲ་ཤིས་དོན་གྲུབ་གདམ་ཁ་རྐྱབ་ནུག། ཏེ་གསར་སྤང་རྫོང་ཁག་ནང་ལས་ཚོགས་རྒྱན་མཐོ་ཤོས་འདི་པདྨ་བཀྲ་ཤིས་ཀྱིས་ཐོབ་ཡོདཔ་ད་ཐིམ་ཕུག་རྫོང་ཁག་ནང་ལས་ལེགས་སྐྱིད་ཚེ་རིང་གིས་ཚོགས་རྒྱན་མཐོ་ཤོས་ཐོབ་ནུག། ཏེ་བཀྲ་ཤིས་སྒང་རྫོང་ཁག་གི་བསོད་ནམས་སྟོབས་རྒྱས་གདམ་ཁ་རྐྱབ་ཡོདཔ་ད་བཀྲ་ཤིས་གཡང་རྩེ་རྫོང་ཁག་ནང་ལས་ཚོགས་རྒྱན་མཐོ་ཤོས་འདི་བསོད་ནམས་བསྟན་འཛིན་གྱིས་ཐོབ་ནུག། ཏེ་ཀྲོང་གསར་རྫོང་ཁག་ནང་ལས་རིག་འཛིན་རྣམ་རྒྱལ་གྱིས་ཚོགས་རྒྱན་མཐོ་ཤོས་ཐོབ་ཡོདཔ་ད་རྩི་རང་ལས་ཉི་མ་དབང་འདུས་ཀྱིས་ཚོགས་རྒྱན་མཐོ་ཤོས་ཐོབ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་རྫོང་ཁག་གི་ཕུརཔ་རྡོ་རྗེ་གདམ་ཁ་རྐྱབ་སྟེ་ཡོདཔ་ད་གཞལམ་སྒང་རྫོང་ཁག་ལས་ཚོགས་རྒྱན་མཐོ་ཤོས་འདི་ཚེ་རིང་མཚོ་མོ་གིས་ཐོབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུར་པ་གིས་སྙན་ཞུ་ཕུལཝ་ཨིན། ཀྲོང་གསར་བྲག་སྟེང་རྒེད་འོག་གི་བསམ་ཆོས་གླིང་ཁ་སྨད་དང་ཏེ་སྟག་སིབ་ཅི་རྒེད་འོག་ཀེ་ལ་གཡུས་ཁ་གི་མི་སེར་ཚུ་ད་ལྟོ་ཡང་མང་སྡེ་ཕྱོགས་གློག་མེ་ལས་འགུལ་གྱི་ནང་ལུ་ལཱ་འབད་མི་ཚུ་གིས་སྡོད་ཁྱིམ་རྐྱབ་ནི་ལུ་སྒུག་པའི་སྒང་འདུག། ཏེ་ལོ་ལྔ་གི་ཧེ་མ་གཡུས་ཚན་དེ་གཉིས་ཀྱི་ཏེ་མི་སེར་ཚུ་གིས་ཁོང་གི་གཡུས་ཁ་ལུ་གོང་འཕེལ་འགྱོ་བའི་རེ་བ་བསྐྱེད་དེ་ཏེ་ལས་འགུལ་འདི་ལུ་ས་ཆ་ཨེ་ཀར་25ལྷགཔ་ཅིག་དངུལ་ཀྲམ་ས་ཡ་གཉིས་ལྷགཔ་ཅིག་སྦེ་བཙོང་ནུག། ཨིན་རུང་ཏེ་ད་ལྟོ་ཡང་སྡོད་ཁྱིམ་ཚུ་རྐྱབ་ནིའི་འཆར་གཞི་འདི་འགོ་བཙུགས་མ་ཚུགས་པར་ཡོདཔ་ཨིན་མས། མང་སྡེ་གཙང་ཆུ་གློག་མེ་ལས་འགུལ་གྱི་ལས་འགུལ་ནང་ལཱ་འབད་མི་ཚུ་གི་སྡོད་ཁྱིམ་འདི་བསམ་ཆོས་གླིང་ཁ་སྨད་དང་ཀེ་ལ་གཡུས་ཚན་གྱི་ས་གནས་ནང་རྐྱབ་ནི་ཨིནམ་སྦེ་གྲོས་ཐག་བཅད་མི་དེ་ལུ་གཡུས་ཚན་འདི་གཉིས་ནང་སྡོད་མི་ཚུ་སེམས་དགའ་སྟེ་སྡོད་ནུག། ཏེ་འགོ་དང་པ་ལོ་རྒྱུས་འདི་ཐོན་པའི་སྐབས་མི་ཚུ་གིས་ལས་འགུལ་ལུ་ས་བཙོང་ནི་གི་དང་འདོད་བསྐྱེད་མ་བཏུབ་རུང་ཤུལ་ལས་ལས་འགུལ་འདི་གིས་ཁོང་མི་སེར་ཚུ་ལུ་ཕན་ཐོགས་པའི་རེ་ཆེ་བསྐྱེད་དེ་ས་ཆ་ཚུ་ལས་འགུལ་ལུ་བཙོང་ཡོདཔ་སྦེ་བཤད་ཅི། དེ་སྒང་མང་སྡེ་ཆུ་གློག་མེ་ལས་འགུལ་གྱིས་ལས་འགུལ་ནང་ལཱ་འབད་མི་120ལྷགཔ་ཅིག་གི་དོན་ལས་ཁྱིམ་33རྐྱབ་ནི་གི་འཆར་གཞི་བརྩམས་ཡོདཔ་ཨིན་མས། ཨིན་རུང་ད་རེས་ལས་འགུལ་ནང་ལཱ་འབད་མི་ཚུ་གླང་མཐིལ་རྒེད་འོག་དང་དུང་ལུ་ཡོད་མི་ལས་འགུལ་གྱི་སྡོད་ཁྱིམ་ཚུ་ནང་ར་སྡོད་དོ་ཡོདཔ་ཨིན་མས། ད་དྲི་བ་དྲིས་ལན་རེ་མི་སེར་གྱིས་ལེ་ཤ་ར་བཀོད་དེ་ཐོན་འོང་བའི་ཉམས་འདི་ལུ། ད་ཌི་ཇི་བི་སི་ཀོ་ལོ་ནི་འདི་ཨ་མི་ནང་མེན་པར་འབད་ཞིནམ་ལས་གླང་མཐིལ་རྒེད་འོག་ནང་གི་འབག་ནི་ཨིན་ཟེར་ཏེ་གི་སྦེ་མི་སེར་གྱི་ལུ་སེམས་ཀྱི་རྣམ་རྟོག་དེ་སྦེ་གཙོ་བོ་ལས་བརྟེན་ཏེ་གི་སྦེ་ང་རའི་ཁ་ཐུག་ལས་ད་རེས་ནཱ་ལུ་ཞུ་དགོ་མི་གནད་དོན་འདི་ར་ད་ཧེ་མ་གཞུང་གིས་ཕྱག་ལཱ་མཛད་ནི་ཟེར་བཀའ་ལོག་ཅིག་ཁ་ལས་གནང་། མི་སེར་ལུ་ཁ་ཞལ་གྱིས་ལོག་ཅིག་ལས་གསུངས། ཕྱག་ལཱ་མཛད་པའི་སྐབས་སུ་ལུ་མགྱོགས་པ་མགྱོགས་པ་ཅིག་མཛད་ནི་མེད། ག་དེ་སྦེ་ཨིན་ན་ཟེར་མི་ཅིག་དོགས་པ་ཅིག་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཌི་ཇི་བི་སི་ཀོ་ལོ་ནི་ཨ་མི་ནང་ལུ་ཕྱག་ཐབས་འདྲཝ་ཅིག་འབད་བ་ཅིན་ང་བཅས་བྲག་སྟེང་རྒེད་འོག་ནང་ལས་སྤྱི་འོག་ལྔ་གི་གྲས་ལས་དབུལ་ཕོངས་དཀའ་ངལ་ཆེ་ཤོས་ཅིག་ངེ་གི་ཁ་སྨད་སྤྱི་འོག་ནང་ལུ་ཨིན་ཟེར་ཞུ་ནི། ཏེ་གལ་སྲིད་གློག་མེ་གི་ལས་འགུལ་འདི་ཏེ་ཨ་ཕི་གི་ས་གོ་ནང་ལུ་ཆགས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཏེ་ང་བཅས་ཀྱི་ཏེ་ད་ཕར་གྱི་ན་གཞོན་ཨ་ལུ་འདི་ཚུ་ཏེ་སློབ་གྲྭ་སྦྱང་སའི་གི་ས་གོ་ཡང་ང་བཅས་ནཱ་ལུ་ཏེ་ད་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས། ག་ཅི་ཏེ་བདེ་ཏོག་ཏོ་འོང་ནི་མས། སྟབས་བདེ་ཏོག་ཏོ་འོང་ནི་མས་ཟེར་མནོ་ཞིནམ་ལས་ཏེ་རེ་བ་སྦོམ་སྦེ་ར་བསྐྱེད་དེ་སྡོད་ཅི་ཟེར་ཞུ་ནི་ལགས། ད་གསུམ་པ་ཐད་ཁར་ལྷོདཔ་ད་ལུ་གསོ་བ་གི་ཞབས་ཏོག་འདི་ཡང་ཏེ་ང་བཅས་ནཱ་ལུ་ཏེ་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ཏེ་གོ་སྐབས་ལེགས་ཤོམ་ག་ཅི་ཡོད་ར་འབད་རུང་སྟབས་བདེ་ཏོག་ཏོ་འོང་ནི་མས་ཟེར་རེ་བ་སྦོམ་སྦེ་ར་བསྐྱེད་དེ་སྡོད་ཅི་ཟེར་ཞུ་ནི་ལགས། ད་རུང་གཡུས་ཁའི་མི་ཚུ་ལུ་སྡོད་ཁྱིམ་ཚུ་རྐྱབ་ཚར་བའི་སྒང་ལས་གཞན་མི་གོ་སྐབས་ཚུ་དང་གཅིག་ཁར་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ཚུགས་པའི་སྐོར་ལས་ཡང་སླབ་ནུག། ཨིན་རུང་གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་འབྲུག་སླར་འབྱུང་གློག་མེ་ལས་འཛིན་དང་གཅིག་ཁར་འབྲེལ་བ་འཐབ་པའི་སྐབས་ལས་འཛིན་གྱི་ཁ་ཐུག་ལས་ལན་གསལ་ག་ནི་ཡང་ཐོབ་མ་ཚུགསཔ་ཨིན། དེ་ཡང་ལས་འཛིན་འདི་གི་བརྡ་བརྒྱུད་ཀྱི་མགྲིན་ཚབ་ཡང་ཨིན་མི་བཀོད་ཁྱབ་གཙོ་འཛིན་འགོ་དཔོན་འདི་ཡིག་ཚང་ནང་ལུ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཧཱ་རྫོང་ཁག་ནང་ལུ་མི་སེར་མང་ཤོས་ཅིག་གིས་ར་ནོར་སེམས་ཅན་ཚུ་གསོ་དོ་ཡོད་མི་དང་བསྟུན་ཏེ་ཁོང་ཆ་ཁྱབ་ཀྱིས་ནོར་ཚུ་ཡང་ཁོང་ར་སྡོད་ས་གི་ཏེ་ཁྱིམ་གྱི་འོག་ཐོག་འོག་ཁང་ནང་ལུ་བཞག་དོ་ཡོདཔ་ཨིན་པས། ཏེ་ནོར་ཚུ་ཁྱིམ་གྱི་འོག་ཐོག་ལུ་བཞག་ནི་འདི་འཕྲོད་བསྟེན་དང་མི་ལྡནམ་ཨིན་པས། དེ་གིས་འབད་དེ་གནས་སྟངས་འདི་བསྒྱུར་བཅོས་འབད་ནི་གི་དོན་ལས་བཀག་སོ་རྒེད་འོག་བདག་སྐྱོང་དང་རྒེད་འོག་སྒོ་ནོར་རྒྱ་སྐྱེད་ཡིག་ཚང་གིས་ཏེ་མི་སེར་ཚུ་ལུ་ནོར་ཁྱིམ་ཚུ་སོ་སོ་སྦེ་རྐྱབ་ནི་གི་རྒྱབ་སྐྱོར་འབད་དོ་ཡོདཔ་ཨིན་མས། བཀག་སོ་རྒེད་འོག་ནང་ཁྱིམ་གུང་པ་400དེ་ཅིག་ཡོད་ས་ལས་ཁོང་150དེ་ཅིག་གིས་འཚོ་བ་སྐྱོང་ནི་གི་དོན་ལས་སྒོ་ནོར་གསོ་དོ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་ར་ནོར་ཚུ་ཁྱིམ་གྱི་འོག་ཐོག་ལུ་བཞག་དོ་ཡོདཔ་ཨིན་མས། ད་རེས་ཝང་ཚ་དང་བ་ལི་མོན་བི་ཚོ་ཁག་བཀག་རྒྱ་ནག་ཐམ་དང་དྲག་ལྡིང་བཀག་རྒྱ་ནང་གཡུས་ཚན་ཚུ་ནང་མི་ཚུ་གིས་ནོར་ཁྱིམ་ཚུ་སོ་སོ་སྦེ་རྐྱབ་པའི་བསྒང་ཡོདཔ་མ་ཚད་ལ་ལུ་ཅིག་གིས་རྐྱབ་ཚར་ཏེ་འདུག། ཧེ་མ་འབད་བ་ཅིན་ཏེ་ང་བཅས་མི་ཏེ་སྟོན་ཐོག་ལས་ཐོག་ཁར་འབད་དེ་གཏོགས་འབད་བ་ཅིན་སྨོ་ལགས། ད་ནངས་པ་ར་གཞུང་གི་སྒོ་ནོར་ཏེ་ནོར་གྱི་ཁྱིམ་སོ་སོ་སྦེ་རྐྱབ་འབདཝ་ད་ཏེ་ཕན་ཐོགས་འདི་ཏེ་གནམ་མེད་ས་མེད་ཏེ་ང་བཅས་ར་བཙོན་ར་ལས་འབད་ར་ཕན་ཐོགས་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། མི་ལུ་འབད་བ་ཅིན་ཏེ་ཁོང་གི་མར་ལུ་ཏེ་འོག་ཐོག་ལས་ཀྱི་སེམས་ཅན་གྱི་ཏེ་ལུད་ཀྱི་དྲིམ་འདི་ཚུ་ཡང་ཏེ་ག་ར་ཡང་ཐོག་ཁ་ལུ་འོང་། ཏེ་དེ་ལས་ད་ལཱ་འབད་ས་འདི་ཏེ་ཐོག་ཁ་དང་འོག་ཐོག་གི་བར་ན་ལུ་ཏེ་གནམ་མེད་ས་མེད་ས་སྟོང་ཅིག་མེད་འབད་ཞིནམ་ལས་ད་མ་གི་འབུབ་འདི་ཚུ་ཡང་ཏེ་ཡར་ད་འོང་ནི་གི་ད་འབུབ་མིག་ཏོ་མ་མཐོང་མི་འབུབ་འདི་ཚུ་ཡར་ད་འོང་ནི་གི་ཏེ་སྲིད་པས་པ་ལགས། ཏེ་རྒེད་འོག་བདག་སྐྱོང་དང་རྒེད་འོག་སྒོ་ནོར་རྒྱ་སྐྱེད་ཡིག་ཚང་གིས་སྒོ་ནོར་གསོ་མི་ཁྱིམ་གུང་རེ་ལུ་དངུལ་ཀྲམ་25000གནས་པའི་ལྕགས་ཤོག་དང་རྩི་ས་ཚུ་བྱིན་ནུག། སྒོ་ནོར་གྱི་ཧོངས་ཏོ་ལས་རྒྱབ་སྐྱོར་འདི་ནོར་ཁྱིམ་རྐྱབ་ནི་གུ་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་ལགས། ད་ལྟོ་གི་གནས་ཚད་ནང་དེ་ག་ཅི་ལས་བརྟེན་ཏེ་འབདཝ་སྨོ་ཟེར་ཞུ་བ་ཅིན་ལགས། དང་པ་ཅིག་ལུ་ད་ང་བཅས་ནོར་ཁྱིམ་འདི་ད་ད་རེས་ནངས་པ་གི་རིག་གསར་གྱི་ཐོག་ལས་རྐྱབ་ད་པ་ཅིན་མི་གི་འཕྲོད་བསྟེན་ལུ་གཙང་སྦྲ་བཞག་ནི་ནང་ལུ་ཕན་ཐོགས་པས་ཟེར་ཞུ་ནི་ལགས། དེ་གིས་མ་དོ་བར་ཏེ་ཨོམ་གཙང་སྦྲ་བསྟེན་ནི་གི་དོན་ནང་ལུ་ཁག་ཆེ་ཨ་ནི་ཕན་ཐོགས་པས་ཟེར་ཞུ་ནི་ལགས། ཨོམ་ལས་བརྟེན་པའི་གི་ནད་གཞི་འདི་ཚུ་ཡང་བཀག་ཚུགས་པས་ཟེར། ཏེ་ཁོང་ར་མི་སེར་ལུ་ཡང་ད་གནམ་མེད་ས་མེད་ཕན་ཐོགས་པས་ཟེར། ད་རུང་མོ་གིས་སླབ་མིའི་ནང་སྒོ་ནོར་རྒྱ་སྐྱེད་ཡིག་ཚང་གི་ཁ་ཐུག་ལས་མི་སེར་ཚུ་ལུ་ཁག་ཆེ་ཧིང་དང་འཁྲིལ་ཏེ་རྒྱབ་སྐྱོར་ཚུ་སྤྱི་ལོ་2016ལས་ར་འབད་དེ་ཡོད་ཟེར་བཤད་ཅི། ཏེ་ཡིག་ཚང་འདི་གིས་ཧེ་མའི་ལོ་ཕྱེད་དང་གཉིས་ནང་དངུལ་ཀྲམ་འབུམ་དགུ་ལྷགཔ་ཅིག་འགྲོ་སོང་བཏང་སྟེ་རྒེད་འོག་འདི་ནང་གི་ཁྱིམ་གུང་པ་37ལུ་ནོར་ཁྱིམ་ཚུ་རྐྱབ་ནི་ནང་རྒྱབ་སྐྱོར་འབད་ནུག། ད་རུང་ཁོང་གི་ཁ་ཐུག་ལས་གཞན་མི་གུང་པ་ཚུ་ལུ་ཡང་རྒྱབ་སྐྱོར་ཚུ་འབད་ནི་སྦེ་ཡོདཔ་ད་སྒོ་ནོར་རྒྱ་སྐྱེད་འགོ་དཔོན་གྱིས་བཤད་མིའི་ནང་ད་རེས་མི་ཚུ་གིས་ནོར་ཁྱིམ་སོ་སོ་སྦེ་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཧཱ་ལས་ཚེ་དབང་གི་གནས་ཚུལ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་རྒྱལ་ཡོངས་ཚོགས་སྡེ་བཙག་འཐུ་གི་གྲུབ་འབྲས་དེ་གཞུང་འབྲེལ་དུ་ད་རིས་གསལ་བསྒྲགས་འབད་ཡོདཔ་ཨིན། ཀྲོང་གསར་བསམ་ཆོས་གླིང་ཁ་སྨད་དང་ཏེ་ཀེ་ལ་གཡུས་ཁ་གི་མི་སེར་ཚུ་ད་ལྟོ་ཡང་མང་སྡེ་ཕྱོགས་གློག་མེ་ལས་འགུལ་ནང་ལཱ་འབད་མི་ཚུ་གི་སྡོད་ཁྱིམ་རྐྱབ་ནི་ལུ་སྒུག་པའི་བསྒང་འདུག། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་རླུང་འཚུབ་དང་གཅིག་ཁར་ལུ་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་3པའི་ཚེས་2གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་5དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3པའི་ཚེས་3ཏེ་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉེནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་དར་འཕྱར་ནི་དང་ཨ་ལུའི་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཏེ་དྲོ་པ་ཆུ་ཚོད་5དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་ཁ་ཙ་འགོ་འདྲེན་འཐབ་ཡོད་མི་ཏེ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་ཏེ་མཐའ་དཔྱད་གྲུབ་འབྲས་ཚུ་གསལ་སྟོན་འབད་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་འབྲེལ་ཐོག་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་འབྲུག་བརྒྱུད་འཕྲིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་བཙུགས་ནི་གི་སྐོར་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་23ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2343434དང་ཐད་ཀར་ཨང་221ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྒོ་ནོར་ལས་ཁུངས་སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཧཱ་སྤ་རོ་དེ་ལས་མོང་སྒར་ལུ་བྱི་ལིའི་ནད་གཞི་ཕེ་ལའིན་པེན་ལི་ཀོ་པེ་ནི་ཡ་ཟེར་མི་ཐོན་ཡོད་པའི་སྙན་ཞུ་ལྷོད་དེ་ཡོདཔ་ད་མུ་ཏིག་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་སྨན་ཁང་གིས་དེ་བཟུམ་མའི་ནད་གཞི་ཐོན་ཏེ་སྨན་ཁང་ནང་འབག་འོང་མི་གྱངས་ཁ་ཡར་སེང་འགྱོ་སྦེ་མཐོང་ཡི་ཟེར་ཨིན་མས། ནད་གཞི་དེ་ཕེ་ལའིན་པར་བོ་བཱའི་རཱསི་ཟེར་མི་ལས་བརྟེན་ཏེ་བྱུང་དོ་ཡོདཔ་ད་དེ་ཚུ་འཇམ་ཏོང་ཏོ་སྦེ་འབུ་སྟེ་ཤི་རྐྱེན་འབྱུང་ནི་གི་ཉེན་ཁ་རྒྱ་ཆེཝ་སྦེ་ཡོདཔ་ཨིན་མས། ཨིན་རུང་ནད་གཞི་དེ་གིས་མི་ལུ་གནོད་ཉེན་མེད་ཟེར་ཨིན་མས། ད་རེས་ནད་གཞི་དེ་ལུ་སྨན་བཅོས་ཀྱི་ཐབས་ཤེས་མེད་རུང་རང་སོའི་བྱི་ལི་ཚུ་ལེགས་ཤོམ་སྦེ་བདག་འཛིན་འཐབ་སྟེ་སྨན་ཁབ་བཙུགས་པ་ཅིན་བཀག་ཚུགས་ཟེར་ཨིན་མས། དེ་གི་དོན་ལུ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཉེ་འདབས་ཀྱི་སྒོ་ནོར་སྨན་ཁང་ནང་ལུ་འོང་གནང་ཟེར་ཨིན་མས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་དགུ་པ་དེ་སྤྱི་ཟླ་དྲུག་པའི་ནང་ཚོགས་གནང་ནིའི་ལས་འཆར་ཡོདཔ་ལས་རྩ་ཁྲིམས་ཅན་གྱི་འཐུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེ་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་ གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐབས་ཀྱི་ལམ་སྟོན་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཅན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅས་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་ལྡན་སྦེ་གནང་དགོཔ་དང་དེ་མེན་པར་ཨིང་སྐད་ཀྱི་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམ་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས། དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པ་སྤང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་བཞི་པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་ཀླད་ཀོར་2326822 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། འདི་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ཤོག་འཛིན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008 ཅན་མའི་དོན་ཚན་444 ཅན་མ་དང་འཁྲིལ་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ཟླ་བཞི་པའི་སྤྱི་ཚེས་20ལུ་རྫོང་ཁག་20ནང་འགོ་འདྲེན་འཐབ་ཡོད་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་གྲུབ་འབྲས་དེ་གསལ་བསྒྲགས་འབདཝ་ཨིན་མས། འབྲུག་གི་སྤྱི་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་ནང་ཁོང་རའི་ངོ་ཚབ་འདེམས་ངོ་20བཙག་འཐུ་འབད་དེ་ཡོད་མི་ཚུ་ཡང་བུམ་ཐང་ལས་དཀོན་མཆོག་ཚེ་རིང་། ཆུ་ཁ་ལས་སངས་རྒྱས་རྡོ་རྗེ། དར་དཀར་ན་ལས་བེ་རིན་དང་ཅི་མོ་རི་ཡ། མགར་ས་ལས་ཚེ་རིང་། ཧཱ་ལས་དར་གོ་ཚེ་རིང་ལགས། ལྷུན་རྩེ་ལས་སྐལ་བཟང་ལྷུན་གྲུབ། མོང་སྒར་ལས་ཚེ་རིང་དབང་ཆེན། སྤ་རོ་ལས་ཨོ་རྒྱན་ཚེ་རིང་། པདྨ་དགའ་ཚལ་ལས་འཇམ་དབྱངས་རྣམ་རྒྱལ། སྤུ་ན་ཁ་ལས་རྣམ་རྒྱལ་རྡོ་རྗེ། བསམ་གྲུབ་ལྗོངས་མཁར་ལས་ཚེ་དབང་རིན་ཆེན། བསམ་རྩེ་ལས་བཀྲ་ཤིས་དོན་གྲུབ། གསར་སྤང་ལས་པདྨ་བཀྲ་ཤིས། ཐིམ་ཕུག་ལས་ལེགས་སྐྱིད་ཚེ་རིང་། བཀྲ་ཤིས་གཡང་རྩེ་ལས་བསོད་ནམས་བསྟན་འཛིན། བཀྲ་ཤིས་སྒང་ལས་བསོད་ནམས་སྟོབས་རྒྱས། ཀྲོང་གསར་ལས་རིག་འཛིན་རྣམ་རྒྱལ། རྩི་རང་ལས་ཉི་མ་དབང་འདུས། དེ་ལས་དབང་འདུས་ལས་ཕུརཔ་རྡོ་རྗེ་དང་གཞལམ་སྒང་ལས་ཚེ་རིང་མཚོ་མོ་ཚུ་ཨིན་མས། དར་དཀར་ན་རྫོང་ཁག་བཀྲ་ཤིས་སྡིངས་རྒེད་འོག་ལས་སྐྱེས་ལོ་26 ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་འཇིགས་མེད་སེང་གེ་དེ་སྤྱི་ལོ་2022 སྤྱི་ཟླ་བརྒྱད་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་23 ལས་60གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་7786620 དང་ཡང་ན་77816827གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་གཡར་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22ལས་འབྲུག་གི་ཁྲལ་གཡར་ཚད་འཛིན་འདི་ཉིནམ་ལྟོ་ཡི་དུས་ཚོད་ནང་ཡང་སྒོ་ཕྱེ་བཞག་འོང་ཟེར་ཨིན་མས། འདི་དང་གཅིག་ཁར་མི་ཚུ་གི་སེམས་ཁར་འབྲུག་གི་ཁྲལ་གཡར་ཚད་འཛིན་ནང་ལས་འདི་གི་འཐུས་མི་གྲངས་སུ་ཚུད་མི་རྐྱངམ་གཅིག་གིས་ཉོ་ཐག་ཆོདཔ་སྦེ་ཨིན་མི་འདི་བདེན་པ་མེདཔ་ལས་ག་ར་གིས་འདི་ནང་གོང་ཚད་དང་བསྟུན་ཚོང་ཉོ་ཚུགས་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་དང་འཕྲུལ་ཆས་དེ་ལས་གཡོག་སྐྱེལ་མ་བཏུབ་པའི་ཡིག་ཚང་ཅ་ཆས་ཚུའི་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། གོང་ཚད་རིན་བསྡུར་འདི་ཡང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་6 དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་བཅའ་མར་མ་གཏོགས་པའི་སྔ་གོང་ལས་ཅ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཁྲིམས་དོན་སྡེ་ཚན་ནང་ལུ་མཇལ་ནི་དང་ཡང་ཅིན་ཀླད་ཀོར་2322 579 དང་ཐད་ཀར་ཨང་2*69 དེ་ལས་17889608 དང་17331896 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་776011135 ཡང་ན་གློག་འཕྲིན་ཁ་བྱང་drukscitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་ཚུ་སྦེ་ཞལ་མཇལ་གསུང་ཐོས་ནི་གོ་སྐབས་མ་ཐོབ་པར་སྡོད་མི་ང་ད་རིས་ཅེ་རི་ག་ནི་མེད་པར་ཞལ་མཇལ་གསུང་གོཝ་ད། གཉིད་ལམ་ནང་རོགས་མི་ཚུ་འདི་འབྱུང་སྲིད་ར་མི་སྲིད་ཟེར་མནོ་སྟེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་བླམ་བེ་རི་རྒྱལ་ཡོངས་གླིང་ག་ནང་ལུ་སྦེ་ལྟ་བཤལ་ལས་ཁུངས་ཀྱི་མ་དངུལ་རྒྱབ་སྐྱོར་གྱི་ཐོག་ལས་སྟོདཔ་རྒེད་འོག་དང་དེ་བཞིན་རྩེ་མོ་སློབ་གྲྭ་གཉིས་ཀྱི་འགོ་འདྲེན་གྱི་ཐོག་ལས་ལོ་ལྟར་ཨེ་ཏོ་མེ་ཏོག་དུས་སྟོན་འདི་སྤྱི་ཟླ་4པའི་གི་སྤྱི་ཚེས་22ལས་24ཚུན་འགོ་འདྲེན་འཐབ་ནི་ཟེར་མས། ཏེ་འདི་ནང་ལུ་འཆམ་དང་ཏེ་ཞབས་ཁྲ་ལ་སོགས་པའི་གི་སྤྲོ་སྟོན་གྱི་ལས་རིམ་ལེ་ཤ་ཡོདཔ་ལས་བཅའ་མར་གཏོགས་གནང་ཟེར་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་4པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་འཁོར་མངགས་ཀྱི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལེན་མི་གླ་ཆ་20%དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་10%མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057 དང་17980569 དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ལགས། ལས་རིམ་གཟིགས་ཞུ་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ཁ་ཙ་ང་བཅས་ནཱ་ལས་ཏེ་གསལ་བསྒྲགས་ཅིག་ཕུལ་བཞིན་དུ་ཏེ་ད་རེས་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་འབྲུག་གི་སྤྱི་ཚོགས་བཞི་པའི་གི་དོན་ལུ་2023གི་རྒྱལ་ཡོངས་ཚོགས་སྡེའི་འདེམས་ངོ་ཚུ་གི་ཏེ་གྲུབ་འབྲས་མཐའ་དཔྱད་ཀྱི་གྲུབ་འབྲས་དེ་ཏེ་ད་རེས་གསལ་སྟོན་འབད་འབདཝ་ད་ལུ་ཏེ་དེ་དང་འབྲེལ་ཏེ་གིས་སྦེ་ཁ་ཙ་མ་པ་ད་ང་བཅས་ར་ཐོབ་མི་དང་ཏེ་དེ་ཚུ་གི་ནང་ལུ་གནམ་མེད་ས་མེད་ཏེ་བཙག་འཐུ་གྲུབ་སྟེ་ཡོད་མི་ཚུ་ནང་ལུ་གནམ་མེད་ས་མེད་འགྱུར་བ་མེད། ཏེ་མེད་དེ་འབད་ཟེར་བཅུག་རུང་གཙོ་བོ་ར་ཏེ་དེ་ད་ང་བཅས་ར་གཞུང་འབྲེལ་སྦེ་གསལ་བསྒྲགས་གནངམ་ལས་བརྟེན་ཏེ་གིས་སྦེ་གཞུང་འབྲེལ་སྦེ་ཏེ་དུམ་གྲ་ཅིག་མ་ཕུལ་འགྱོ་ཅི་འབད་བ་ཅིན་ཏེ་དེ་ཡོདཔ་ཅིག་ཧིང་སངས་ས་འགྱོ་མི་ཚུགས་ནི་ཨིན་མས་ཟེར་ཏེ་དེ་ལུ་དམིགས་ཏེ་གིས་སྦེ་ཏེ་ང་བཅས་ནཱ་ལས་ད་རེས་ལས་རིམ་ཅིག་འགོ་བརྩམས་ཏེ་གིས་སྦེ་དེ་སྦེ་ཕུལཝ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་མ་གཞི་སྤྱིར་བཏང་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་བཙག་འཐུ་གི་རིམ་པ་འདི་2023གི་རྒྱལ་ཡོངས་ཚོགས་སྡེ་གི་དོན་ལུ་བཙག་འཐུ་གི་རིམ་པ་འདི་ཚུ་འགོ་འདྲེན་འཐབ། ཏེ་འགོ་འདྲེན་འཐབ་པའི་གི་ནམ་དུས་འདི་ལུ་ཡང་ཏེ་དེ་ནང་ལུ་ང་བཅས་ར་གི་ལོ་ཚད་འདི་ཚུ་ཡང་ཡར་སེང་འབད་དེ་གིས་སྦེ་ཏེ་ལོ་ངོ་10ཏེ་ང་བཅས་ར་ཆོས་ཡོན་ཏན་སྦྱང་ས་དེ་གིས་སྦེ་ལོ་ངོ་10སྡོད་དགོ་པའི་གི་ཏེ་འདི་ཚུ་ཡང་ལམ་ལུགས་འདི་ཚུ་ཡང་བཙུགས། ཏེ་དེ་བཟུམ་སྦེ་ར་དེ་ནང་ལས་ཕྱི་གསལ་ནང་གསལ་ཡིག་ཆ་ཚང་མི་ཚང་གི་ཏེ་ལྟ་རྟོག་འདི་ཚུ་ཡང་མ་བཏུབ་བཏུབ་སྦེ་འབད། ཏེ་ད་ང་བཅས་ར་རྫོང་ཁག་21གི་མི་སེར་ཡོངས་ལུ་ཏེ་འདེམས་ངོ་ཚུ་གི་ངོ་སྤྲོད་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་འབདཝ་མ་ཚད་ཏེ་དེ་གི་ནང་དོན་ཉིད་ལས་ཏེ་ང་བཅས་ར་ད་འདི་ཚུ་གི་དབྱེ་ཞིབ་འདི་ཚུ་ཡང་མ་བཏུབ་བཏུབ་སྦེ་འབད། ཏེ་དེ་ལས་རྒྱང་མཐོང་གི་ཐོག་ལས་རྩོད་འགྲན་གྱི་ལས་རིམ་འདི་ཚུ་འགོ་འདྲེན་འཐབ། ཏེ་དེ་བཟུམ་སྦེ་ར་སྒོ་ཕྱེ་སྐུལ་བསྒྲགས་དང་ཏེ་གདམ་ངོའི་འཛོམས་འདུ་ལ་སོགས་པའི་གི་ལས་རིམ་འདི་ཚུ་ཏེ་ག་ར་འགོ་འདྲེན་འཐབ་པའི་གི་རྗེས་སུ་ཏེ་ཤུལ་ལུ་ང་བཅས་ར་མཇུག་མཐའ་མཇུག་ལྷོད་འབདཝ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་གི་གྱངས་ཁ་བསྡོམས་ཏེ་ཏེ་ག་དེམ་ཅིག་ཐོན་ཏེ་གིས་སྦེ་ཡོད་གོ་ཟེར་ཞུ་དོ་ཅིག་འབད་བ་ཅིན་ཏེ་89ཐོབ་སྟེ་གིས་ཐོན་ཏེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་89གི་ནང་ལས་ཏེ་བཙག་འཐུ་འབད་དེ་གིས་སྦེ་ད་རེས་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་བཙག་འཐུ་གི་རིམ་པ་ནང་ལུ་ཏེ་གདམ་འཐུ་གྲུབ་སྟེ་གིས་སྦེ་བཙག་འཐུ་གྲུབ་མི་འདི་ཏེ་མི་ངོམ་20ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་ར་དེ་ནང་ལུ་བཅའ་མར་གཏོགས་མི་གི་ཁ་ཐུག་ལས་ཏེ་བཅའ་མར་གཏོགས། ཏེ་དེ་བཟུམ་སྦེ་ར་མི་སེར་གྱི་ཁ་ཐུག་ལས་ཏེ་ངོས་ལེན་གནང་སྟེ་གིས་སྦེ་ད་ད་རེས་གྲུབ་འབྲས་དེ་ཅིག་ཐོན་ཚར་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་རིམ་པ་བཞིན་དུ་སྦེ་ཁ་ཙ་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་འདེམས་ངོ་ག་གིས་ག་དེམ་ཅིག་ཐོབ་སྟེ་ཡོད་ག་དེ་ཚུ་གི་ཁ་གསལ་ཨིན་ཟེར་ག་ར་ཕུལ་ཏེ་གིས་སྦེ་ཡོད། ཏེ་ད་རེས་ལོག་ཅི་ར་ཏེ་ད་འགྱུར་བ་མེདཔ་ལས་བརྟེན་ཏེ་གིས་སྦེ་དེ་ཚུ་གནམ་མེད་ས་མེད་ལོགས་སུ་སྦེ་ཕུལ་དགོཔ་མིན་འདུག་ཟེར་འབད་ཞིནམ་ད་ལུ་ཏེ་ང་བཅས་ཀྱིས་རི་མོ་གི་ཐོག་ལས་ད་ཏེ་མཐའ་མའི་མཐའ་དཔྱད་དེ་ནང་ལས་བཙག་འཐུ་གྲུབ་མི་འདི་ག་ཡོད་ག་ད་ཨ་ནི་ལུ་གི་ཚོགས་རྒྱན་གྱི་ཏེ་སྡོམ་འདི་ཕུལཝ་ཨིན་ཟེར་ཞུ་ནི། ད་འདི་མ་ཕུལ་བའི་གི་ཧེ་མ་ཁ་གསལ་སྦེ་ཞུ་དགོཔ་ཅིག་འདི་ཏེ་ང་བཅས་ར་ད་ལྟོ་གི་འདི་རིམ་པ་ནང་གསལ་བྱེད་ཀྱི་རིམ་པ་དང་འཁྲིལ་སྦེ་འབདཝ་ད་ལུ་དང་པ་ར་བུམ་ཐང་རྫོང་ཁག་འདི་ཨིན་པས། ད་བུམ་ཐང་རྫོང་ཁག་ནང་ལུ་ད་ང་བཅས་ར་ཚོགས་རྒྱན་བཙུགས་མི་གི་ཐོ་གི་ཅིག་ཞུ་དོ་ཅིག་འབད་བ་ཅིན་ཏེ་ཚོགས་རྒྱན་བཙུགས་མི་གི་སྡོམ་འདི་ད་བུམ་ཐང་རྫོང་ཁག་གཅིག་ནང་ལུ་ཏེ་འགྲེམས་ཐོག་གི་ཚོགས་རྒྱན་བཙུགས་མི་འདི་ག་དེམ་ཅིག་འདུག་གོ་ཟེར་ཞུ་དོ་ཅིག་འབད་བ་ཅིན་ཏེ་1793གི་ཏེ་དེ་ནང་ལུ་འགྲེམས་ཐོག་གི་ཏེ་ཚོགས་རྒྱན་འདི་དེ་སྦེ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་འགྲེམས་ཐོག་གི་ཚོགས་རྒྱན་འདི་ཏེ་དེ་སྦེ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་བུམ་ཐང་རྫོང་ཁག་གི་འདི་ལགས། བུམ་ཐང་རྫོང་ཁག་ནང་ལུ་ཏེ་འདེམས་ངོ་འདི་མི་ངོམ་གཉིས་ཡོད་ཟེར་ཞུ་ནི། མི་ངོམ་གཉིས་ཡོད་པའི་ནང་ལས་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་དཀོན་མཆོག་ཚེ་རིང་གིས་ཏེ་ཚོགས་རྒྱན་བསྡོམས་4381ཐོབ་སྟེ་གིས་སྦེ་ཏེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ར་ད་ཨ་ནི་ཅིག་གིས་སྦེ་བུམ་ཐང་རྫོང་ཁག་གི་ཏེ་བཙག་འཐུ་གྲུབ་སྟེ་གིས་སྦེ་ཡོད་མི་འདི་ག་ཨིན་ན་ད་ཨ་ནི་གསལ་སྟོན་ཕུལ་ཚརཝ་ཨིན་ཟེར་ཞུ་ནི། ད་ཨ་ནི་ད་ཅི་ཞུ་འཕྲོ་སྦེ་ཡོད་མི་འདི་ད་བུམ་ཐང་རྫོང་ཁག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཚོགས་རྒྱན་བཙུགས་མི་འདི་ཏེ་འགྲེམས་ཐོག་གི་ཐོག་ལས་ཚོགས་རྒྱན་བཙུགས་མི་འདི་1793དང་ཏེ་དེ་བཟུམ་སྦེ་ར་ད་ང་བཅས་ར་འཕྲུལ་ཆས་ཀྱི་ཐོག་ལས་བཙུགས་མི་འདི་4849སྦེ་འབདཝ་ད་ལུ་ཡོངས་བསྡོམས་འདི་6642ཚོགས་རྒྱན་བཙུགས་མི་གི་གྱངས་ཁ་འདི་ད་ཨ་ནེམ་ཅིག་འདུག་ཟེར་ཞུ་ནི། ཏེ་སྤྱིར་བཏང་གི་ང་བཅས་ར་ད་ཁྱད་ཚད་དང་ལྡན་མི་ཨིནམ་འདྲཝ་ཅིག་འབད་བ་ཅིན་10924འདུག། ཏེ་ཨིན་རུང་ཏེ་བཙུགས་མི་གི་འདི་ཨིནམ་འདྲཝ་ཅིག་འབད་བ་ཅིན་ད་6642ཐོན་ཏེ་གིས་སྦེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ང་བཅས་བུམ་ཐང་རྫོང་ཁག་གི་འདི་དེ་ཅིག་སྦེ་ཕུལ་ཚརཝ་ཨིན། ད་གཉིས་པ་འདི་ང་བཅས་ཆུ་ཁ་རྫོང་ཁག་ནང་གི་འདི་སྟོན་གེ་ཟེར་ཞུ་ནི། ད་ཨ་ནི་ཆུ་ཁ་རྫོང་ཁག་ནང་གི་འདི་སྟོན་སྦེ་འབདཝ་ད་ལུ་ཆུ་ཁ་རྫོང་ཁག་ནང་གི་འདི་དང་པ་ར་ཏེ་ང་བཅས་ཀྱིས་རི་མོ་གི་ཐོག་ལས་འབད་ཞིནམ་ད་ལུ་ཏེ་ག་དེ་སྦེ་ཚོགས་རྒྱན་བཙུགས་མི་གི་གྱངས་ཁ་ག་དེ་སྦེ་ཡོདཔ་ཨིན་ན་སྟོན་གེ། ཏེ་དེ་ཆུ་ཁ་རྫོང་ཁག་ནང་ལུ་འགྲེམས་ཐོག་གི་ཐོག་ལས་བཙུགས་མི་འདི་3873གི་ཏེ་ཚོགས་རྒྱན་དེ་སྦེ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། འཕྲུལ་ཆས་ཀྱི་ཐོག་ལས་བཙུགས་མི་འདི་11303སྦེ་འབདཝ་ད་ལུ་ཡོངས་བསྡོམས་ཏེ་ཚོགས་རྒྱན་བཙུགས་མི་གི་གྱངས་ཁ་འདི་ཨིནམ་འདྲཝ་ཅིག་འབད་བ་ཅིན་15176་བཙུགས་ཏེ་གིས་སྦེ་འདུག་ཟེར་ཞུ་ནི། ཏེ་དེ་ནང་ཐོ་བཀོད་གྲུབ་མི་ཨིནམ་འདྲཝ་ཅིག་འབད་བ་ཅིན་80000། 122ཏེ་འདུག། ཏེ་ཨིན་དེ་འབད་ས་ཅིག་རུང་དེ་ནང་ལུ་ཚོགས་རྒྱན་བཙུགས་མི་འདི་ཏེ་ 15176 ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཡང་ཏེ་ང་བཅས་ར་འདེམས་ངོ་ག་གིས་བཙག་འཐུ་གྲུབ་སྟེ་ཡོད་ག་འདི་ཕུལ་གེ་ལགས། ཆུ་ཁ་གི་འདི་ལགས། ཆུ་ཁ་རྫོང་ཁག་ནང་ལུ་ཏེ་འདེམས་ངོ་ཡོངས་བསྡོམས་མི་ངོམ་བཞི་ཡོད་ཟེར་ཞུ་ནི། མི་ངོམ་བཞི་ཡོད་པའི་ནང་ལས་ཏེ་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་སངས་རྒྱས་རྡོ་རྗེ་གིས་ཚོགས་རྒྱན་བསྡོམས་ 7658 ཐོབ་སྟེ་གི་སྦེ་ཏེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན། ལགས། ད་ང་བཅས་གསལ་བརྗེ་གི་རིམ་པ་དང་འཁྲིལ་ཏེ་གི་སྦེ་ཏེ་དར་དཀར་ན་རྫོང་ཁག་གི་འདི་ཞུ་གེ། ད་དར་དཀར་ན་རྫོང་ཁག་གི་གྲུབ་འབྲས་འདི་མ་བཏོན་པའི་གི་ཧེ་མ་ར་ཏེ་ཚོགས་རྒྱན་བཙུགས་མི་ག་དེམ་ཅིག་ཡོད་ག་ཏེ་དེ་གི་ཡོངས་བསྡོམས་ཅིག་ཕབ་སྟེ་གི་སྦེ་ཞུ་གེ་ཟེར་ཞུ་ནི་ལགས། དར་དཀར་ན་ལུ་ཡང་ཏེ་འགྲེམས་ཐོག་གི་ཐོག་ལས་ཚོགས་རྒྱན་བཙུགས་མི་འདི་ 4964 གིས་ཏེ་དེ་ནང་ལུ་ཚོགས་རྒྱན་བཙུགས་ཏེ་གི་སྦེ་འདུག་ཟེར་ཞུ་ནི། དེ་ལས་འཕྲུལ་ཆས་ཀྱི་ཐོག་ལས་བཙུགས་མི་འདི་ཏེ་ 10449 ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཡོངས་བསྡོམས་ཀྱི་དར་དཀར་ན་ལུ་ཚོགས་རྒྱན་བཙུགས་མི་འདི་ག་དེམ་ཅིག་འདུག་གོ་ཟེར་ཞུ་འདྲཝ་ཅིག་འབད་བ་ཅིན་ 15413 གིས་ཏེ་དེ་ནང་ལུ་ཚོགས་རྒྱན་བཙུགས་ཏེ་གི་སྦེ་འདུག་ཟེར་ཞུ་ནི། ཏེ་མ་གཞི་སྤྱིར་བཏང་གི་གདམ་འཐུ་ཁྱད་ཚད་དང་ལྡན་མི་ཨིནམ་འདྲཝ་ཅིག་འབད་བ་ཅིན་ 27601 གིས་ཁྱད་ཚད་གྲུབ་སྟེ་གི་སྦེ་འདུག། ཏེ་ཨིན་རུང་ཚོགས་རྒྱན་བཙུགས་མི་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ 15413 གིས་ཏེ་དེ་སྦེ་ཚོགས་རྒྱན་བཙུགས་ཏེ་གི་སྦེ་འདུག་ཟེར་ཞུ་ནི། ཏེ་ད་དར་དཀར་ན་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདེམས་ངོ་བཞི་ཡོད་ཟེར་ཞུ་ནི། ཚོགས་རྒྱན་བཙུགས་སའི་གི་ས་གོ་འདི་ཏེ་ 44 གདམ་ཁ་རྐྱབ་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་དར་དཀར་ན་གི་འདེམས་ངོ་འདི་ཏེ་ག་གིས་བཙག་འཐུ་གྲུབ་སྟེ་ཡོད་ག་ཅིག་ལགས། དར་དཀར་ན་རྫོང་ཁག་ནང་ལུ་ཏེ་འདེམས་ངོ་བསྡོམས་ཀྱི་མི་ངོམ་བཞི་ཡོད་ཟེར་ཞུ་ནི། མི་ངོམ་བཞི་ཡོད་པའི་ནང་ལས་ཏེ་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་བི་རིན་དྲ་ཅི་མོ་རའི་ཚོགས་རྒྱན་བསྡོམས་ 7143 ཐོབ་སྟེ་གི་སྦེ་ཏེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ནཱ་ལས་གསལ་བརྗེ་གི་རིམ་པ་དང་འཁྲིལ་ཏེ་གི་སྦེ་མགར་ས་རྫོང་ཁག་གི་འདི་ཞུ་གེ་ལགས། ད་མགར་ས་རྫོང་ཁག་གི་འདི་ཏེ་ད་ཞུ་དོ་བཟུམ་སྦེ་ར་ཏེ་ཡོདཔ་ཅིག་ང་བཅས་ར་ཚོགས་རྒྱན་གྱི་བཙག་འཐུ་གྲུབ་མི་འདི་མ་བཏོན་པའི་གི་ཧེ་མ་ཚོགས་རྒྱན་བཙུགས་མི་གི་བསྡོམས་ཅིག་ཕབ་འདྲཝ་ཅིག་འབད་བ་ཅིན་ཏེ་ད་འགྲེམས་ཐོག་གི་ཐོག་ལས་ཚོགས་རྒྱན་བཙུགས་མི་འདི་ཏེ་ 255 གིས་ཏེ་དེ་སྦེ་ཚོགས་རྒྱན་བཙུགས་ཏེ་གི་སྦེ་འདུག་ཟེར་ཞུ་ནི། དེ་ལས་འཕྲུལ་ཆས་ད་EVM ཟེར་མི་ཏེ་དེ་གི་ཐོག་ལས་བཙུགས་མི་འདི་ 1537 གིས་ཏེ་ཚོགས་རྒྱན་དེ་སྦེ་བཙུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཡོངས་བསྡོམས་ཚོགས་རྒྱན་བཙུགས་མི་འདི་ 1792 གིས་ཏེ་མི་སེར་ཨ་ནེམ་ཅིག་གིས་ང་བཅས་ར་འཕྲུལ་ཆས་དང་དེ་བཟུམ་སྦེ་ར་ཏེ་འགྲེམས་ཐོག་གི་ཐོག་ལས་འགྲེམས་ཐོག་གི་བརྒྱུད་དེ་གི་སྦེ་ཏེ་ཚོགས་རྒྱན་དེ་སྦེ་གནང་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་མ་གཞི་སྤྱིར་བཏང་གི་ཁྱད་ཚད་ལྡན་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་ 2279 ཏེ་དེ་སྦེ་གྲུབ་སྟེ་གི་སྦེ་འདུག། ཏེ་ནཱ་ལུ་ཏེ་བཙག་འཐུ་ད་ནཱ་ལུ་ཚོགས་རྒྱན་ངོ་མ་སྦེ་བཙུགས་མི་འདི་ 1792 ཨིན་པས་ཟེར་ཞུ་ནི་ལགས། དེ་ལས་མགར་ས་རྫོང་ཁག་ནང་ལུ་ཡང་ཏེ་འདེམས་ངོ་འདི་གཉིས་ཀྱི་དོ་འགྲན་འབད་དེ་གི་སྦེ་ཡོད། ག་ར་གིས་མ་མཁྱེནམ་མེད་ལགས། ཚོགས་རྒྱན་བཙུགས་སའི་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ 10 ངོས་འཛིན་འབད་དེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་མགར་ས་རྫོང་ཁག་ནང་ལས་ཏེ་བཙག་འཐུ་གྲུབ་མི་འདི་ག་ཨིན་མོ་ག་ཟེར་ཞུ་འདྲཝ་ཅིག་འབད་བ་ཅིན་ལགས། མགར་ས་རྫོང་ཁག་ནང་ལུ་ཏེ་འདེམས་ངོ་བསྡོམས་མི་ངོམ་གཉིས་ཡོད། མི་ངོམ་གཉིས་ཡོད་ས་ལས་ཏེ་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཚེ་རིང་གིས་ཚོགས་རྒྱན་བསྡོམས་ 986 ཐོབ་སྟེ་གི་སྦེ་ཏེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། ལགས། ད་གསལ་བརྗེ་གི་རིམ་པ་དང་འཁྲིལ་ཏེ་གི་སྦེ་ཧཱ་གི་འདི་ཨིན་པས་ཟེར་ཞུ་ནི། ད་ཧཱ་གི་ས་གོ་ནང་ལུ་ཡང་ཚོགས་རྒྱན་བཙུགས་མི་གི་ཏེ་ཡོངས་བསྡོམས་ཅིག་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་འགྲེམས་ཐོག་བརྒྱུད་དེ་གི་སྦེ་ཚོགས་རྒྱན་གནང་མི་འདི་ཏེ་ 1297 གིས་ཏེ་དེ་སྦེ་ཚོགས་རྒྱན་གནང་སྟེ་གི་སྦེ་འདུག་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་ཏེ་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་བཙུགས་མི་འདི་ 3494 སྦེ་འབདཝ་ད་ལུ་ཡོངས་བསྡོམས་ཏེ་ཚོགས་རྒྱན་གནང་མི་གི་གྱངས་ཁ་འདི་ 4791 གིས་ཏེ་ ཏེ་དེ་སྦེ་གྲལ་ཁར་གཏོགས་ཞིནམ་ད་ལུ་ཏེ་ང་བཅས་ཚོགས་རྒྱན་འདི་ཚུ་དེ་སྦེ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ཏེ་མ་གཞི་སྤྱིར་བཏང་གི་ཏེ་ད་ཐོ་བཀོད་དང་འཁྲིལ་ཁྱད་ཚད་དང་ལྡན་པའི་ཚོགས་རྒྱན་བཙུགས་པའི་ཨིནམ་འདྲཝ་ཅིག་འབད་བ་ཅིན་ཏེ་8448ཀྱི་ཏེ་དེ་ནང་ཁྱད་ཚད་ལྡན་ཏེ་གི་སྦེ་འདུག། ཨིན་རུང་ཏེ་ཚོགས་རྒྱན་གནང་མི་འདི་ད་ཞུ་དོ་བཟུམ་སྦེ་ར་4791གིས་ཏེ་ཚོགས་རྒྱན་དེ་སྦེ་གནང་སྟེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཧཱ་རྫོང་ཁག་ནང་ལུ་ཡང་ཏེ་ང་བཅས་ར་ཚོགས་རྒྱན་འདེམས་ངོ་འདི་ཏེ་མི་ངོམ་གཉིས་ཡོད་ཟེར་ཞུ་ནི། ཚོགས་རྒྱན་བཙུགས་སའི་གི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་21ཏེ་དེ་སྦེ་གདམ་ཁ་རྐྱབ་སྟེ་གི་སྦེ་འདུག་ཟེར་ལགས། ད་ཨ་ནི་སྦེ་འབདཝ་ད་ཧཱ་རྫོང་ཁག་ནང་ལས་ཏེ་བཙག་འཐུ་གྲུབ་སྟེ་གི་སྦེ་ཏེ་ཐོན་མི་འདི་ག་ཨིནམ་ག་ཏེ་དེ་ཅིག་གཟིགས་གནང་ཟེར་ཞུ་ནི་ལགས། དེ་ལས་ཧཱ་རྫོང་ཁག་ནང་ལུ་འདེམས་ངོ་མི་ངོམ་བསྡོམས་ཀྱིས་གཉིས་ཡོད། མི་ངོམ་གཉིས་ཡོད་ས་ལས་ཏེ་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་དྭགས་པོ་ཚེ་རིང་ལགས་ཀྱིས་ཚོགས་རྒྱན་བསྡོམས་2690ཐོབ་སྟེ་གི་སྦེ་ཏེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། ལགས། ད་གསལ་བྱེད་ཀྱི་རིམ་པ་དང་འཁྲིལ་ཏེ་གི་སྦེ་ང་བཅས་ལྷུན་རྩེ་རྫོང་ཁག་གི་འདི་ཨིན་མས། ཏེ་ལྷུན་རྩེ་རྫོང་ཁག་ནང་ལུ་ཏེ་ཚོགས་རྒྱན་བཙུགས་མི་གི་བསྡོམས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོགས་རྒྱན་བཙུགས་མི་འདི་འགྲེམས་ཐོ་གི་ཐོག་ལས་ཚོགས་རྒྱན་འགྲེམས་ཐོ་བརྒྱུད་དེ་གི་སྦེ་ཚོགས་རྒྱན་བཙུགས་མི་འདི་4636གིས་ཏེ་ཚོགས་རྒྱན་གནང་སྟེ་གི་སྦེ་འདུག་ཟེར་ཞུ་ནི། འཕྲུལ་ཆས་ལག་ལེན་འཐབ་སྟེ་གི་སྦེ་བཙུགས་མི་འདི་4478གིས་བཙུགས་པའི་འབདཝ་ད་ལུ་ཏེ་ཡོངས་བསྡོམས་ཚོགས་རྒྱན་བཙུགས་མི་གི་གྱངས་ཁ་འདི་9114གིས་ཏེ་ཚོགས་རྒྱན་གནང་སྟེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་མ་གཞི་སྤྱིར་བཏང་གི་ལྷུན་རྩེ་རྫོང་ཁག་ནང་ལུ་ཁྱད་ཚད་དང་ལྡན་མི་ཨིནམ་འདྲཝ་ཅིག་འབད་བ་ཅིན་ཏེ་18479འདུག་ཟེར་ཞུ་ནི། ཏེ་ཚོགས་རྒྱན་གནང་མི་འདི་9114གིས་ཏེ་གནང་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ལྷུན་རྩེ་རྫོང་ཁག་ནང་ལུ་འདེམས་ངོ་གི་ཏེ་གྱངས་ཁ་འདི་གཉིས་ར་ཨིན། ཏེ་ཚོགས་རྒྱན་བཙུགས་སའི་གི་ས་གོ་ཨིནམ་འདྲཝ་ཅིག་འབད་བ་ཅིན་ས་གོ་ཏེ་30ངོས་འཛིན་དེ་སྦེ་འབད་དེ་གི་སྦེ་འདུག། ད་ཨ་ནི་སྦེ་འབདཝ་ད་ལྷུན་རྩེ་རྫོང་ཁག་ནང་གི་ཏེ་ག་གིས་བཙག་འཐུ་གྲུབ་སྟེ་གི་སྦེ་ཡོད་ག་དེ་ཅིག་གཟིགས་ཚུགས་ལགས། ལྷུན་རྩེ་རྫོང་ཁག་ནང་ལུ་འདེམས་ངོ་ཏེ་མི་ངོམ་གཉིས་ཡོད་ཟེར་ཞུ་ནི། མི་ངོམ་གཉིས་ཡོད་ས་ལས་ཏེ་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་སྐལ་བཟང་ལྷུན་གྲུབ། སྐལ་བཟང་ལྷུན་གྲུབ་ཀྱིས་ཚོགས་རྒྱན་བསྡོམས་4600ཐོབ་སྟེ་གི་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། ལགས། ད་གསལ་བྱེད་ཀྱི་རིམ་པ་དང་འཁྲིལ་ཏེ་གི་སྦེ་མོང་སྒར་རྫོང་ཁག་གི་འདི་ཨིན། ཏེ་མོང་སྒར་རྫོང་ཁག་ནང་ལུ་ཡང་ཏེ་འདེམས་ངོ་མི་ངོམ་བདུན་གྱིས་ཏེ་དེ་ནང་བཅའ་མར་གཏོགས་ཏེ་གི་སྦེ་ཡོད། ཚོགས་རྒྱན་བཙུགས་སའི་གི་ས་གོ་ཨིནམ་འདྲཝ་ཅིག་འབད་བ་ཅིན་72ཏེ་དེ་སྦེ་གདམ་འཐུ་འབད་དེ་གི་སྦེ་འདུག་ཟེར་ཞུ་ནི། ད་ཚོགས་རྒྱན་གནང་མི་འདི་ཏེ་ང་བཅས་ར་ད་འགྲེམས་ཐོ་བརྒྱུད་དེ་གི་སྦེ་ཚོགས་རྒྱན་གནང་མི་འདི་9844གིས་ཏེ་དེ་སྦེ་ཚོགས་རྒྱན་གནང་སྟེ་གི་སྦེ་འདུག་ཟེར་ཞུ་ནི། དེ་ལས་ད་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་བཙུགས་མི་འདི་11641གིས་ཏེ་དེ་སྦེ་ཚོགས་རྒྱན་གནང་སྦེ་འབདཝ་ད་ལུ་ཡོངས་བསྡོམས་འདི་21485གིས་ཚོགས་རྒྱན་བཙུགས་པར་དེ་སྦེ་བཅའ་མར་གཏོགས་ཏེ་གི་སྦེ་འདུག། ཏེ་མ་གཞི་སྤྱིར་བཏང་གི་ཏེ་ཁྱད་ཚད་དང་ལྡན་མི་ཨིནམ་འདྲཝ་ཅིག་འབད་བ་ཅིན་38157ཏེ་ཁྱད་ཚད་ལྡན་མི་དེ་སྦེ་ཐོ་བཀོད་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་མོང་སྒར་རྫོང་ཁག་ནང་ལས་ཏེ་བཙག་འཐུ་གྲུབ་མི་འདི་ག་ཨིནམ་ག་ཟེར་ཞུ་འདྲཝ་ཅིག་འབད་བ་ཅིན་མཐོང་སྣང་གི་ཐོག་ལས་གཟིགས་སྐར་བཅང་གནང་ལགས། མོང་སྒར་རྫོང་ཁག་ནང་ལུ་འདེམས་ངོ་བསྡོམས་ཀྱིས་ཏེ་བདུན་ཡོད། བདུན་ཡོད་ས་ལས་ཏེ་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཚེ་རིང་དབང་ཆེན། ཚེ་རིང་དབང་ཆེན་གྱིས་ཚོགས་རྒྱན་བསྡོམས་6166ཐོབ་སྟེ་གི་སྦེ་ཏེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། ལགས། གསལ་བྱེད་ཀྱི་རིམ་པ་དང་འཁྲིལ་ཏེ་གི་སྦེ་སྤ་རོ་རྫོང་ཁག་གི་འདི་ཨིན་མས། ཏེ་སྤ་རོ་རྫོང་ཁག་ནང་ལུ་ཏེ་འདེམས་ངོ་འདི་མི་ངོམ་ལྔ་ཡོད་ཟེར་ཞུ་ནི། ཏེ་ཚོགས་རྒྱན་བཙུགས་སའི་གི་ས་གོ་འདི་29ཏེ་དེ་སྦེ་གདམ་འཐུ་འབད་དེ་གི་སྦེ་འདུག། ད་ཚོགས་རྒྱན་བཙུགས་མི་གི་ཏེ་བསྡོམས་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་འགྲེམས་ཐོ་གི་ཐོག་ལས་ཏེ་འགྲེམས་ཐོ་བརྒྱུད་དེ་གི་སྦེ་ཚོགས་རྒྱན་གནང་མི་འདི་2261ཨིན་མས། དེ་བཟུམ་སྦེ་ར་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་བཙུགས་མི་འདི་9680ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཚོགས་རྒྱན་གནང་མི་འདི་ཡོངས་བསྡོམས་11941གིས་ཏེ་དེ་སྦེ་ཚོགས་རྒྱན་གནང་སྟེ་གི་སྦེ་འདུག་ཟེར་ཞུ་ནི། ཏེ་མ་གཞི་སྤྱིར་བཏང་ཁྱད་ཚད་དང་ལྡན་མི་ཨིནམ་འདྲཝ་ཅིག་འབད་བ་ཅིན་21880གིས་ཏེ་ཁྱད་ཚད་ལྡན་མི་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་སྤ་རོ་རྫོང་ཁག་གི་གྲུབ་འབྲས་ལགས། སྤ་རོ་རྫོང་ཁག་ནང་ལུ་ཏེ་འདེམས་ངོ་བསྡོམས་ཀྱིས་མི་ངོམ་ལྔ་ཡོད། མི་ངོམ་ལྔ་ཡོད་ས་ལས་ཏེ་ཨོ་རྒྱན་ཚེ་རིང་གིས་ཚོགས་རྒྱན་བསྡོམས་3547ཐོབ་སྟེ་གིས་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི། ལགས། ད་གསལ་བྱེད་ཀྱི་རིམ་པ་དང་འཁྲིལ་ཏེ་གིས་སྦེ་པདྨ་དགའ་ཚལ་རྫོང་ཁག་གི་འདི་ཨིན་མས། ཏེ་པདྨ་དགའ་ཚལ་རྫོང་ཁག་གི་ནང་ལུ་ཡང་ཏེ་འདེམས་ངོ་ཨིནམ་འདྲཝ་ཅིག་འབད་བ་ཅིན་མི་ངོམ་གསུམ་གྱིས་ཏེ་དེ་ནང་བཅའ་མར་གཏོགས་ཏེ་གིས་སྦེ་འདུག། ཚོགས་རྒྱན་བཙུགས་སའི་གི་ས་གོ་འདི་ཏེ་52དེ་སྦེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཚོགས་རྒྱན་བཙུགས་མི་གི་ཁྱད་ཚད་དང་ལྡན་མི་འདི་88564ཏེ་ཁྱད་ཚད་དེ་སྦེ་ལྡན་མི་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཚོགས་རྒྱན་གནང་མི་འདི་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཐོག་གི་ཚོགས་རྒྱན་འདི་ཏེ་མི་ངོམ་8449གིས་གནང་སྟེ་གིས་སྦེ་འདུག། ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ལག་ལེན་འཐབ་སྟེ་གིས་སྦེ་གནང་མི་འདི་6912ཀྱིས་ཏེ་དེ་སྦེ་གནང་སྟེ་འདུག་ཟེར་ཞུ་ནི། ཨ་ནི་སྦེ་འབདཝ་ད་བསྡོམས་འདི་15361གིས་ཏེ་ཚོགས་རྒྱན་འདི་དེ་སྦེ་གནང་སྟེ་གིས་སྦེ་འདུག། ཁྱད་ཚད་དང་ལྡན་མི་འདི་88564ཏེ་དེ་སྦེ་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་པདྨ་དགའ་ཚལ་གྱི་བཙག་འཐུ་གྲུབ་མི་འདི་ལགས། པདྨ་དགའ་ཚལ་རྫོང་ཁག་ནང་ལུ་འདེམས་ངོ་བསྡོམས་ཀྱིས་མི་ངོམ་གསུམ་ཡོད། གསུམ་ཡོད་ས་ལས་ཏེ་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་འཇིགས་མེད་རྣམ་རྒྱལ། འཇིགས་མེད་རྣམ་རྒྱལ་གྱིས་ཚོགས་རྒྱན་བསྡོམས་7149ཐོབ་སྟེ་གིས་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། ལགས། གསལ་བྱེད་ཀྱི་རིམ་པ་དང་འཁྲིལ་ཏེ་གིས་སྦེ་སྤུ་ན་ཁ་རྫོང་ཁག་ཨིན་མས། སྤུ་ན་ཁ་རྫོང་ཁག་ནང་ལུ་ཏེ་འདེམས་ངོ་གི་བསྡོམས་འདི་མི་ངོམ་ལྔ་གིས་ཏེ་དེ་སྦེ་དོ་འགྲན་འབད་དེ་གིས་སྦེ་འདུག་ཟེར་ཞུ་ནི། ཚོགས་རྒྱན་བཙུགས་སའི་གི་ས་གོ་འདི་ཏེ་27གདམ་ཁ་འབད་དེ་གིས་སྦེ་འདུག། ཏེ་ཚོགས་རྒྱན་བཙུགས་མི་ཨིནམ་འདྲཝ་ཅིག་འབད་བ་ཅིན་བསྡོམས་ཀྱིས་18787གིས་ཏེ་དེ་སྦེ་ཁྱད་ཚད་དང་ལྡན་མི་འདི་ཨ་ནེམ་ཅིག་ཨིན་པས། ད་ངོ་མ་སྦེ་ཏེ་ཚོགས་རྒྱན་བཙུགས་མི་འདི་ཨིནམ་འདྲཝ་ཅིག་འབད་བ་ཅིན་འགྲེམས་ཐོག་བརྒྱུད་དེ་གིས་སྦེ་3271དང་ཏེ་དེ་བཟུམ་སྦེ་ར་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་གནང་མི་འདི་7647སྦེ་འབདཝ་ད་ལུ་ཚོགས་རྒྱན་གནང་མི་འདི་ཡོངས་བསྡོམས་10918ཀྱིས་ཏེ་དེ་སྦེ་ཚོགས་རྒྱན་བཙུགས་ནི་གི་དོན་ལུ་བཅའ་མར་གཏོགས་ཏེ་གིས་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་སྤུ་ན་རྫོང་ཁག་གི་བཙག་འཐུ་གྲུབ་སྟེ་ཡོད་པའི་གི་མཐོང་སྣང་འདི་ལགས། སྤུ་ན་ཁ་རྫོང་ཁག་ནང་ལུ་འདེམས་ངོ་བསྡོམས་ཀྱིས་ཏེ་མི་ངོམ་ལྔ་ཡོད། མི་ངོམ་ལྔ་ཡོད་ས་ལས་ཏེ་བཙག་འཐུ་གྲུབ་མི་འདི་རྣམ་རྒྱལ་རྡོ་རྗེ་ཨིན། རྣམ་རྒྱལ་རྡོ་རྗེ་གིས་ཚོགས་རྒྱན་བསྡོམས་3316ཐོབ་སྟེ་གིས་སྦེ་ཏེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། ལགས། ད་གསལ་བྱེད་ཀྱི་རིམ་པ་དང་འཁྲིལ་ཏེ་གིས་སྦེ་བསམ་གྲུབ་ལྗོངས་མཁར་གྱི་འདི་ཞུ་གེ་ཟེར་ཞུ་ནི། ཏེ་བསམ་གྲུབ་ལྗོངས་མཁར་ལུ་ཏེ་ང་བཅས་ར་འདེམས་ངོ་བཅའ་མར་གཏོགས་མི་ཨིནམ་འདྲཝ་ཅིག་འབད་བ་ཅིན་མི་ངོམ་དྲུག་གིས་ཏེ་དེ་སྦེ་བཅའ་མར་གཏོགས་ཏེ་གིས་སྦེ་ཡོད། ས་གོ་འདི་ཚོགས་རྒྱན་བཙུགས་སའི་གི་ས་གོ་འདི་53གདམ་ཁ་འབད་དེ་གིས་སྦེ་འདུག་ཟེར་ཞུ་ནི། དེ་ལས་ཚོགས་རྒྱན་བཙུགས་མི་ཁྱད་ཚད་དང་ལྡན་མི་འདི་81708ཏེ་དེ་སྦེ་ཁྱད་ཚད་ལྡན་མི་འདི་དེ་སྦེ་འདུག། ཨིན་རུང་ཚོགས་རྒྱན་བཙུགས་མི་འདི་ཏེ་ད་ང་བཅས་ར་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་བཙུགས་མི་འདི་9051དང་ཏེ་དེ་བཟུམ་སྦེ་ར་འགྲེམས་ཐོག་གི་འདི་7267སྦེ་འབདཝ་ད་ལུ་ཡོངས་བསྡོམས་ཏེ་དེ་ནང་ལུ་རྩིས་ཕབ་བལྟ་སྦེ་འབདཝ་ད་ལུ་16318ཀྱིས་ཏེ་དེ་སྦེ་ཚོགས་རྒྱན་གནང་སྟེ་གིས་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་བསམ་གྲུབ་ལྗོངས་མཁར་གྱི་ཏེ་བཙག་འཐུ་གྲུབ་མི་འདི་ལགས། བསམ་གྲུབ་ལྗོངས་མཁར་ལུ་འདེམས་ངོ་བསྡོམས་ཀྱིས་ཏེ་མི་ངོམ་དྲུག་ཡོད་ཟེར་ཞུ་ནི། མི་ངོམ་དྲུག་ཡོད་ས་ལས་ཏེ་བཙག་འཐུ་གྲུབ་མི་འདི་ཚེ་དབང་རིན་ཆེན་ཨིན། ཚེ་དབང་རིན་ཆེན་གྱིས་ཚོགས་རྒྱན་བསྡོམས་5639ཐོབ་སྟེ་གིས་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན། ལགས། ད་ནཱ་ལས་མར་གསལ་བྱེད་ཀྱི་རིམ་པ་དང་འཁྲིལ་ཏེ་གིས་སྦེ་བསམ་རྩེ་གི་འདི་ཨིན་པས། བསམ་རྩེ་ལུ་འདེམས་ངོ་བརྒྱད་ཡོད་ཟེར་ཞུ་ནི། ས་གོ་65ཏེ་ད་གདམ་ཁ་རྐྱབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ད་ཚོགས་རྒྱན་བཙུགས་མི་ཨིནམ་འདྲཝ་ཅིག་འབད་བ་ཅིན་འཕྲུལ་ཆས་ཀྱི་ཐོག་ལས་ཚོགས་རྒྱན་བཙུགས་མི་འདི་19825གིས་ཏེ་དེ་སྦེ་ཚོགས་རྒྱན་བཙུགས་ཏེ་གིས་སྦེ་འདུག། འགྲེམས་ཐོག་བརྒྱུད་དེ་གིས་སྦེ་བཙུགས་མི་འདི་6578སྦེ་འབདཝ་ད་ལུ་ཡོངས་བསྡོམས་འདི་ཚོགས་རྒྱན་བཙུགས་མི་གི་གྱངས་ཁ་འདི་16403གིས་ཏེ་དེ་སྦེ་ཚོགས་རྒྱན་བཙུགས་ཏེ་གིས་སྦེ་འདུག་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་བསམ་རྩེ་རྫོང་ཁག་གི་གྲུབ་འབྲས་འདི་ལགས། བསམ་རྩེ་རྫོང་ཁག་ནང་ལུ་འདེམས་ངོ་མི་ངོམ་བསྡོམས་ཀྱིས་ཏེ་བརྒྱད་ཡོད། བརྒྱད་ཡོད་ས་ལས་ཏེ་གདམ་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་བཀྲ་ཤིས་དོན་གྲུབ་ཨིན། བཀྲ་ཤིས་དོན་གྲུབ་ཀྱིས་ཚོགས་རྒྱན་བསྡོམས་7161ཐོབ་སྟེ་གི་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན། ལགས་གསར་སྤང་རྫོང་ཁག་གསར་སྤང་རྫོང་ཁག་ནང་ལུ་ཏེ་འདེམས་ངོ་འདི་དགུ་འདུག་ཟེར་ཞུ་ནི། ཏེ་ཚོགས་རྒྱན་བཙུགས་སའི་གི་ས་གོ་འདི་ཏེ་སྟོང་ཕྲག་གོ་མ་ཁྲི། ཚོགས་རྒྱན་བཙུགས་སའི་གི་ས་གོ་འདི་43གདམ་ཁ་རྐྱབ་སྟེ་གི་སྦེ་འདུག། ད་ཚོགས་རྒྱན་གནང་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འགྲེམས་ཐོག་གི་འདི་5461དང་ཏེ་དེ་བཟུམ་སྦེ་ར་ང་བཅས་ར་འཕྲུལ་ཆས་ཀྱི་ཐོག་ལས་བཙུགས་མི་འདི་14203ཨིན་མས། ད་ཨ་ནི་འབདཝ་ད་ལུ་ཡོངས་བསྡོམས་འདི་19664གིས་ཏེ་དེ་སྦེ་ཚོགས་རྒྱན་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་གསར་སྤང་རྫོང་ཁག་གི་གྲུབ་འབྲས་ལགས། གསར་སྤང་རྫོང་ཁག་ནང་ལུ་ཏེ་འདེམས་ངོ་ཡོངས་བསྡོམས་མི་ངོམ་དགུ་ཡོད། མི་ངོམ་དགུ་ཡོད་ས་ལས་བཙག་འཐུ་གྲུབ་མི་འདི་པདྨ་བཀྲ་ཤིས་ཨིན། པདྨ་བཀྲ་ཤིས་ཀྱིས་ཚོགས་རྒྱན་བསྡོམས་5253ཐོབ་སྟེ་གི་སྦེ་ཏེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན། ལགས། ད་གསལ་བྱེད་ཀྱི་རིམ་པ་དང་འཁྲིལ་ཏེ་གི་སྦེ་ཐིམ་ཕུག་གི་འདི་ཨིན་པས། ཐིམ་ཕུག་ལུ་འདེམས་ངོ་གཉིས་ཡོད། ཏེ་ཚོགས་རྒྱན་བཙུགས་སའི་གི་ས་གོ་ཨིནམ་འདྲཝ་ཅིག་འབད་བ་ཅིན་27ཏེ་དེ་ལས་ཏེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་དེ་ནང་ལུ་ང་བཅས་ར་ད་ཚོགས་རྒྱན་བཙུགས་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འགྲེམས་ཐོག་བརྒྱུད་དེ་གི་སྦེ་བཙུགས་མི་འདི་1695གིས་དེ་སྦེ་བཙུགས་ཏེ་གི་སྦེ་འདུག། ཏེ་འཕྲུལ་ཆས་ཀྱི་ཐོག་ལས་བཙུགས་མི་འདི་5453སྦེ་འབདཝ་ད་ལུ་ཏེ་ཡོངས་བསྡོམས་འདི་7148གིས་ཏེ་དེ་སྦེ་ཚོགས་རྒྱན་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ལགས་ཐིམ་ཕུག་གི་ཏེ་ཐིམ་ཕུག་རྫོང་ཁག་ནང་ལུ་འདེམས་ངོ་གཉིས་ཡོད། འདེམས་ངོ་གཉིས་ཡོད་ས་ལས་བཙག་འཐུ་གྲུབ་མི་འདི་ལེགས་སྐྱིད་ཚེ་རིང་། ལེགས་སྐྱིད་ཚེ་རིང་གིས་ཚོགས་རྒྱན་བསྡོམས་4102ཐོབ་སྟེ་གི་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། འཁྲིལ་ཏེ་གི་སྦེ་ཏེ་ད་བཀྲ་ཤིས་སྒང་ཨིན་པས། བཀྲ་ཤིས་སྒང་ལུ་ཏེ་འདེམས་ངོ་འདི་མི་ངོམ་ལྔ་འདུག། ཏེ་དེ་བཟུམ་སྦེ་ར་ཚོགས་རྒྱན་བཙུགས་སའི་གི་ས་གོ་དང་འདི་ཚུ་ཏེ་བསྡོམས་སྦེ་འབདཝ་ད་ལུ་71གིས་ཏེ་དེ་སྦེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཚོགས་རྒྱན་བཙུགས་མི་འདི་ཏེ་སྤྱིར་བཏང་ང་བཅས་ར་ཏེ་འགྲེམས་ཐོག་བརྒྱུད་དེ་གི་སྦེ་བཙུགས་མི་འདི་ཏེ་13939གིས་ཏེ་དེ་སྦེ་བཙུགས་ཏེ་གི་སྦེ་འདུག་ཟེར་ཞུ་ནི། འཕྲུལ་ཆས་ཀྱི་ཐོག་ལས་བཙུགས་མི་འདི་ཏེ་12251གིས་ཏེ་དེ་སྦེ་བཙུགས་སྦེ་འབདཝ་ད་ལུ་བསྡོམས་འདི་46190གིས་ཏེ་དེ་སྦེ་ཚོགས་རྒྱན་བཙུགས་ཏེ་གི་སྦེ་འདུག་ལགས། ལགས་བཀྲ་ཤིས་སྒང་གི་གྲུབ་འབྲས་ལགས། བཀྲ་ཤིས་སྒང་རྫོང་ཁག་ནང་ལུ་འདེམས་ངོ་བསྡོམས་ཀྱིས་མི་ངོམ་ལྔ་ཡོད། མི་ངོམ་ལྔ་ཡོད་ས་ལས་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་བསོད་ནམས་སྟོབས་རྒྱས། བསོད་ནམས་སྟོབས་རྒྱས་ཀྱིས་ཚོགས་རྒྱན་བསྡོམས་12958ཐོབ་སྟེ་གི་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི། ལགས་གསལ་བྱེད་ཀྱི་རིམ་པ་དང་འཁྲིལ་ཏེ་གི་སྦེ་ཏེ་བཀྲ་ཤིས་གཡང་རྩེ་ཨིན་མས། བཀྲ་ཤིས་གཡང་རྩེ་ལུ་ཏེ་འདེམས་ངོ་འདི་མི་ངོམ་ལྔ་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཚོགས་རྒྱན་བཙུགས་སའི་གི་ས་གོ་འདི་36གདམ་ཁ་རྐྱབ་སྟེ་གི་སྦེ་འདུག། ཚོགས་རྒྱན་གནང་མི་འདི་ཏེ་འགྲེམས་ཐོག་གི་འདི་5445དང་ཏེ་དེ་བཟུམ་སྦེ་ར་འཕྲུལ་ཆས་ལག་ལེན་འཐབ་སྟེ་གི་སྦེ་བཙུགས་མི་འདི་5189བཙུགས་སྦེ་འབདཝ་ད་ལུ་ཡོངས་བསྡོམས་འདི་10534གིས་ཏེ་དེ་སྦེ་ཚོགས་རྒྱན་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ལགས་གཡང་རྩེ་གི་གྲུབ་འབྲས་ལགས། བཀྲ་ཤིས་གཡང་རྩེ་ལུ་འདེམས་ངོ་བསྡོམས་ཀྱིས་ཏེ་མི་ངོམ་ལྔ་ཡོད། མི་ངོམ་ལྔ་ཡོད་ས་ལས་གདམ་འཐུ་གྲུབ་མི་འདི་བསོད་ནམས་བསྟན་འཛིན། བསོད་ནམས་བསྟན་འཛིན་གྱིས་ཚོགས་རྒྱན་བསྡོམས་3624ཐོབ་སྟེ་གི་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི། ལགས། ཀྲོང་གསར་རྫོང་ཁག་གི་འདི་ཨིན་པས། ཀྲོང་གསར་རྫོང་ཁག་ནང་ལུ་འདེམས་ངོ་གཉིས་འདུག་ཟེར་ཞུ་ནི། ས་གོ་འདི་20ཨིན་མས། ཏེ་ཚོགས་རྒྱན་བཙུགས་མི་འདི་འགྲེམས་ཐོག་གི་འདི་2165དང་ཏེ་དེ་བཟུམ་སྦེ་ར་འཕྲུལ་ཆས་ཀྱི་ཐོག་ལས་བཙུགས་མི་འདི་3941སྦེ་འབདཝ་ད་ལུ་ཡོངས་བསྡོམས་ཏེ་ཚོགས་རྒྱན་གནང་མི་འདི་6000འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་གྲུབ་འབྲས་འདི་ལགས། ཀྲོང་གསར་ལུ་ཏེ་འདེམས་ངོ་བསྡོམས་ཀྱིས་གཉིས་ཡོད་ཟེར་ཞུ་ནི། གཉིས་ཡོད་ས་ལས་ཏེ་བཙག་འཐུ་གྲུབ་མི་འདི་རིག་འཛིན་རྣམ་རྒྱལ་ཨིན། རིག་འཛིན་རྣམ་རྒྱལ་གྱིས་ཚོགས་རྒྱན་བསྡོམས་3119ཐོབ་སྟེ་གིས་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། ལགས། རྩི་རང་གི་ཨིནམ་འདྲཝ་ཅིག་འབད་བ་ཅིན་འདེམས་ངོ་དྲུག་ཡོད། དེ་སྦེ་ས་གོ་འདི་43འདུག་ཟེར་ཞུ་ནི། ད་ཚོགས་རྒྱན་གནང་མི་འདི་འགྲེམས་ཐོག་གི་འདི་4282དང་དེ་བཟུམ་སྦེ་ར་ཏེ་འཕྲུལ་ཆས་ཀྱི་ཐོག་ལས་བཙུགས་མི་འདི་10101ཨིན་པས། ཏེ་ཡོངས་བསྡོམས་འདི་14383གིས་ཏེ་ཚོགས་རྒྱན་གནང་སྟེ་གིས་སྦེ་འདུག་ལགས། གྲུབ་འབྲས་ལགས། རྩི་རང་རྫོང་ཁག་ནང་ལུ་འདེམས་ངོ་བསྡོམས་ཀྱིས་མི་ངོམ་དྲུག་ཡོད། མི་ངོམ་དྲུག་ཡོད་ས་ལས་བཙག་འཐུ་གྲུབ་མི་འདི་ཉི་མ་དབང་འདུས་ཨིན། ཉི་མ་དབང་འདུས་ཀྱིས་ཚོགས་རྒྱན་བསྡོམས་5359ཐོབ་སྟེ་གིས་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན། ལགས། ལགས། ད་ང་བཅས་ནཱ་ལས་ད་དབང་འདུས་ཕོ་བྲང་གི་འདི་ཨིན་པས། དབང་འདུས་ཕོ་བྲང་ལུ་འདེམས་ངོ་སྦེ་མི་ངོམ་ལྔ་ཡོད་ཟེར་ཞུ་ནི། ས་གོ་འདི་45ངོས་འཛིན་འབད་དེ་གིས་སྦེ་འདུག། ཚོགས་རྒྱན་གནང་མི་འདི་ཏེ་འགྲེམས་ཐོག་གི་འདི་3707དང་ཏེ་དེ་བཟུམ་སྦེ་ར་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་བཙུགས་མི་འདི་10023ཨིན་པས་ཟེར་ཞུ་ནི། ཡོངས་བསྡོམས་འདི་14730གིས་ཏེ་ཚོགས་རྒྱན་དེ་སྦེ་བཙུགས་ཏེ་གིས་སྦེ་འདུག་ལགས། ལགས། གྲུབ་འབྲས་ལགས། དབང་འདུས་ཕོ་བྲང་རྫོང་ཁག་ནང་ལུ་མི་ངོམ་བསྡོམས་ཀྱིས་ལྔ་ཡོད། ལྔ་ཡོད་ས་ལས་བཙག་འཐུ་གྲུབ་མི་འདི་ཕུརཔ་རྡོ་རྗེ་ཨིན། ཕུརཔ་རྡོ་རྗེ་གིས་ཚོགས་རྒྱན་བསྡོམས་4143ཐོབ་སྟེ་གིས་སྦེ་ཏེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། ལགས། ད་ང་བཅས་གཞལམ་སྒང་གི་འདི་ཨིན་པས། གཞལམ་སྒང་གི་མཇུག་ར་ལགས། ཏེ་འདི་ནང་ལུ་འདེམས་ངོ་ལྔ་འདུག། ས་གོ་40འདུག། ཏེ་ཚོགས་རྒྱན་བཙུགས་མི་གི་བསྡོམས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་འགྲེམས་ཐོག་གི་འདི་5649། ཏེ་འཕྲུལ་ཆས་ལག་ལེན་འཐབ་སྟེ་གིས་སྦེ་བཙུགས་མི་འདི་5942སྦེ་འབདཝ་ད་ལུ་ཡོངས་བསྡོམས་འདི་11591གིས་དེ་སྦེ་ཚོགས་རྒྱན་བཙུགས་ཏེ་གིས་སྦེ་འདུག། གྲུབ་འབྲས་ལགས། ཏེ་མཇུག་ར་གཞལམ་སྒང་རྫོང་ཁག་ནང་ལུ་འདེམས་ངོ་ཡོངས་བསྡོམས་མི་ངོམ་ལྔ་ཡོད། མི་ངོམ་ལྔ་ཡོད་ས་ལས་བཙག་འཐུ་གྲུབ་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཚེ་རིང་མཚོ་མོ་ཨིན། ཚེ་རིང་མཚོ་མོ་གིས་ཏེ་ཚོགས་རྒྱན་བསྡོམས་3170ཐོབ་སྟེ་གིས་སྦེ་བཙག་འཐུ་གྲུབ་ནུག་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ནཱ་ལས་ཏེ་གྲུབ་འབྲས་ཚུ་ས་གནས་ཅིག་སྦེ་གསལ་སྟོན་འབད་ཚརཝ་ཨིན་ཟེར་ཞུ་ནི། ཏེ་གནས་ཚུལ་གྱི་དུས་ཚོད་རནམ་ལས་བརྟེན་ཏེ་གིས་སྦེ་ལས་རིམ་གཟིགས་གནང་མི་ག་ར་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008 ཅན་མའི་དོན་ཚན་444ཅན་མ་དང་འཁྲིལ་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ཟླ་བཞི་པའི་སྤྱི་ཚེས་20ལུ་རྫོང་ཁག་20ནང་འགོ་འདྲེན་འཐབ་ཡོད་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་གྲུབ་འབྲས་འདི་གསལ་བསྒྲགས་འབདཝ་ཨིན་མས། འབྲུག་གི་སྤྱི་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་ནང་ཁོང་རའི་ངོ་ཚབ་འདེམས་ངོ་20བཙག་འཐུ་འབད་དེ་ཡོད་མི་ཚུ་ཡང་བུམ་ཐང་ལས་དཀོན་མཆོག་ཚེ་རིང་། ཆུ་ཁ་ལས་སངས་རྒྱས་རྡོ་རྗེ། དར་དཀར་ན་ལས་བེ་རིན་དང་ཅི་མོ་རི་ཡ། མགར་ས་ལས་ཚེ་རིང་། ཧཱ་ལས་དར་གོ་ཚེ་རིང་ལགས། ལྷུན་རྩེ་ལས་སྐལ་བཟང་ལྷུན་གྲུབ། མོང་སྒར་ལས་ཚེ་རིང་དབང་ཆེན། སྤ་རོ་ལས་ཨོ་རྒྱན་ཚེ་རིང་། པདྨ་དགའ་ཚལ་ལས་འཇམ་དབྱངས་རྣམ་རྒྱལ། སྤུ་ན་ཁ་ལས་རྣམ་རྒྱལ་རྡོ་རྗེ། བསམ་གྲུབ་ལྗོངས་མཁར་ལས་ཚེ་དབང་རིན་ཆེན། བསམ་རྩེ་ལས་བཀྲ་ཤིས་དོན་གྲུབ། གསར་སྤང་ལས་པདྨ་བཀྲ་ཤིས། ཐིམ་ཕུག་ལས་ལེགས་སྐྱིད་ཚེ་རིང་། བཀྲ་ཤིས་གཡང་རྩེ་ལས་བསོད་ནམས་བསྟན་འཛིན། བཀྲ་ཤིས་སྒང་ལས་བསོད་ནམས་སྟོབས་རྒྱས། ཀྲོང་གསར་ལས་རིག་འཛིན་རྣམ་རྒྱལ། རྩི་རང་ལས་ཉི་མ་དབང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཚོགས་རྒྱན་བཙུགས་མི་ཚུ་གིས་རྒྱལ་ཡོངས་ཚོགས་སྡེ་བཙག་འཐུ་ཚུ་ནང་ལུ་ཏེ་ངོ་ཚབ་གསརཔ་ཚུ་ར་གདམ་ཁ་རྐྱབ་དོ་ཡོདཔ་ཨིན་པས། རྒྱལ་ཁབ་ནང་བསླབ་སྟོན་པ་དགོངས་ཞུ་འགྱོ་མི་འདི་ཏེ་ཡར་སེང་འགྱོ་སྟེ་ར་ཡོདཔ་ལས་སློབ་གྲྭ་ཚུ་ནང་ལུ་བསླབ་སྟོན་པ་མ་ལང་པའི་དཀའ་ངལ་ཐོན་དོ་ཡོདཔ་ཨིན་པས། ཀྲོང་གསར་བསམ་ཆོས་གླིང་ཁ་སྨད་དང་ཀེ་ལ་གཡུས་ཁ་གི་མི་སེར་ཚུ་ཏེ་ད་ལྟོ་ཡང་མང་སྡེ་ཆུ་གློག་མེ་ལས་འགུལ་ནང་ལུ་ལཱ་འབད་མི་ཚུ་གིས་སྡོད་ཁྱིམ་རྐྱབ་ནི་ལུ་སྒུག་པའི་བསྒང་འདུག། ད་གནས་ཚུལ་ཁ་གསལ། བུམ་ཐང་སྡོད་མི་ཚུ་དང་འཁྲིལཝ་ད་ཏེ་བུམ་ཐང་ཁྲོམ་གྱི་ཏེ་ས་གོ་ནང་དང་ཏེ་ཁྲོམ་ཁ་ཐུག་འགྱོ་ས་གི་ལམ་འདི་གནས་སྟངས་སྐྱོ་དྲགས་སྦེ་ར་ཡོདཔ་ལས་ཏེ་ཕར་ཚུར་རྒྱུན་འགྲུལ་འཐབ་ནི་ལུ་ཐོ་ཕོགཔ་མས་ཟེར་ཨིན་པས། མ་གཞི་ལྕམ་མཁར་དང་ཏེ་ནང་སྒར་གྱི་བར་ན་གི་ལམ་འདི་ལོག་རྩི་ནང་བཏང་ཡོད་རུང་ཏེ་ས་གོ་ལ་ལུ་ཅིག་ནང་ལུ་མེདཔ་ཐལ་ཏེ་འདུག། ཏེ་དེ་བཟུམ་སྦེ་རྫོང་ཁག་ཁྲིམས་ཀྱི་འདུན་ས་ཁ་ཐུག་འགྱོ་ས་གི་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ར་ལུས་ཏེ་ད་རིས་འབདཝ་ད་ལོ་དག་པ་ཅིག་འགྱོ་དོ་ཡོདཔ་ཨིན་པས། མི་ཚུ་གིས་སླབ་མི་ནང་འཁོར་ལམ་ཚུ་ཉམས་བཅོས་འབད་བྱིན་པ་ཅིན་ཁོང་ཆ་ཁྱབ་ལུ་ཕན་ཐོགས་ནི་མས་ཟེར་བཤད་ཅི། ཨ་ནི་འདི་རྫོང་ཁག་ཁྲིམས་ཀྱི་འདུན་ས་ཁ་ཐུག་འགྱོ་སའི་ལམ་འདི་ཨིནམ་ད་ལམ་འདི་བདའ་སྟེ་རྩི་ནག་ཚུ་སྤོག་འགྱོ་སྟེ་ཡོདཔ་ལས་ཧོ་ཀ་ཚུ་གིས་གང་སྟེ་ཡོདཔ་ཨིན་མས། དེ་མ་ཚད་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་ཕྱོགས་སོ་སོ་ལས་སྣུམ་འཁོར་སྦོམ་ཚུ་འོང་པའི་སྐབས་སྣུམ་འཁོར་ཚུ་མ་ཤོང་པའི་སྟབས་མ་བདེཝ་ཡང་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱ་གར་གཡུས་ཚན་བརྒྱུད་དེ་ཁྲིམས་ཀྱི་འདུན་ས་ཁ་ཐུག་འགྱོ་སའི་ལམ་འདི་ཡང་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་གནམ་བྱཱར་ལུ་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུརཝ་མས་ཟེར་ཨིན་མས། ད་རུང་མི་ཚུ་གིས་བཤད་མི་ནང་མ་གཞི་འཁོར་ལམ་འདི་ཧེ་མ་ཚར་གཅིག་རྩི་ནང་བཏང་ཡོད་རུང་ལོ་གཅིག་དེ་ཅིག་ར་ལེགས་ཤོམ་སྦེ་སྡོད་མ་བཏུབ་ཟེར་ཨིན་མས། དེ་བཟུམ་སྦེ་ནང་སྒར་དང་ལྕམ་མཁར་བར་ན་གི་ལམ་གྱི་ཆ་ཤས་ལ་ལུ་ཅིག་ཡང་གནས་སྟངས་སྐྱོ་དྲགས་སྦེ་ཡོདཔ་ཨིན་མས། ཏེ་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་ཕྱོགས་སོ་སོ་ལས་འོང་མི་སྣུམ་འཁོར་ཚུ་བཏང་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། སྟབས་མ་བདེཝ་འདུག། དང་པ་ཅིག་ལུ་ཧ་ཀ་ཧུ་ཀ་གཉིས་པ་ཅིག་ལུ་ཐལཝ་སྦེ། དེ་ལས་ཨ་ནི་ཨ་ལི་ཀ་ཏ་མེད་ས་ལས་ཨ་ནི་མར་ཧོ་ཀ་ར་འདུག་པ་ལགས། ཏེ་ཨ་ནི་ཨ་ཙི་ག་རི་ཟུར་ད་ལུ་ཏེ་ག་རི་མར་ཨ་ནི་འོག་ལུ་བརྡུང་ནི་གི་ཉེན་ཁ་འདུག། ལམ་ཚུ་བདའ་སྟེ་ཧོ་ཀ་ཚུ་ཡོད་པའི་སྒང་ལས་སྣུམ་འཁོར་འདི་ཤུགས་སྦེ་འགྱོ་མི་ཚུགས་པས། དེ་མ་ཚད་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་རྒྱ་སྐྱེད་བཏང་པ་ཅིན་ཕན་ཐོགས་ནི་མས། ཨ་ནི་ལམ་ཆུང་ཀུ་འབད་ནི་འདི་གིས་གནམ་མེད་ས་མེད་སྟབས་མ་བདེཝ་འདུག་ཟེར་ཞུ་ནི་ཨིན་ལགས་མེན་ན། ད་ཨ་ནི་ལམ་འདི་རྒྱ་སྐྱེད་ཡར་སོང་པ་ཅིན་ལྟ་བཤལ་པ་ཚུ་ལུ་ཡང་ཏེ་ང་བཅས་ར་མི་སེར་སྤྱིར་བཏང་ལུ་ཡང་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། རྫོང་ཁག་ལྟེ་བ་ཨིན་མས་སྨོ་ལགས། ནཱ་འདི་བུམ་ཐང་རྫོང་ཁག་འདི་ལྟེ་བ་ཅིག་སྦེ་ད་ལམ་འདི་ཨ་ཙི་ཅིག་རྒྱ་སྐྱེད་འབད་སྦེ་བེ་ལེཀ་ཊོབ་ཅིག་བཏང་སྦེ་ཨ་ཙི་ད་ག་རི་གཉིས་འགྱོ་ནི་གི་ཨ་ནི་ཅིག་བའི་པཱསི་ཅིག་བཟོ་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཨིན་རུང་ཀྲོང་གསར་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་བཟོ་རིག་གཙོ་འཛིན་འགོ་དཔོན་ཨོ་རྒྱན་རྡོ་རྗེ་གིས་བཀོད་མི་ནང་མ་གཞི་ནང་སྒར་དང་ལྕམ་མཁར་གྱི་བར་ན་ལམ་བདའ་སྟེ་ལོག་རྩི་ནང་བཏང་མ་ཚར་བར་ཡོད་མི་འདི་ཟླཝ་དག་པ་ཅིག་གི་ཧེ་མ་བཏང་ནི་སྦེ་སྡོད་ཡོད་རུང་ས་སྣུམ་ཌི་ཟེལ་ལངམ་སྦེ་མ་ཐོབ་མི་ལུ་བརྟེན་ལཱ་འདི་ཕར་འཕུལ་རྐྱབ་དགོཔ་ཐོན་ཡི་ཟེར་ཨིན་མས། ད་རུང་ཁོ་གིས་བཤད་མི་ནང་ཡིག་ཚང་གི་ཁ་ཐུག་ལས་ལཱ་འདི་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ཤུལ་མའི་ཟླ་མཇུག་ཁར་མཇུག་བསྡུ་འོང་ཟེར་ཨིན་མས། འདི་དང་གཅིག་ཁར་བུམ་ཐང་རྫོང་བདག་རཏྣ་བྷ་དྲ་གུ་རུང་གིས་བཀོད་མི་ནང་འཆར་དངུལ་བགོ་བཀྲམ་གྱི་ལཱ་ཚུ་རྫོགས་པའི་ཤུལ་མ་ཁྲིམས་ཀྱི་འདུན་ས་ཁ་ཐུག་འགྱོ་སའི་འཁོར་ལམ་ཚུ་ཡང་ཉམས་བཅོས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། སློབ་ཕྲུག་མང་ཤོས་ཅིག་ར་སེམས་ཁམས་དང་འབྲེལ་བའི་གནད་དོན་ལུ་བརྟེན་ཏེ་སྦེ་ཏེ་ཁོང་གི་ཤེས་ཡོན་དང་གཞན་ལཱ་ག་ཅི་ནང་ཨིན་རུང་ཐོ་ཕོག་དོ་ཡོདཔ་ཨིན་པས། ཏེ་དེ་ཁར་སློབ་གྲྭ་ཚུ་ནང་ལས་ཕར་བསླབ་སྟོན་པ་ལངམ་སྦེ་མེདཔ་ལས་སྟབས་མ་བདེཝ་འདི་ཧེང་སྐལ་ར་ཐོན་དོ་ཡོདཔ་ཨིན་པས། ཏེ་ད་རེས་རྒྱལ་ཁབ་ནང་ལུ་བསླབ་སྟོན་པ་བསྡོམས་175ཡོད་རུང་ན་ཧིང་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཁོང་27དགོངསམ་ཞུ་སྟེ་ཡོདཔ་ཨིན་མས། ཐིམ་ཕུག་དབྱངས་སྐྱིད་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་ཕྲུག་གི་གྱངས་ཁ་1200ལྷགཔ་ཅིག་ཡོད་རུང་ད་རེས་སློབ་གྲྭ་དེ་ནང་སློབ་ཕྲུག་ཚུ་ལུ་ལམ་སྟོན་དང་བསླབ་བྱ་བྱིན་མི་བསླབ་སྟོན་པ་གཉིས་ལས་བརྒལ་མེདཔ་ཨིན་མས། ཁོང་གཉིསཔོ་དེ་ཡང་ན་ཧིང་དགོངས་ཞུ་འབད་ནུག། ཨིན་རུང་ད་རུང་དུས་ཅི་སློབ་གྲྭ་དེ་ནང་བསླབ་སྟོན་པ་གཅིག་ལྷོད་དེ་ཡོད་རུང་སློབ་གྲྭའི་བདག་སྐྱོང་གིས་སླབ་མི་ནང་སློབ་ཕྲུག་གི་གྱངས་ཁ་མངམ་ཡོདཔ་ལས་བསླབ་སྟོན་པ་གཅིག་གིས་ཞབས་ཏོག་བྱིན་ནི་དེ་ལཱ་ཁག་འདུག་ཟེར་བཤད་ཅི། ཏེ་བསླབ་སྟོན་པ་དེ་གིས་ཟླཝ་གཅིག་ནང་ལུ་སློབ་ཕྲུག་20ལྷགཔ་ཅིག་ལུ་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ང་བཅས་དབྱངས་སྐྱིད་ཕུག་སློབ་གྲྭ་ཆེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀའུན་སི་ལརསི་འདི་ཏེ་ཧེ་མ་འབད་བ་ཅིན་གཉིས་དེ་ཅིག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ ད་དུས་ཅི་འབད་བ་ཅིན་ང་བཅས་ཀྱིས་གསརཔ་སྦེ་ཚབ་སྦེ་གཅིག་ཙམ་ཅིག་ཐོབ་ཅི་ཟེར། ཏེ་ད་རེས་ནངས་པ་མང་ཤོས་ཅིག་ར་ང་བཅས་སེམས་ཁམས་ཀྱི་ནད་གཞི་འདུག། ཏེ་རྒྱབ་སྐྱོར་དགོ་མི་ལེ་ཤ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ལས་ཕར་ང་བཅས་སློབ་གྲྭ་ནང་ལུ་བཟུམ་ཅིག་འབད་བ་ཅིན་ད་ཨ་ལུ་འདི་ཚུ་ལུ་ད་ག་དེ་སྦེ་ཐད་ཀར་དུ་ཏེ་རྒྱབ་སྐྱོར་ག་དེ་སྦེ་འབད་ཚུགས་ག་ཟེར་ཏེ་ང་བཅས་གནམ་མེད་ས་མེད་ཚ་གྱང་ལང་སྟེ་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་བསླབ་སྟོན་པ་བཀྲ་ཤིས་ནོར་བུ་གིས་ཡང་ཁོ་ར་གཅིག་གིས་སློབ་ཕྲུག་ཚུ་ལུ་ཞབས་ཏོག་བྱིན་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། Me being only the one in this school, actually, I have a tough time to སློབ་གྲྭ་འདི་ནང་སློབ་སྟོན་པ་ང་ར་གཅིག་ལས་བརྒལ་མེདཔ་ལས་གནམ་མེད་ས་མེད་ལཱ་ཁག་བཏངམ་མས། ཏེ་སློབ་ཕྲུག་1200ལྷགཔ་ཅིག་ཡོདཔ་ལས་ག་ར་ལུ་ཞབས་ཏོག་བྱིན་ཚུགས་པར་ལཱ་ཁག་འདུག། In order to cater our services to those students, it's very difficult. ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་དུས་ཅི་ར་བསླབ་སྟོན་པ་15དགོངས་ཞུ་འབད་ཡོདཔ་མ་ཚད་དོ་རུང་གསུམ་གྱིས་དགོངས་ཞུའི་ཡི་གུ་ཚུ་བཙུགས་ཏེ་ཡོད་ཟེར་ཨིན་མས། ཏེ་སློབ་ཕྲུག་ག་ར་ལུ་སེམས་ཁམས་འཕྲོད་བསྟེན་འདི་ཚ་གྱང་ཆེ་བའི་གནད་དོན་ཅིག་འབདཝ་ལས་རྒྱལ་ཁབ་ཀྱི་སློབ་གྲྭ་ཚུ་ནང་ལས་ཕར་བསླབ་སྟོན་པ་ལངམ་སྦེ་བཙུགས་དགོཔ་འདི་ཁག་ཆེ་ཏོག་ཏོ་ཅིག་ཨིན་མས། ཨིན་རུང་ད་རེས་ལྷན་ཁག་གིས་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་ཚུ་བཏང་མ་ཚུགས་པར་འདུག། དེ་གིས་སྦེ་བསླབ་སྟོན་པ་མེད་མི་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་སྦེ་སློབ་དཔོན་ཚུ་ངོས་འཛིན་འབད་དེ་ཡོདཔ་ཨིན་མས། ཏེ་ད་རེས་བསླབ་སྟོན་པའི་འགན་ཁུར་འབག་མི་སློབ་དཔོན་ཚུ་གིས་སླབ་མི་ནང་ཁོང་ཆ་ཁྱབ་དཔེ་ཆ་སྟོན་ནི་དང་གཅིག་ཁར་བསླབ་སྟོན་ཡང་འབད་དགོཔ་ལས་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་བཤད་ཅི། The current scenario in the counselors in the ད་ལྟོ་གི་གནས་སྟངས་ནང་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་སྦེ་སོ་སོ་སྦེ་བཏང་བཏངམ་ཅིག་མ་མཐོང་། ཨིན་རུང་ང་གིས་བལྟཝ་ད་སློབ་གྲྭ་ཆུང་བ་ཚུ་ནང་ལས་ཕར་བསླབ་སྟོན་པ་ཚུ་དགོཔ་ཁག་ཆེཝ་སྦེ་ར་མཐོང་ཅི། Need counselors the most, like full-fledged counselors. ཏེ་ལྷན་ཁག་གི་འགོ་དཔོན་ཚུ་དང་འཁྲིལཝ་ད་འགོ་དང་པ་བསླབ་སྟོན་པ་ཚུ་བཙུགསཔ་ད་སློབ་གྲྭ་ཆེ་བ་ཚུ་ནང་ལས་ཕར་སེམས་ཁམས་དང་འབྲེལ་བའི་བསླབ་སྟོན་པ་ཚུ་དགོཔ་ཁག་ཆེཝ་སྦེ་འདུག་ཟེར་ཨིན་མས། དེ་དང་བསྟུན་ལྷན་ཁག་གིས་བསླབ་སྟོན་པ་ཚུ་སློབ་གྲྭ་དེ་ཚུ་ནང་ལས་ཕར་བཏང་ཡི་ཟེར་བཤད་ཅི། ཨིན་རུང་ད་རེས་འགོ་དཔོན་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་གཅིག་ཁར་བསླབ་སྟོན་པ་མངམ་སྦེ་བཙུགས་དགོ་པའི་སྐོར་ལས་ལོ་རྒྱུས་ཚུ་སླབ་པའི་བསྒང་ར་ཡོད་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་སློབ་གྲྭ་500དེ་ཅིག་ཡོདཔ་ཨིན་མས། The Ministry of Education and Skills Development is in discussion. ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་གཅིག་ཁར་བསླབ་སྟོན་པ་མངམ་བཙུགས་ནི་དང་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་བསླབ་སྟོན་པའི་སྦྱོང་བརྡར་ནང་མི་ཡར་སེང་འབད་དེ་བཙུགས་དགོ་པའི་སྐོར་ལས་བསྟུན་གྲོས་ཚུ་འབད་དོ། དེ་ཡང་སློབ་གྲྭ་ཆེ་བ་ཚུ་ནང་ཕོ་སྐྱེས་དང་ཨམ་སྲུ་གི་བསླབ་སྟོན་པ་རེ་བཙུགས་ནི་དང་དེ་བཟུམ་སྦེ་སློབ་གྲྭ་ཆུང་བ་ཚུ་ནང་རེ་རེ་དགོཔ་སྦེ་སླབ་དོ། དེ་དང་གཅིག་ཁར་བརྡ་དོན་འཕྲུལ་རིག་གི་སློབ་དཔོན་བཙུགས་ནི་དང་ཁོང་གི་སྦྱོང་བརྡར་ཚུ་གི་སྐོར་ལས་ཐབས་ལམ་ཚུ་བལྟ་དོ། And also trying to place counselors in the primary schools. ཏེ་བསམ་རྩེ་མཐོ་རིམ་སློབ་གྲྭ་དང་འཁྲིལཝ་ད་ལོ་རེ་ནང་བསླབ་སྟོན་པ་35ལུ་སྦྱོང་བརྡར་གྱི་གོ་སྐབས་ཡོད་རུང་ཞུ་ཡིག་བཙུགས་མི་དེ་ཅིག་ར་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། དུས་ཅི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ཡང་ཏེ་ཧེ་མ་གི་བཙག་འཐུ་ཚུ་ནང་ལུ་བཟུམ་སྦེ་ར་ཏེ་ཚོགས་རྒྱན་བཙུགས་མི་ཚུ་གིས་འདེམས་ངོ་གསརཔ་ཚུ་གདམ་ཁ་རྐྱབ་ནུག། ཏེ་དུས་ཅི་ཧེ་མ་གི་ཏེ་རྒྱལ་ཡོངས་ཚོགས་སྡེའི་འཐུས་མི་11གིས་ལོག་སྟེ་ཏེ་བཙག་འཐུ་གི་ནང་ལུ་གྲལ་ཁར་གཏོགས་ས་ལས་འཐུས་མི་གཉིས་མ་གཏོགས་གཞན་མི་ཚུ་ཏེ་ལོག་བཙག་འཐུ་གྲུབ་མ་ཚུགསཔ་ཨིན། ཏེ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་བཙག་འཐུ་གི་གྲུབ་འབྲས་འདི་འབྲུག་གི་བཙག་འཐུ་ལྷན་ཚོགས་ཀྱིས་ད་རིས་གསལ་བསྒྲགས་འབད་ཡོདཔ་ཨིན། བུམ་ཐང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་བཙག་འཐུ་གྲུབ་མི་འདི་དཀོན་མཆོག་ཚེ་རིང་ཨིནམ་ད་ཁོ་གིས་ཚོགས་རྒྱན་ཡོངས་བསྡོམས་4381ཐོབ་ནུག། སྐྱེས་ལོ་40ལང་མི་དཀོན་མཆོག་ཚེ་རིང་གིས་བཙག་འཐུ་ནང་ལུ་གྲལ་ཁར་མ་གཏོགས་པའི་ཧེ་མ་ས་གནས་གཞུང་སྐྱོང་ལས་ཁུངས་ནང་ལུ་བདག་སྐྱོང་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཧེ་མའི་རྒྱལ་ཡོངས་ཚོགས་སྡེའི་འཐུས་མི་ལོག་སྟེ་ར་བཙག་འཐུ་ནང་གྲལ་ཁར་གཏོགས་མི་ཅིག་ཆུ་ཁ་ལས་སྐྱེས་ལོ་42ལང་མི་སངས་རྒྱས་རྡོ་རྗེ་ཨིནམ་ད་ཁོ་གིས་ཚོགས་རྒྱན་ཡོངས་བསྡོམས་7958ཐོབ་ཡོདཔ་ཨིན་མས། དེ་ལས་དར་དཀར་ན་རྫོང་ཁག་གི་སྐྱེས་ལོ་40ལང་མི་བི་རེན་དྲ་ཅི་མོ་རའི་འདི་གདམ་ཁ་རྐྱབ་ནུག། ཁོ་གིས་ཚོགས་རྒྱན་ཡོངས་བསྡོམས་7143ཐོབ་ཡོདཔ་ད་ཁོ་གིས་ཧེ་མའི་བཙག་འཐུ་ཚུ་ནང་ལུ་ཡང་གྲལ་ཁར་གཏོགས་ཡོདཔ་ཨིན་མས། ད་རུང་ཁོ་གིས་འབྲུག་རྐང་རྩེད་ཚོགས་པ་ནང་ལུ་ཡང་ཕྱག་ཞུ་སྟེ་ནུག། དེ་བཟུམ་སྦེ་མགར་ས་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་བཙག་འཐུ་གྲུབ་མི་འདི་སྐྱེས་ལོ་48ལང་མི་ཚེ་རིང་ཨིནམ་ད་ཁོ་གིས་ཚོགས་རྒྱན་ཡོངས་བསྡོམས་986ཐོབ་ཡོདཔ་ཨིན་མས། ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་དང་བཟོ་རིག་13ནང་ལུ་ཕྱག་ཞུ་ཡོདཔ་ཨིན་མས། ཧཱ་རྫོང་ཁག་ནང་ལས་ཚོགས་རྒྱན་2690ཐོབ་སྟེ་སྦེ་སྐྱེས་ལོ་45ལང་མི་དར་གོ་ཚེ་རིང་ལགས་ཀྱིས་བཙག་འཐུ་གྲུབ་ནུག། ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་གྲྭའི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་ལྷུན་རྩེ་རྫོང་ཁག་གི་འདེམས་ངོ་སྐལ་བཟང་ལྷུན་གྲུབ་ཀྱིས་ཚོགས་རྒྱན་4600ཐོབ་སྟེ་སྦེ་བཙག་འཐུ་གྲུབ་ཡོདཔ་ད་སྐྱེས་ལོ་48ལང་མི་སྐལ་བཟང་གིས་ཞི་གཡོགཔ་སྦེ་ཕྱག་ཞུ་ནུག། མོང་སྒར་རྫོང་ཁག་གི་ཚེ་རིང་དབང་ཆེན་གདམ་ཁ་རྐྱབ་སྟེ་ཡོདཔ་ད་ སྐྱེས་ལོ་42ལང་མི་ཚེ་རིང་དབང་ཆེན་གྱིས་ཚོགས་རྒྱན་ཡོངས་བསྡོམས་6066་ཐོབ་ཡོདཔ་ཨིན་མས། ཁོ་གིས་བཙག་འཐུ་ནང་བཅའ་མར་མ་གཏོགས་པའི་ཧེ་མ་སློབ་དཔོན་འབད་དེ་ནུག། ཏེ་ཧེ་མའི་རྒྱལ་ཡོངས་ཚོགས་འདུ་གི་འཐུས་མི་ལོག་སྟེ་ར་བཙག་འཐུ་གྲུབ་མི་ཅིག་སྤ་རོ་ལས་སྐྱེས་ལོ་53ལང་མི་ཨོ་རྒྱན་ཚེ་རིང་ཨིན་མས། ཁོ་གིས་ཚོགས་རྒྱན་3547་ཐོབ་ཡོདཔ་ཨིན་མས། དེ་ལས་པདྨ་དགའ་ཚལ་ལས་འཇམ་དབྱངས་རྣམ་རྒྱལ་གྱིས་ཚོགས་རྒྱན་7149་ཐོབ་སྟེ་སྦེ་བཙག་འཐུ་གྲུབ་ཡོདཔ་ད་སྐྱེས་ལོ་34ལང་མི་འཇམ་དབྱངས་ཀྱིས་སྒོ་ནོར་འགོ་དཔོན་སྦེ་ཕྱག་ཞུ་ནུག། སྤུ་ན་ཁ་རྫོང་ཁག་གི་རྣམ་རྒྱལ་རྡོ་རྗེ་གདམ་ཁ་རྐྱབ་ཡོདཔ་ད་ཁོ་གིས་ཚོགས་རྒྱན་3316་ཐོབ་ཡོདཔ་ཨིན་མས། སྐྱེས་ལོ་41ལང་མི་རྣམ་རྒྱལ་གྱིས་ཧེ་མའི་བཙག་འཐུ་ཚུ་ནང་ལུ་ཡང་ཚར་གཉིས་ར་གྲལ་ཁར་གཏོགས་ཡོདཔ་མ་ཚད་སྒེར་གྱི་ལས་སྡེ་ནང་ལུ་ཡང་ལཱ་འབད་དེ་ནུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་སྐྱེས་ལོ་37ལང་མི་ཚོགས་རྒྱན་5639་ཐོབ་སྟེ་སྦེ་བཙག་འཐུ་གྲུབ་ནུག། ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་ཞི་གཡོག་ནང་ལུ་ཕྱག་ཞུ་ཡོདཔ་ཨིན་མས། ཏེ་སྐྱེས་ལོ་43ལང་མི་བཀྲ་ཤིས་དོན་གྲུབ་ཀྱིས་ཚོགས་རྒྱན་7161་ཐོབ་སྟེ་སྦེ་བསམ་རྩེ་རྫོང་ཁག་གི་གདམ་ཁ་རྐྱབ་ཡོདཔ་ཨིན་མས། ཁོ་གིས་སློབ་དཔོན་དང་སྒེར་གྱི་ལས་སྡེ་ནང་ལུ་ལཱ་འབད་ཡོདཔ་ཨིན་མས། དེ་ལས་གསར་སྤང་རྫོང་ཁག་ནང་ལས་རྒྱལ་ཡོངས་ཚོགས་སྡེའི་འདེམས་ངོ་སྐྱེས་ལོ་38ལང་མི་པདྨ་བཀྲ་ཤིས་བཙག་འཐུ་གྲུབ་ཡོདཔ་ད་ཁོ་གིས་ཚོགས་རྒྱན་བསྡོམས་5253་ཐོབ་ཡོདཔ་ཨིན་མས། ཏེ་ཁོ་གིས་ཁོ་རའི་སྒེར་གྱི་ཁྲིམས་སྡེ་ཡོད་ས་ནང་ལཱ་འབད་དེ་སྦེ་སྡོད་ནུག། དེ་བཟུམ་སྦེ་ཐིམ་ཕུག་རྫོང་ཁག་ནང་ལས་ཚོགས་རྒྱན་མཐོ་ཤོས་ཐོབ་མི་འདི་སྐྱེས་ལོ་43ལང་མི་ལེགས་སྐྱིད་ཚེ་རིང་ཨིནམ་ད་ཁོ་གིས་ཚོགས་རྒྱན་4102་ཐོབ་སྟེ་བཙག་འཐུ་གྲུབ་ཡོདཔ་ཨིན་མས། ཏེ་ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་དཔོན་སྦེ་ཕྱག་ཞུ་སྡོད་ནུག། དེ་ལས་བཀྲ་ཤིས་སྒང་རྫོང་ཁག་གི་བསོད་ནམས་སྟོབས་རྒྱས་གདམ་ཁ་རྐྱབ་ཡོདཔ་ད་ཁོ་གིས་ཚོགས་རྒྱན་12958་ཐོབ་ཡོདཔ་ཨིན་མས། ཏེ་སྐྱེས་ལོ་43ལང་མི་བསོད་ནམས་སྟོབས་རྒྱས་ཀྱིས་འབྲུག་རྒྱང་བསྒྲགས་ནང་ལུ་ཕྱག་ཞུ་སྡོད་ནུག། དེ་ལས་བཀྲ་ཤིས་གཡང་རྩེ་རྫོང་ཁག་ནང་ལས་ཚོགས་རྒྱན་མཐོ་ཤོས་ཐོབ་མི་བསོད་ནམས་བསྟན་འཛིན་འདི་རྫོང་ཁག་དེ་ནང་ལས་རྒྱལ་ཡོངས་ཚོགས་སྡེའི་འཐུས་མི་སྦེ་བཙག་འཐུ་གྲུབ་ནུག། སྐྱེས་ལོ་36ལང་མི་བསོད་ནམས་ཀྱིས་ཧེ་མའི་བཙག་འཐུ་ཚུ་ནང་ལུ་གྲལ་ཁར་གཏོགས་ཡོདཔ་མ་ཚད་སྒེར་གྱི་ལས་སྡེ་ནང་ལུ་ཡང་ལཱ་འབད་དེ་སྦེ་སྡོད་ནུག། ཏེ་ཀྲོང་གསར་རྫོང་ཁག་ནང་ལས་རིག་འཛིན་རྣམ་རྒྱལ་ཚོགས་རྒྱན་མཐོ་ཤོས་ཐོབ་སྟེ་བཙག་འཐུ་གྲུབ་ཡོདཔ་ད་དེ་ཡང་སྐྱེས་ལོ་45ལང་མི་རིག་འཛིན་གྱིས་ཚོགས་རྒྱན་ཡོངས་བསྡོམས་3009་ཐོབ་ཡོདཔ་ཨིན་མས། ཏེ་ཁོ་གིས་བཙག་འཐུ་ནང་དོ་འགྲན་མ་འབད་བའི་ཧེ་མ་སློབ་གྲྭའི་དབུ་འཛིན་སྦེ་ཕྱག་ཞུ་ནུག། རྩི་རང་ལས་སྐྱེས་ལོ་42ལང་མི་ཉི་མ་དབང་འདུས་ཀྱིས་ཚོགས་རྒྱན་5359་ཐོབ་སྟེ་བཙག་འཐུ་གྲུབ་ཡོདཔ་ད་ཁོ་གིས་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་རྫོང་ཁག་གི་ཕུརཔ་རྡོ་རྗེ་གདམ་ཁ་རྐྱབ་སྟེ་ཡོདཔ་ད་སྐྱེས་ལོ་40ལང་མི་ཕུརཔ་རྡོ་རྗེ་གིས་ཚོགས་རྒྱན་4143་ཐོབ་ཡོདཔ་ཨིན་མས། ཏེ་ཁོ་གིས་འབྲུག་རྒྱང་བསྒྲགས་ལས་འཛིན་ནང་ལུ་ལས་རིམ་བཟོ་མི་སྦེ་ཕྱག་ཞུ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཀྱི་བཙག་འཐུ་ནང་བཙག་འཐུ་གྲུབ་མི་ཨམ་སྲུ་གཅིག་ལས་བརྒལ་མེདཔ་ད་དེ་ཡང་གཞལམ་སྒང་རྫོང་ཁག་ནང་ལས་སྐྱེས་ལོ་39ལང་མི་ཚེ་རིང་མཚོ་མོ་ཨིན་མས། མོ་གིས་ཚོགས་རྒྱན་3170་ཐོབ་ཡོདཔ་ད་ད་རེས་ཀྱི་བཙག་འཐུ་ནང་གྲལ་ཁར་མ་གཏོགས་པའི་ཧེ་མ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཧཱ་རྫོང་ཁག་ནང་ལུ་མི་སེར་མང་ཤོས་ཅིག་གིས་ར་ནོར་སེམས་ཅན་ཚུ་གསོ་དོ་ཡོདཔ་ད་ཏེ་ཁོང་ཆ་ཁྱབ་ཀྱིས་ནོར་ཚུ་ཡང་ཁོང་ར་སྡོད་སའི་ཁྱིམ་གྱི་འོག་ཁ་ནང་ལུ་བཞག་དོ་ཡོདཔ་ཨིན་པས། ཏེ་ནོར་ཚུ་ཁྱིམ་གྱི་འོག་ཐོག་ལུ་བཞག་ནི་འདི་འཕྲོད་བསྟེན་དང་མི་ལྡནམ་ཨིན་པས། དེ་གིས་སྦེ་ཏེ་གནས་སྟངས་འདི་བསྒྱུར་བཅོས་འབད་ནི་གི་དོན་ལས་སྐར་ཚོགས་རྒེད་འོག་བདག་སྐྱོང་དང་རྒེད་འོག་སྒོ་ནོར་རྒྱ་སྐྱེད་ཡིག་ཚང་གིས་མི་སེར་ཚུ་ལུ་ཏེ་ནོར་ཁྱིམ་ཚུ་སོ་སོ་སྦེ་རྐྱབ་ནི་གི་རྒྱབ་སྐྱོར་འབད་དོ་ཡོདཔ་ཨིན་མས། སྐར་ཚོགས་རྒེད་འོག་ནང་ཁྱིམ་གུང་པ་400་དེ་ཅིག་ཡོད་ས་ལས་ཁོང་150་དེ་ཅིག་གིས་འཚོ་བ་སྐྱོང་ནི་གི་དོན་ལས་སྒོ་ནོར་གསོ་དོ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་ར་ནོར་ཚུ་ཁྱིམ་གྱི་འོག་ཐོག་ལུ་བཞག་དོ་ཡོདཔ་ཨིན་མས། ད་རེས་ཝང་ཚ་དང་བ་ལི་མོན་བི་ཚོགས་ཁང་བཀའ་བརྒྱུད་ནག་ཐམ་དང་དྲག་ལྡིང་བཀའ་བརྒྱུད་ནང་གཡུས་ཚན་ཚུ་ནང་མི་ཚུ་གིས་ནོར་ཁྱིམ་ཚུ་སོ་སོ་སྦེ་རྐྱབ་པའི་བསྒང་ཡོདཔ་མ་ཚད་ལ་ལུ་ཅིག་གིས་རྐྱབ་ཚར་ཏེ་འདུག། ཧེ་མ་འབད་བ་ཅིན་ཏེ་ང་བཅས་མི་ཏེ་སྟོན་ཐོག་ལས་ཐོག་ཁར་འབད་དེ་གཏོགས་འབད་བ་ཅིན་སྨོ་ལགས། ད་ནཱ་སྤ་རོ་གཞུང་གི་སྒོ་ནོར་ཏེ་ནོར་གྱི་ཁྱིམ་སོ་སོ་སྦེ་རྐྱབ་འབདཝ་ད་ཏེ་ཕན་ཐོགས་འདི་ཏེ་གནམ་མེད་ས་མེད་ཏེ་ང་བཅས་ར་བཙོན་ར་ལས་འབད་ར་ཕན་ཐོགས་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། མི་ལུ་འབད་བ་ཅིན་ཏེ་ཁོང་གི་མར་ལུ་ཏེ་འོག་ཐོག་ལས་ཀྱི་སེམས་ཅན་གྱི་ཏེ་ལུད་ཀྱི་དྲིམ་འདི་ཚུ་ཡང་ཏེ་ག་ར་ཡང་ཐོག་ཁ་ལུ་འོང་། ཏེ་དེ་ལས་ད་ལཱ་འབད་ས་འདི་ཏེ་ཐོག་ཁ་དང་འོག་ཐོག་གི་བར་ན་ལུ་ཏེ་གནམ་མེད་ས་མེད་ས་སྟོང་ཅིག་མེད་འབད་ཞིནམ་ལས་ད་མ་གི་འབུཔ་འདི་ཚུ་ཡང་ཏེ་ཡར་ད་འོང་ནི་གི་ད་འབུཔ་མིག་ཏོ་མ་མཐོང་མི་འབུཔ་འདི་ཚུ་ཡར་ད་འོང་ནི་གི་ཏེ་སྲིད་པས་པ་ལགས། ཏེ་རྒེད་འོག་བདག་སྐྱོང་དང་རྒེད་འོག་སྒོ་ནོར་རྒྱ་སྐྱེད་ཡིག་ཚང་གིས་སྒོ་ནོར་གསོ་མི་ཁྱིམ་གུང་རེ་ལུ་དངུལ་ཀྲམ་25000་གནས་པའི་ལྕགས་ཤོག་དང་རྩི་ས་ཚུ་བྱིན་ནུག། སྒོ་ནོར་གྱི་ཧོངས་ལས་རྒྱབ་སྐྱོར་འདི་ནོར་ཁྱིམ་རྐྱབ་ནི་གུ་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་ལགས། ད་ལྟོ་གི་གནས་ཚད་ནང་དེ་ག་ཅི་ལས་བརྟེན་ཏེ་འབདཝ་སྨོ་ཟེར་ཞུ་བ་ཅིན་ལགས། དང་པ་ཅིག་ལུ་ད་ང་བཅས་ནོར་ཁྱིམ་འདི་ད་ད་རེས་ནངས་པ་གི་རིག་གསར་གྱི་ཐོག་ལས་རྐྱབ་ད་པ་ཅིན་མི་གི་འཕྲོད་བསྟེན་ལུ་གཙང་སྦྲ་བཞག་ནི་ནང་ལུ་ཕན་ཐོགས་པས་ཞུ་ནི་ལགས། དེ་གིས་མ་དོ་བར་ཏེ་ཨོམ་གཙང་སྦྲ་བསྟེན་ནི་གི་དེ་ནང་ལུ་ཁག་ཆེ་ཨ་ནི་ཕན་ཐོགས་པས་ཞུ་ནི་ལགས། ཨོམ་ལས་བརྟེན་པའི་གི་ནད་གཞི་འདི་ཚུ་ཡང་བཀག་ཚུགས་པས་ཟེར། ཏེ་ཁོང་ར་མི་སེར་ལུ་ཡང་ད་གནམ་མེད་ས་མེད་ཕན་ཐོགས་པས་ཟེར། ད་རུང་མོ་གིས་སླབ་མིའི་ནང་སྒོ་ནོར་རྒྱ་སྐྱེད་ཡིག་ཚང་གི་ཁ་ཐུག་ལས་མི་སེར་ཚུ་ལུ་ཁག་ཆེ་ཧིང་དང་འཁྲིལ་ཏེ་རྒྱབ་སྐྱོར་ཚུ་སྤྱི་ལོ་2016ལས་ར་འབད་དེ་ཡོད་ཟེར་བཤད་ཅི། ཏེ་ཡིག་ཚང་འདི་གིས་ཧེ་མའི་ལོ་ཕྱེད་དང་གཉིས་ནང་དངུལ་ཀྲམ་འབུམ་དགུ་ལྷགཔ་ཅིག་འགྲོ་སོང་བཏང་སྟེ་རྒེད་འོག་འདི་ནང་གི་ཁྱིམ་གུང་པ་37ལུ་ནོར་ཁྱིམ་ཚུ་རྐྱབ་ནི་ནང་རྒྱབ་སྐྱོར་འབད་ནུག། ད་རུང་ཁོང་གི་ཁ་ཐུག་ལས་གཞན་མི་གུང་པ་ཚུ་ལུ་ཡང་རྒྱབ་སྐྱོར་ཚུ་འབད་ནི་སྦེ་ཡོདཔ་ད་སྒོ་ནོར་རྒྱ་སྐྱེད་འགོ་དཔོན་གྱིས་བཤད་མི་ནང་ད་རེས་མི་ཚུ་གིས་ནོར་ཁྱིམ་སོ་སོ་སྦེ་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཧཱ་ལས་ཚེ་དབང་གིས་གནས་ཚུལ་འདི་སྐྱིད་ཆུ་གིས་ཕུལཝ་ཨིན། ཀྲོང་གསར་བྲག་སྟེང་རྒེད་འོག་བསམ་ཆོས་གླིང་ཁ་སྨད་དང་སྟག་སིབ་སྦྱིས་རྒེད་འོག་ཀེ་ལ་གཡུས་ཁ་གི་མི་སེར་ཚུ་ཏེ་ད་ལྟོ་ཡང་མང་སྡེ་ཕྱོགས་གློག་མེ་ལས་འགུལ་ནང་ལུ་ལཱ་འབད་མི་ཚུ་གིས་སྡོད་ཁྱིམ་རྐྱབ་ནི་ལུ་སྒུག་པའི་བསྒང་འདུག། ཏེ་ལོ་ལྔ་གི་ཧེ་མ་ཏེ་གཡུས་ཚན་དེ་གཉིས་ཀྱི་མི་སེར་ཚུ་གིས་ཁོང་གི་གཡུས་ཁ་གོང་འཕེལ་འགྱོ་བའི་རེ་བ་བསྐྱེད་དེ་ལས་འགུལ་དེ་ལུ་ས་ཆ་ཨེ་ཀར་25ལྷགཔ་ཅིག་དངུལ་ཀྲམ་ས་ཡ་གཉིས་ལྷགཔ་ཅིག་སྦེ་བཙོང་ནུག། ཨིན་རུང་ཏེ་ད་ལྟོ་ཡང་སྡོད་ཁྱིམ་རྐྱབ་ནི་གི་འཆར་གཞི་དེ་འགོ་བཙུགས་མ་ཚུགས་པར་ཡོདཔ་ཨིན་མས། མང་སྡེ་གཙང་ཆུ་གློག་མེ་ལས་འགུལ་གྱི་ལས་འགུལ་ནང་ལཱ་འབད་མི་ཚུ་གི་སྡོད་ཁྱིམ་འདི་བསམ་ཆོས་གླིང་ཁ་སྨད་དང་ཀེ་ལ་གཡུས་ཚན་གྱི་ས་གནས་ནང་རྐྱབ་ནི་ཨིནམ་སྦེ་གྲོས་ཐག་བཅད་མི་དེ་ལུ་གཡུས་ཚན་འདི་གཉིས་ནང་སྡོད་མི་ཚུ་སེམས་དགའ་སྟེ་སྡོད་ནུག། ཏེ་འགོ་དང་པ་ལོ་རྒྱུས་འདི་ཐོན་པའི་སྐབས་མི་ཚུ་གིས་ལས་འགུལ་ལུ་ས་བཙོང་ནི་གི་དང་འདོད་བསྐྱེད་མ་བཏུབ་རུང་ཤུལ་ལས་ལས་འགུལ་འདི་གིས་ཁོང་མི་སེར་ཚུ་ལུ་ཕན་ཐོགས་པའི་རེ་ཆེ་བསྐྱེད་དེ་ས་ཆ་ཚུ་ལས་འགུལ་ལུ་བཙོང་ཡོདཔ་སྦེ་བཤད་ཅི། དེ་སྒང་མང་སྡེ་ཆུ་གློག་མེ་ལས་འགུལ་གྱིས་ལས་འགུལ་ནང་ལཱ་འབད་མི་120ལྷགཔ་ཅིག་གི་དོན་ལས་ཁྱིམ་33རྐྱབ་ནི་གི་འཆར་གཞི་བརྩམས་ཡོདཔ་ཨིན་མས། ཨིན་རུང་ད་རེས་ལས་འགུལ་ནང་ལཱ་འབད་མི་ཚུ་གླང་མཐིལ་རྒེད་འོག་དང་དུང་ལུ་ཡོད་མི་ལས་འགུལ་གྱི་སྡོད་ཁྱིམ་ཚུ་ནང་ར་སྡོད་དོ་ཡོདཔ་ཨིན་མས། ད་དྲི་བ་དྲིས་ལན་རེ་མི་སེར་གྱིས་ལེ་ཤ་ར་བཀོད་དེ་ཐོན་འོང་བའི་ཉམས་འདི་ལུ། ད་DGPC ཀོ་ལིང་འདི་ཨ་མི་ནང་མེན་པར་འབད་ཞིནམ་ལས་གླང་མཐིལ་རྒེད་འོག་ནང་གི་འབག་ནི་ཨིན་ཟེར་ཏེ་གིས་སྦེ་མི་སེར་ལུ་སེམས་ཀྱི་རྣམ་རྟོག་དེ་སྦེ་གཙོ་བོ་ལས་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་ད་རེས་ནཱ་ལུ་ཞུ་དགོ་མི་གནད་དོན་འདི་ར་ད་ཧེ་མ་གཞུང་གིས་ཕྱག་ལཱ་མཛད་ནི་ཟེར་བཀའ་ལོག་ཅིག་ཁ་ལས་གནང་། མི་སེར་ལུ་ཁ་ཞལ་གྱིས་ལོག་ཅིག་ལས་གསུངས། ཕྱག་ལཱ་མཛད་པའི་སྐབས་སུ་ལུ་མགྱོགས་པ་མགྱོགས་པ་ཅིག་མཛད་ནི་མེད། ག་དེ་སྦེ་ཨིན་ན་ཟེར་མི་ཅིག་དོགས་པ་ཅིག་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་DGPC ཀོ་ལིང་ནང་ཨ་མི་ནང་ལུ་ཕྱག་བཏབ་འདྲཝ་ཅིག་འབད་བ་ཅིན་ང་བཅས་བྲག་སྟེང་རྒེད་འོག་ནང་ལས་སྤྱི་འོག་ལྔ་གི་གྲས་ལས་དབུལ་ཕོངས་དཀའ་ངལ་ཆེ་ཤོས་ཅིག་ངེ་གི་ཁ་སྨད་སྤྱི་འོག་ནང་ལུ་ཨིན་ཟེར་ཞུ་ནི་ལགས། ད་གལ་སྲིད་གློག་མེ་གི་ལས་འགུལ་འདི་ཏེ་ཨ་ཕི་གི་ས་གོ་ནང་ལུ་ཆགས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཏེ་ང་བཅས་ཀྱི་ཏེ་ད་ཕར་གྱི་ན་གཞོན་ཨ་ལོ་འདི་ཚུ་ཏེ་སློབ་གྲྭ་སྦྱང་སའི་གི་ས་གོ་ཡང་ང་བཅས་ནཱ་ལུ་ཏེ་ད་ལྷོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས། ག་ཅི་ཏེ་བདེ་ཏོག་ཏོ་འོང་ནི་མས། སྟབས་བདེ་ཏོག་ཏོ་འོང་ནི་མས་ཟེར་མནོ་ཞིནམ་ལས་ཏེ་རེ་བ་སྦོམ་སྦེ་ར་བསྐྱེད་དེ་སྡོད་ཅི་ཟེར་ཞུ་ནི་ལགས། ད་གསུམ་པ་ཐད་ཁར་ལྷོདཔ་ད་ལུ་གསོ་བ་གི་ཞབས་ཏོག་འདི་ཡང་ཏེ་ང་བཅས་ནཱ་ལུ་ཏེ་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ཏེ་གོ་སྐབས་ལེགས་ཤོམ་ག་ཅི་ཡོད་ར་འབད་རུང་སྟབས་བདེ་ཏོག་ཏོ་འོང་ནི་མས་ཟེར་རེ་བ་སྦོམ་སྦེ་ར་བསྐྱེད་དེ་སྡོད་ཅི་ཟེར་ཞུ་ནི་ལགས། ད་རུང་གཡུས་ཁའི་མི་ཚུ་ལུ་སྡོད་ཁྱིམ་ཚུ་རྐྱབ་ཚར་བའི་སྒང་ལས་གཞན་མི་གོ་སྐབས་ཚུ་དང་གཅིག་ཁར་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ཚུགས་པའི་སྐོར་ལས་ཡང་སླབ་ནུག། ཨིན་རུང་གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་འབྲུག་སླར་འབྱུང་གློག་མེ་ལས་འཛིན་དང་གཅིག་ཁར་འབྲེལ་བ་འཐབ་པའི་སྐབས་ལས་འཛིན་གྱི་ཁ་ཐུག་ལས་ལན་གསལ་ག་ནི་ཡང་ཐོབ་མ་ཚུགསཔ་ཨིན། དེ་ཡང་ལས་འཛིན་འདི་གི་བརྡ་བརྒྱུད་ཀྱི་མགྲིན་ཚབ་ཡང་ཨིན་མི་བཀོད་ཁྱབ་གཙོ་འཛིན་འགོ་དཔོན་འདི་ཡིག་ཚང་ནང་ལུ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཚོགས་རྒྱན་བཙུགས་མི་ཚུ་གིས་རྒྱལ་ཡོངས་ཚོགས་སྡེའི་བཙག་འཐུ་ཚུ་ནང་ལུ་ཏེ་ངོ་ཚབ་གསརཔ་ཚུ་ར་གདམ་ཁ་རྐྱབ་དོ་ཡོདཔ་ཨིན་པས། རྒྱལ་ཁབ་ནང་བསླབ་སྟོན་པ་དགོངསམ་ཞུ་འགྱོ་མི་འདི་ཡར་སེང་འགྱོ་སྟེ་ར་ཡོདཔ་ལས་སློབ་གྲྭ་ཚུ་ནང་བསླབ་སྟོན་པ་མ་ལང་པའི་དཀའ་ངལ་ཐོན་དོ་ཡོདཔ་ཨིན་པས། ཀྲོང་གསར་བསམ་ཆོས་གླིང་ཁ་སྨད་དང་ཀེ་ལ་གཡུས་ཁ་གི་མི་སེར་ཚུ་ད་ལྟོ་ཡང་ཏེ་མང་སྡེ་ཆུ་གློག་མེ་ལས་འགུལ་ནང་ལཱ་འབད་མི་ཚུ་གི་སྡོད་ཁྱིམ་རྐྱབ་ནི་ལུ་སྒུག་པའི་བསྒང་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ནང་འཁོད་ལུ་རླུང་འཚུབ་དང་གཅིག་ཁར་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གསུམ་པའི་ཚེས་2གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི། རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་5དང་སྐར་མ་13ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་3་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཏེ་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བྱེད་བསྟུན་གྲོས་འབད་ནི་དརཔ་འཕྱར་ནི་དང་ཨ་ལུའི་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དང་ཏེ་དྲོ་པ་ཆུ་ཚོད་5་དང་སྐར་མ་37་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མེ་མ་ཚད་ར་དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008 ཅན་མའི་དོན་ཚན་444ཅན་མ་དང་འཁྲིལ་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ཟླ་བཞི་པའི་སྤྱི་ཚེས་20་ལུ་རྫོང་ཁག་20་ནང་འགོ་འདྲེན་འཐབ་ཡོད་པའི་རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་བཞི་པའི་གྲུབ་འབྲས་དེ་གསལ་བསྒྲགས་འབདཝ་ཨིན་མས། འབྲུག་གི་སྤྱི་ཚོགས་ཀྱིས་རྒྱལ་ཡོངས་ཚོགས་སྡེའི་ནང་ཁོང་རའི་ངོ་ཚབ་འདེམས་ངོ་20་བཙག་འཐུ་འབད་དེ་ཡོད་མི་ཚུ་ཡང་བུམ་ཐང་ལས་དཀོན་མཆོག་ཚེ་རིང་། ཆུ་ཁ་ལས་སངས་རྒྱས་རྡོ་རྗེ། དར་དཀར་ན་ལས་བེ་རིན་དང་ཅི་མོ་རི་ཡ། མགར་ས་ལས་ཚེ་རིང་། ཧཱ་ལས་དར་གོ་ཚེ་རིང་ལགས། ལྷུན་རྩེ་ལས་སྐལ་བཟང་ལྷུན་གྲུབ། མོང་སྒར་ལས་ཚེ་རིང་དབང་ཆེན། སྤ་རོ་ལས་ཨོ་རྒྱན་ཚེ་རིང་། པདྨ་དགའ་ཚལ་ལས་འཇམ་དབྱངས་རྣམ་རྒྱལ། སྤུ་ན་ཁ་ལས་རྣམ་རྒྱལ་རྡོ་རྗེ། བསམ་གྲུབ་ལྗོངས་མཁར་ལས་ཚེ་དབང་རིན་ཆེན། བསམ་རྩེ་ལས་བཀྲ་ཤིས་དོན་གྲུབ། གསར་སྤང་ལས་པདྨ་བཀྲ་ཤིས། ཐིམ་ཕུག་ལས་ལེགས་སྐྱིད་ཚེ་རིང་། བཀྲ་ཤིས་གཡང་རྩེ་ལས་བསོད་ནམས་བསྟན་འཛིན། བཀྲ་ཤིས་སྒང་ལས་བསོད་ནམས་སྟོབས་རྒྱས། ཀྲོང་གསར་ལས་རིག་འཛིན་རྣམ་རྒྱལ། རྩི་རང་ལས་ཉི་མ་དབང་འདུས། དེ་ལས་དབང་འདུས་ལས་ཕུརཔ་རྡོ་རྗེ་དང་གཞལམ་སྒང་ལས་ཚེ་རིང་མཚོ་མོ་ཚུ་ཨིན་མས། དར་དཀར་ན་རྫོང་ཁག་བཀྲ་ཤིས་སྡིངས་རྒེད་འོག་ལས་སྐྱེས་ལོ་26་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་འཇིགས་མེད་སེང་གེ་དེ་སྤྱི་ལོ་2022་སྤྱི་ཟླ་བརྒྱད་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་23་ལས་60་གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་7786722་དང་ཡང་ན་77816827་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་གཡར་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་22་ལས་འབྲུག་གི་ཁྲལ་གཡར་ཚད་འཛིན་དེ་ཉིན་མ་ལྟོ་ཡི་དུས་ཚོད་ནང་ཡང་སྒོ་ཕྱེ་བཞག་འོང་ཟེར་ཨིན་མས། འདི་དང་གཅིག་ཁར་མི་ཚུ་གི་སེམས་ཁར་འབྲུག་གི་ཁྲལ་གཡར་ཚད་འཛིན་ནང་ལས་དེ་གི་འཐུས་མི་གྲངས་སུ་ཚུད་མི་རྐྱངམ་གཅིག་གིས་ཉོ་ཐག་ཆོདཔ་སྦེ་ཨིན་མི་དེ་བདེན་པ་མེདཔ་ལས་ག་ར་གིས་དེ་ནང་གོང་ཚད་དང་བསྟུན་ཚོང་ཉོ་ཚུགས་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་དང་འཕྲུལ་ཆས་དེ་ལས་གཡོག་བཀོལ་མ་བཏུབ་པའི་ཡིག་ཚང་ཅ་ཆས་ཚུའི་གོང་ཚད་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། གོང་ཚད་རིན་བསྡུར་འདི་ཡང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་6་དྲོ་པ་ཆུ་ཚོད་10་ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་རིན་བསྡུར་པ་ཚུ་གིས་བཅའ་མར་མ་གཏོགས་པའི་སྔ་གོང་ལས་ཅ་ཆས་ཚུ་བརྟག་ཞིབ་འབད་གནང་ཟེར་མས། ཁ་གསལ་གྱི་དོན་ལུ་ཁྲིམས་དོན་སྡེ་ཚན་ནང་ལུ་མཇལ་ནི་དང་ཡང་ཅིན་ཀླད་ཀོར་2322579་དང་ཐད་ཀར་ཨང་2_69དེ་ལས་1788968་དང་17331896་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5་ལས་15་ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5་ལས་16་ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་1135་དང་776་1135་ཡང་ན་གློག་འཕྲིན་ཁ་བྱང་drukcitytour@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Mitsubishi J གསུང་ཐོས་ནི་གོ་སྐབས་མ་ཐོབ་པ་འདི་མི་ང་ད་རེས་ཅེ་རི་ག་ནི་མེད་པར་ཞལ་མཇལ་གསུང་གོ་ད། ཉེ་ལམ་ནང་རོགས་ངི་ཚུ་འདི་བྱུང་སྲིད་ར་མི་སྲིད་ཟེར་མནོ་སྟེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232260་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་ལམ་བེ་རི་རྒྱལ་ཡོངས་གླིང་ག་ནང་ལུ་སྦེ་ལྟ་བཤལ་ལས་ཁུངས་ཀྱི་མ་དངུལ་རྒྱབ་སྐྱོར་གྱི་ཐོག་ལས་སྟོདཔ་རྒེད་འོག་དང་དེ་བཞིན་རྩེ་མོ་སློབ་གྲྭ་གཉིས་ཀྱི་འགོ་འདྲེན་གྱི་ཐོག་ལས་ལོ་ལྟར་ཨེ་ཏོ་མེ་ཏོག་དུས་སྟོན་འདི་སྤྱི་ཟླ་བཞི་པའི་གི་སྤྱི་ཚེས་22ལས་24ཚུན་འགོ་འདྲེན་འཐབ་ནི་ཟེར་མས། ཏེ་འདི་ནང་ལུ་འཆམ་དང་ཏེ་ཞབས་ཁྲ་ལ་སོགས་པའི་གི་སྤྲོ་སྟོན་གྱི་ལས་རིམ་ལེ་ཤ་ཡོདཔ་ལས་བཅའ་མར་གཏོགས་གནང་ཟེར་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་སྤྱི་ཟླ་བཞི་པའི་སྤྱི་ཚེས་24ལས་26ཚུན་དགེ་ལེགས་ཕུག་གི་ས་གནས་ཇི་ཌི་ཤ་ར་ནམ་སྣུམ་འཁོར་བཅོ་ཁང་དང་ཨིན་ཌསི་ཊི་རི་ཡལ་སར་བིསི་སེན་ཊར་ལུ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་དགེ་ལེགས་ཕུག་དང་ཉེ་འདབས་ཀྱི་ས་གནས་ཚུ་ནང་ལུ་སྡོད་མི་ཚུ་གིས་རང་སོའི་སྣུམ་འཁོར་གྱི་ཞབས་ཏོག་དགོ་འདོད་ཡོད་པ་ཅིན་བྱོན་གནང་ཟེར་ཨིནམ་མ་ཚད་དེ་གི་སྐབས་ལུ་ཨེསི་ཀེབ་ཧའི་རའིཌ་འཁོར་ལྔ་གི་གོ་སྐབས་ཡང་ཕུལ་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྲོ་བ་ཡོད་མི་ངོ་རྐྱང་ཚུ་གིས་སྣུམ་འཁོར་ཨེསི་ཀེབ་ཧའི་རའིཌ་དེ་གི་སྐོར་ལས་ཤེས་ཐབས་ལུ་བརྟག་ཞིབ་ཀྱི་དོན་ལུ་སྣུམ་འཁོར་ཚུ་བཏང་ནི་ཡང་ཐོབ་ནི་ཨིན་པས། སྣུམ་འཁོར་ཞབས་ཏོག་ལེན་པའི་སྐབས་ལེན་མི་གླ་ཆ་20%དེ་ཅིག་མར་ཕབ་འབད་ནི་དང་སོར་ཆས་ཚུ་ལུ་ཡང་10མར་ཕབ་དེ་ལས་བརྟག་ཞིབ་ཚུ་སྟོང་པ་སྦེ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17884057 དང་17980569 དེ་ལས་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ང་བཅས་ཀྱི་ནཱ་བུ་ཡོངས་ལུ་ང་བཅས་ཀྱིས་ཚོད་བསྲེ་གི་སོན་བཏབ་ད་ལུ་ཞིང་ཆུང་བཟོ་ཐངས་སོན་བཏབ་ཐངས་ལུད་ག་ཅི་ར་གཏོགས་ཨིན་ན་ཨ་ནི་གི་སྐོར་ལས་མཐོང་སྣང་དུམ་གྲ་ཅིག་ཕུལ་ནི་ཨིན་ལགས། ང་བཅས་ཀྱིས་ཚོད་བསྲེ་བཏབ་ད་ལུ་ཞིང་ཆུང་གི་ཐོག་ཁར་ལུད་ག་ཅི་ར་བླུགཔ་སྨོ་ཟེར་བ་ཅིན་དང་པ་ར་ནོར་གྱི་ལུད་ཀྱིས་བཟོ་བཟོཝ་གི་ལགས། ཀམ་པོསཊ་སླབ་མས་ལགས་ཨིང་སྐད་ནང་འབད་བ་ཅིན། དེ་ལས་གཉིས་པ་འདི་ཨོམ་སྦྱིས་ཀྱིས་བཟོ་བཟོཝ་གི་ལུད་ལགས། ཨིང་སྐད་ནང་འབད་བ་ཅིན་བོ་ཀ་ཤི་ཟེར་སླབ་མས་ལགས་ཨ་ནི། དེ་ལས་གསུམ་པ་འདི་རས་ཀྱི་ཤུག་པ་གིས་བཟོ་བཟོཝ་གི་བ་ཡོ་ཅར་ཟེར་སླབ་མས་ལགས། ཨ་ནི་གསུམ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། དང་པ་ར་ནོར་གྱི་ལུད་འདི་ཞིང་ཆུང་གི་ཐོག་ཁར་སྙོམས་ཏོག་ཏོ་སྦེ་ཨ་ནི་སྦེ་གཏོར་དགོ་ལགས། སྙོམས་ཏོག་ཏོ་སྦེ། དེ་ལས་ལུད་ནོར་གྱི་ལུད་གཏོར་ཚར་བའི་ཤུལ་ལས་དེ་ལས་ཨ་ནི་བོ་ཀ་ཤི་འདི་ལགས། ཨོམ་སྦྱིས་ཀྱིས་བཟོ་བཟོཝ་གི་ལུད་ཡང་ཨ་ནི་སྦེ་སྙོམས་ཏོག་ཏོ་ཞིང་ཆུང་གི་ཐོག་ཁར་གཏོར་དགོ་ལགས། དེ་ལས་ཅོག་ར་འཐདཔ་སྦེ་སིལ་མོ་ཡང་ཐོག་ཁར་ཨ་ནི་སྦེ་བླུག་དགོ་ལགས། ཞིང་ཆུང་གི་ཐོག་ཁར་སྙོམས་ཏོག་ཏོ་སྦེ་ལགས། སིལ་མོ་ཡང་སྙོམས་ཏོག་ཏོ་སྦེ་སྙོམས་ཏོག་ཏོ་སྦེ་བླུག་ཚར། དེ་ལས་ང་བཅས་ཀྱིས་ལགཔ་གིས་སྦེ་ལ་བསྲེ་དགོ་ལགས། ལེགས་ཤོམ་སྦེ་ལ་བསྲེ་དགོ་ལགས། ཨ་ནི་སྦེ་སྙོམས་ཏོག་ཏོ་སྦེ་ང་བཅས་ཀྱིས་ས་དང་གཅིག་ཁར་ལ་བསྲེ་དགོ་ལགས། ད་ང་བཅས་ཀྱིས་ནཱ་བུ་ཡོངས་ལུ་ཚོད་བསྲེ་གི་སོན་བཏབ་ཐངས་ཀྱི་སྐོར་ལས་མཐོང་སྣང་དུམ་གྲ་ཅིག་ཕུལ་ནི་ཨིན་ལགས། ད་དང་པ་ར་ང་བཅས་ཀྱིས་ཞིང་ཆུང་གི་ཐོག་ཁར་སོན་མ་བཏབ་པའི་ཧེ་མ་གྱེས་འཐེན་དགོ་ལགས། གྱེས་ཕྲང་བཏང་བཏང་སྦེ་ཨ་ནི་སྦེ་འཐེན་དགོ་ལགས། ཨ་ནི་སྦེ་འཐེན་དགོ་ལགས། ཏེ་གྱེས་ནི་གི་སྦུག་ན་ཡང་ང་བཅས་ཀྱིས་ལགཔ་ཤོམ་ཅིག་ཨ་ནི་ས་སྟོང་ཨ་ནེམ་ཅིག་བཞག་དགོ་ལགས། ཨ་ནི་སྦེ་ཕྲང་བཏང་བཏང་སྦེ་གྱེས་འཐེན་དགོ་ལགས། གནམ་མེད་ས་མེད་གཏིང་མ་འདྲ་བ་སྦེ་འཐེན་དགོ་ལགས། ཨ་ནི་སྦེ་འཐེན་དགོ་ལགས། ལས་གྱེས་འཐེན་ཚར་བའི་གི་རྒྱབ་ཁ་ལས་ང་བཅས་ཀྱིས་སོན་བཏབ་དགོ་ལགས། ད་ལྟོ་ང་གིས་བཏབ་ནི་འབད་མི་གི་སོན་འདི་རྡོ་ལོམ་ཨིན་མས་ལགས། ཏེ་སོན་གྱི་སྦོམ་ཆུང་དང་འཁྲིལ་ཏེ་ལྕགས་གཉིས་དང་ལྕགས་གསུམ་དེ་ཅིག་ས་གི་ནང་ཁོ་ན་བཙུགས་དགོ་ཟེར་ཞུ་ནི་ཨིན་ལགས། གཏིང་འདྲ་ར་འདྲ་རུང་ཡང་སོན་ལེགས་ཤོམ་སྐྱེ་མི་བཏུབ་པས་ལགས། ཨ་ནི་འབདཝ་ད་སོན་བཏབ་ད་ཡང་སོན་གནམ་མེད་ས་མེད་འདྲ་ར་འདྲ་ཡང་མ་འདྲ་བར་སྙོམས་ཏོག་ཏོ་སྦེ་ཨ་ནི་སྦེ་གྱེས་ནང་ལུ་ཨ་ནི་སྦེ་བཏབ་དགོ་ལགས། སྙོམས་ཏོག་ཏོ་སྦེ་ཨ་ནི་སྦེ་བཏབ་དགོ་ལགས། ཨ་ནི་སྦེ་བཏབ་དགོ་ལགས་ང་བཅས་ཀྱིས། ཨ་ནི་སྦེ་སོན་ཨ་ནི་སོན་བཏབ་ཚར་བའི་ཤུལ་ལས་ང་བཅས་ཀྱིས་ས་ཡང་གནམ་མེད་ས་མེད་འདྲ་ཡང་མ་འདྲ་བ་སྦེ་ཀྲིག་ཀྲི་ཅིག་སྦེ་སྤུབ་དགོ་ལགས། ཨ་ནི་སྦེ་ཐོག་ཁ་ལས་ལགས། ས་ཨ་ནི་སྦེ་སྤུབ་དགོ་ལགས་སོན། ས་འདྲ་ར་འདྲ་རུང་ཡང་ད་རུང་སོན་སྐྱེ་ནི་ནང་ལུ་གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ཨིན་ལགས། ཨ་ནི་སྦེ་སྤུབ་དགོ་ལགས་སོན་ལགས། ཨ་ནི་སྦེ། དེ་ལས་ང་བཅས་ཀྱིས་སོན་ས་སྙོམས་ཏོག་ཏོ་སྦེ་ཐོག་ཁ་ལས་སྤུབ་ཚར་བའི་ཤུལ་ལས་ང་བཅས་ཀྱིས་ཐོག་ཁ་ལས་ཨ་ཙི་ཅིག་མར་ད་ཨེབ་དགོ་ལགས། ས་ཨ་ཙི་རེ་སོན་རྣམས་ཆུ་བླུགསཔ་ད་ལུ་ཕྱི་ཁར་འཐོན་མི་འགྱོ་ནི་གི་དོན་ལུ་ལགས། ཨ་ནི་སྦེ་ཨེབ་དགོ་ལགས་ཨ་ཙི་རེ། ཨ་ནི་སྦེ་ཨེབ་དགོ་ལགས་ང་བཅས་ཀྱིས། སོན་བཏབ་ཐངས་འདི་ཨ་ནེམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་སོན་བཏབ་ཚར་བའི་གི་ཤུལ་ལས་ཁག་ཆེ་ཤོས་ར་ཆུ་འདི་འབད་དོ་ལགས། ང་བཅས་ཀྱིས་ཆུ་འདི་མ་བླུགསཔ་འདྲཝ་ཅིག་འབད་བ་ཅིན་སོན་སྐྱེ་མི་བཏུབ་པས་ལགས། ཨ་ནི་འབད་ནི་འདི་གིས་ང་གིས་ད་ལྟོ་ཆུ་ག་དེ་སྦེ་བླུག་ནི་ཨིན་ན་ཨ་ནི་གི་སྐོར་ལས་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཆུ་བླུགཔ་ད་ཡང་གནམ་མེད་ས་མེད་ཤུགས་སྦེ་མེན་པར་ལགས། ཆར་ཟིམ་བཟུམ་སྦེ་ལགས། མཐའམ་བདའ་སྦེ་ཞིང་ཆུང་གི་མཐའམ་བདའ་སྦེ་ཨ་ནེ་སྦེ་ག་ར་སྙོམས་ཏོག་ཏོ་སྦེ་བླུག་དགོ་ལགས། ད་རུང་ཆུ་ཤུགས་སྦེ་བླུག་ད་པ་ཅིན་ང་བཅས་ཀྱི་སོན་ཕྱི་ཁར་འཐོན་འགྱོཝ་མས་པ་ལགས། ཨ་ནི་འབདཝ་ད་ལུ་མཐའམ་བདའ་སྦེ་འདྲེ་གེ་སྦེ་ཆར་ཟིམ་བཟུམ་སྦེ་ཆར་ཟིམ་བཟུམ་སྦེ་ཨ་ནེ་སྦེ་བླུག་དགོ་ལགས། ཞིང་ཆུང་གི་ཐོག་ཁར་ལགས། ཞིང་ཆུང་གི་ཐོག་ཁར་ཨ་ནེ་སྦེ་བླུག་དགོ་ལགས། སྙོམས་ཏོག་ཏོ་སྦེ་ལགས། ཆར་ཟིམ་བཟུམ་སྦེ་ལགས། ད་ང་བཅས་ཀྱིས་སོན་བཏབ་ཚར་བའི་གི་ཤུལ་ལས་ཆུ་ཚར་གཅིག་བླུག་ཚར་ཡི་པ་ལགས། ཞིང་ཆུང་ཐོག་ཁར་ཆུ་ཚར་གཅིག་བླུགཔ་ད་ལུ་རེ་ཅིག་སྐབས་ཆུ་ནང་ས་ནང་ཁོག་ནང་ལུ་ལེགས་ཤོམ་སྦེ་མི་འཛུལ་བས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཚར་གཅིག་ཞིབ་དཔྱད་འབད་དགོ་ལགས། ཆུ་ནང་ན་འཛུལ་བས་ག་མ་འཛུལ་བས་ག། ཨ་ནེ་སྦེ་ཁའུ་ཅིག་འབག་སྦེ་ནང་ན་བཙུགས་བལྟ་དགོ་ལགས། ཞིབ་དཔྱད་འབདཝ་ད་ལུ་ལགས། ཨ་ནེ་སྦེ་བཙུགསཔ་ད་ལུ་ད་ལྟོ་ཨ་ནེ་སྦེ་བལྟཝ་ད་ནང་ན་ཆུ་ལེགས་ཤོམ་མ་འཛུལ་བས་ལགས། ཨ་ནི་མ་འཛུལ་དེ་འབད་ནི་འདི་གིས་ང་བཅས་ཀྱིས་ཆུ་ད་རུང་ཚར་གཅིག་ལེགས་ཤོམ་སྦེ་ར་སྤར་དགོ་ལགས། ལགས་སོ། ཨ་ནི་ཆུ་བླུག་ཚར་ཞིནམ་ལས་ང་བཅས་ཀྱིས་ད་ཆུ་གསོ་གི་ཁྱིམ་འགྱོ་ཐངས་དེ་ལས་ཨ་ནི་གི་ཁེ་ཕན་ག་ཅི་ཡོད་ག་དེ་ལས་རྒྱུན་སྐྱོང་ག་དེ་སྦེ་འབད་ནི་ན་ཨ་ནི་འདི་ཚུ་ཞུ་ནི་སྦེ་ཨིན་ལགས། ད་ཆུ་གསོ་གི་ཁེ་ཕན་འདི་གཙོ་བོ་ར་ང་བཅས་ཀྱི་ད་སི་ནང་ན་མི་ཐོན་ནི་གི་གཅིག། གཉིས་པ་ཕྱོགས་ད་ས་གི་འབྲས་ཡར་སེང་འབད་ནི་གི་གཉིས་ཡོད་ཟེར་ཞུ་ནི་སྦེ་ཨིན། འདི་དང་གཅིག་ཁར་ང་བཅས་ཀྱི་ད་བ་གི་རིང་ཐོག་འབད་བ་ཅིན་1་མི་ཊར་གཅིག་དང་སེན་ཊི་མི་ཊར་80ལགས། 1.8་མི་ཊར། ཧ་ལམ་མི་ཊར་2ཀ་ཀོ་ཅིག་དགོ་པས་ཟེར་ཞུ་ནི་སྦེ་ཨིན་ལགས། ཆུ་གསོ་གི་ཁྱིམ་འགྱོ་ཐངས་འདི་ཨ་ནི་ཟེར་ལགས། ང་བཅས་ཀྱིས་ཨ་ནི་སྦེ་འབད་དགོ་ལགས། མཐའ་མ་ལས་སྦེ་ཨ་ནི་སྦེ་འབད་དགོ་ལགས། འགོ་བཙུགས་དགོ་ལགས་ཨ་ནི། ལགས་སོ་ལགས། མ་པ་ཨ་ནི་གི་ཁེ་ཕན་འདི་ད་ཆུ་གསོ་གི་ཁྱིམ་གྱི་ཁེ་ཕན་འདི་ག་ཅི་ཡོད་ཟེར་བ་ཅིན་གཅིག་འདི་ང་བཅས་ཀྱི་ས་གི་འབྲས་ཤུགས་ཡར་སེང་འབད་འོང་ལགས། གཉིས་པ་འདི་ད་སི་ནང་ན་ཏེ་ཕྱི་རུ་ཁམས་འབད་བ་ཅིན་སི་ནང་མེན་པ་ལགས། ཨ་ནི་ཚུ་ཕྱི་རུ་ཁམས་འབད་བ་ཅིན་ཨ་ནི་གི་སི་ནང་ན་མི་ཐལ་ལགས། གཉིས་པ། ཏེ་གསུམ་པ་འབདཝ་ད་འདི་སོན་མགྱོགས་པ་སྐྱེ་ནི་གི་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ཨ་ནི་ཆུ་གསོ་འདི་དྲོ་པ་འདི་ང་བཅས་ཀྱིས་བསུབ་དགོ་ལགས། ཨ་ནི་སྦེ་བསུབ་དགོ་ལགས་དྲོ་པ་འདི། དེ་ལས་ཕྱི་རུ་འབདན་ཕྱི་རུ་ཨ་ནི་འགྱོཝ་ད་འདི་ང་བཅས་ཀྱིས་ཨ་ནི་དོ་རུང་བཀབ་དགོ་ཟེར་ཞུ་ནི་སྦེ། དེ་འབདཝ་ད་འདི་ཡང་ང་བཅས་ཀྱིས་ཅིག་ཧ་གོ་དགོཔ་འདི་ག་ཅི་སྨོ་ཟེར་བ་ཅིན་ད་སོན་བཏབ་ཞིནམ་ལས་ཅིག་འབད་བ་ཅིན་ད་ལམ་འབདན་ད་གི་སོན་འབད་བ་ཅིན་བདུན་ཕྲག་ཀ་ཀོ་ཅིག་ནང་སྐྱེ་ནི་འགོ་བཙུགས་འོང་པ་ལགས། ཨ་ནི་སྒང་འདི་ང་བཅས་ཀྱིས་ཨ་ནི་ཆུ་གསོ་འདི་འཐེན་དགོ་ལགས། ཏེ་ཨ་ནི་མ་སྐྱེཝ་ཚུན་ཚོད་འདི་ང་བཅས་ཀྱིས་ཆུ་གསོ་འདི་ཨ་ནེ་སྦེ་ར་ཟ་རུང་ཁྱད་མེད་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ལགས་སོ། ད་ང་བཅས་ཀྱིས་སོན་འདི་འཛིན་སྐྱོང་ནང་ལུ་བཙུགས་ཚར་ཡི་པ་ལགས། ད་སོན་འདི་འཛིན་སྐྱོང་ནང་བཙུགས་སྦེ་ཉིན་གྲངས་ལྔ་དང་ཉིན་གྲངས་བདུན་གྱི་བར་ན་ལུ་སྐྱེ་ནི་འགོ་བཙུགས། ད་སོན་འདི་སྐྱེ་ནི་འགོ་བཙུགས་ཞིནམ་ལས་ང་བཅས་ཀྱིས་ད་ཁྱེད་ཀྱིས་ད་མཐོང་ས་ཨིན་པས་གཟིགས་ས་ཨིན་པས། ང་བཅས་ཀྱི་ནང་གི་ད་ལས་གཉིས་དང་ད་ལས་བཞི་གི་བར་ན་བཞི་དེམ་ཅིག་ཨ་ནི་སྐྱེ་ནི་འགོ་བཙུགས་པའི་སྒང་ལས་ང་བཅས་ཀྱིས་པོ་ལི་པོ་ཊིང་ཟེར་ང་བཅས་ཀྱི་འགྱིབ་ཤོག་གི་ཟམ། འགྱིབ་ཤོག་གི་ཟམ་ནང་ལུ་ས་དང་ལུད་འདི་ཚུ་བླུག་བླུག་པའི་གི་འགྱིབ་ཤོག་གི་ཟམ་འདི་ནང་ལུ་ང་བཅས་ཀྱིས་བཙུགས་དོ་ཟེར་ཞུ་དོ་ལགས། ད་ང་བཅས་ཀྱི་འགྱིབ་ཤོག་གི་ཟམ་འདི་ནང་ལུ་བཙུགས་ནི་གི་རྒྱུ་འདི་ཚུ་ད་དང་པ་ར་ང་བཅས་ཀྱི་སིལ་མོ་ལགས། རས་ཀྱི་ཤུག་པ་ལས་བཟོ་བཟོ་གི་སིལ་མོ། དེ་ལས་ང་བཅས་ཀྱི་འཇིམ། དེ་ལས་ང་བཅས་ཀྱི་ས། ང་བཅས་ཀྱི་གོ་ཐལ་ཡང་བླུག་དོ་ཟེར་ཞུ་དོ་ལགས། གོ་ཐལ། དེ་ལས་ང་བཅས་ཀྱི་ཨོམ་ཇི་ལས་བཟོ་བཟོ་གི་བོ་ཀ་ཤི། དེ་ལས་ང་བཅས་ཀྱི་ནོར་གྱི་ལུད། དེ་མཇུག་ར་ང་བཅས་ཀྱི་སུ་ཕ་ལ་ལགས། སུ་ཕ་ལ་འདི་གནམ་མེད་ས་མེད་མངམ་སྦེ་འདི་བླུག་ནི་མེད། དེ་འབདཝ་ད་ང་བཅས་ཨ་ཙི་ཅིག་འདི་བླུག་དོ་ཟེར་ཞུ་དོ་ལགས། ལགས་སོ། ད་ང་བཅས་ཀྱི་འགྱིབ་ཤོག་གི་ཟམ་འདི་ནང་ལུ་ས་དང་འཇིམ་སིལ་མོ་དེ་ལས་ང་བཅས་ཀྱི་ནོར་གྱི་ལུད་འདི་ཚུ་སླ་བསྲེ་སྦེ་ནཱ་བླུག་དགོ་པ་ལགས། སླ་བསྲེ་སྦེ་བླུག་ཞིནམ་ལས་ཙམ་ཅིག་ང་བཅས་ཀྱི་ཚོད་བསྲེ་གི་ལྕམ་ནང་ལུ་ང་བཅས་བཙུགས་དགོ་ལགས། བཙུགསཔ་ད་ལུ་ད་ང་བཅས་ཀྱི་ས་འདི་ཚུ་སླ་བསྲེཝ་ད་ལུ་ད་ཆ་ག་དེམ་ཅིག་བླུགས་སྦེ་སླ་བསྲེ་དགོཔ་ཨིན་ན་ང་ནཱ་ལས་ཕར་ཞུ་གེ་ཟེར་ཞུ་དོ་ལགས། ད་ང་བཅས་ཀྱི་ས་འབད་བ་ཅིན་ད་ས་འདི་ཚུ་ས་འཇིམ་སིལ་མོ་འདི་ཚུ་པུ་ར་སླ་བསྲེཝ་ད་ ད་ང་བཅས་ཀྱིས་མང་ཉུང་འབད་བ་ཅིན་མང་ཉུང་བརྒྱ་ཆ་100བཟོ་བ་ཅིན་ད་ས་འབད་བ་ཅིན་ས་ཀེ་ཇི་30ལགས། བྱེམ་འབད་བ་ཅིན་བྱེམ་ཀེ་ཇི་30། དེ་ལས་ང་བཅས་ཀྱི་བའི་ཅར་འབད་བ་ཅིན་ས་དང་བྱེམ་གྱི་མང་ཉུང་ག་དེམ་ཅིག་འདུག་ག། ཨ་ནེམ་ཅིག་བླུག་ཞིནམ་ལས་ང་བཅས་ཀྱི་ནོར་གྱི་ལུད་འདི་ཀེ་ཇི་10ལགས། དེ་བཟུམ་སྦེ་ར་ང་བཅས་ཀྱི་གོ་ཐལ་ལགས། གོ་ཐལ་འདི་ང་བཅས་ཀྱི་གརམ་ནང་བླུག་དོ་གརམ་100ལགས། དེ་ལས་ང་བཅས་ཀྱི་བོ་ཀ་ཤི་ལགས། བོ་ཀ་ཤི་འདི་གརམ་500ལགས། དེ་ལས་ང་བཅས་ཀྱི་མཇུག་ར་ང་བཅས་ཀྱི་སུ་ཕ་ལ་ལགས། སུ་ཕ་ལ་འདི་གརམ་100བླུག་ཞིནམ་ལས་འདི་ཚུ་པུ་ར་སླ་བསྲེ་དོ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། ཏེ་ད་ལྟོ་ང་གིས་ཨ་ནཱ་དཔེ་སྟོན་འབད་ནི་འདི་ལགས། ད་ང་བཅས་གནམ་བྱཱར་གྱི་ཚོད་བསྲེ་འདི་ཚུ་སྤོ་བཤུད་འབད་སྦེ་བཙུགས་ནི་གི་དུས་ཚོད་རན་དོ། ཏེ་ཨ་ནི་དོན་ལས་གྲ་སྒྲིག་འབད་དོ་ཟེར་ཞུ་ནི། ཏེ་དང་པ་ར་ང་བཅས་ཨ་ནི་འགྱིབ་ཤོག་གིས་བཟོ་མི་གི་ཨ་ནི་སྣོད་འདི་ནང་ལུ་མར་འོག་ལས་ཤིང་གིས་བཟོ་བཟོ་གི་སེན་མོ་འདི་ཨ་ཙི་ཅིག་བླུག་དགོ་ཟེར་ཞུ་ནི། ཏེ་དེ་ང་བཅས་ཆུ་འདི་ཚུ་འདི་གིས་མ་སྐམ་པར་བཞག་ནི་དོན་ལས། དེ་ལས་འདི་ད་རུང་ཅིག་འདི་ལུ་མ་གི་ས་སྟོང་འདི་ཚུ་ཨ་ནི་འབད་ནི་དོན་ལས་ཨིན་ལགས། དེའི་ཤུལ་ལས་ར་ད་ང་བཅས་ཨ་ནཱ་ལུ་ས་དེ་ལས་བྱེམ་དེ་ལས་རས་ཀྱི་ཤུག་པ་གིས་བཟོ་བཟོ་གི་ད་སེན་མོ་བ་ཡོ་ཅར། དེ་ལས་ཨོམ་ཇི་གིས་བཟོ་བཟོ་གི་བོ་ཀ་ཤི་གི་ལུད་ལགས། དེ་ལས་གོ་ཐལ་སླ་བསྲེ་བཟོ་བཟོ་བའི་རྫས་སྦྱོར་འདི་ཚུ་ཏེ་ཨ་ནཱ་བླུག་དགོ་ཟེར་ཞུ་ནི། ཏེ་ཨ་ནི་འདི་ང་བཅས་ཚོད་བསྲེ་ད་ལྟོ་ད་རེས་འབད་བ་ཅིན་ང་བཅས་གནམ་བྱཱར་གྱི་ཚོད་བསྲེ་འདི་ཚུ་སྤོ་བཤུད་འབད་ནི་གི་དུས་ཚོད་རན་ནི་འདི་གིས། ཏེ་ད་ཚོད་བསྲེ་སྤོ་བཤུད་འབད་ནི་གི་འདི་ཚུ་གི་དོན་ལས་རྐྱངམ་ཅིག་ང་བཅས་ཨ་ནི་འབད་དོ་ལགས། ཏེ་ད་གནམ་བྱཱར་གྱི་འབད་བ་ཅིན་འདི་ང་བཅས་ད་སླབ་སྨན་དང་ཨེ་མ་རྡོ་ལུམ་འདི་ཚུ་སྤོ་བཤུད་འབད་སྦེ་བཙུགས་དོ། ཏེ་ཨ་ནི་ད་ཞིང་ཆུང་ནང་ལས་ང་བཅས་ཚོད་བསྲེ་འདི་འདབ་མ་གཉིས་བརྒྱུད་ཅིག་ཏེ་ང་བཅས་ཨ་ནཱ་སྤོ་བཤུད་འབད་རེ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 ་སྦེ་ཏེ་ཨ་ནི་འགྱིབ་ཤོག་གི་ཨ་ནི་སྣོད་འདི་ནང་ལུ་སྤོ་བཤུད་འབད་སྦེ་བཙུགས་དགོ་ཟེར་ཞུ་ནི། དེ་ལས་ཨ་ནི་འདི་ཏེ་ཟླཝ་གཅིག་གི་རིང་གི་ལུ་ང་བཅས་བཞག་སྦེ་དེ་ལས་ཏེ་ཕར་ཞིང་ཁ་ལུ་དེ་ལས་ང་བཅས་སྤོ་བཤུད་འབད་སྦེ་ཨ་ནཱ་ལས་བཏོན་སྦེ་ཕར་བཙུགས་དགོ་ཟེར་ཞུ་ནི་ལགས། ལགས་ད་ང་བཅས་ཀྱི་ད་ས་འདི་ང་བཅས་ཀྱི་འགྱིབ་ཤོག་གི་རྫམ་ནང་ལུ་བཀང་ཚར་ཞིནམ་ལས་ད་ང་བཅས་ཀྱི་འགྱིབ་ཤོག་རྫམ་འདི་ཨ་ནེ་སྦེ་བཞིབ་ཞིནམ་ལས་ད་ང་བཅས་ཀྱིས་ཆུ་བླུག་དགོ་ལགས། སྔོན་མ་ར་སོན་རྐྱངམ་འདི་མ་བཙུགས་པའི་སྔོན་མ་ར་ཆུ་བླུག་དགོ། ཆུ་འདི་བླུག་ཚར་ཞིནམ་ལས་ཨ་ནི་རློནམ་སྦེ་བཟོ་ཞིནམ་ལས་ད་ང་བཅས་རློནམ་སྦེ་དེ་སྦེ་བཟོ་དགོ་མི་འདི་ནཱ་ལྟ་མ་ང་བཅས་ཀྱིས་སོན་རྐྱངམ་བཙུགསཔ་ད་ལུ་ང་བཅས་ཀྱི་སྟབས་བདེ་ཨིན་ད་ཁྲིད་ཨིན་ལགས། ད་ཨ་ནི་སྦེ་རློནམ་བཟོ་དགོ། ད་ཨ་ནི་སྦེ་འདི་ང་བཅས་ཆུ་འདི་ཆུ་བླུགསཔ་ད་ཡང་ང་བཅས་སྔོན་མ་ལས་ར་སྙོམས་ཏོག་ཏོ་སྦེ་བླུག་དགོ་ལགས། ཆུ་འདི་ཟུར་ཁ་ལས་སྦེ་བླུག་ཞིནམ་ལས་ཟུར་ཁ་ལས་སྦེ་བླུག་ནི་འགོ་བཙུགས་དགོ་ལགས། ཟུར་ཁ་ལས་བླུགསཔ་ད་འདི་ང་བཅས་སྦུག་ན་འདི་མ་པ་ལས་ར་ད་ཆུ་འདི་སྦུག་ན་འདི་མ་པ་ལས་ཧེ་འོང་ཟེར་ཨིན་ལགས། ད་ཨ་ནི་སྦེ་ནི་སྦུག་ན་སྔོན་མ་ར་སྦུག་ན་ལས་མེན་པར་ང་བཅས་ཟུར་ཁ་ལས་སྦེ་བླུག་འབག་དགོ་ལགས། ཟུར་ཁ་ལས་སྦེ་བླུག་འབག་པ་ཅིན་འདི་ཆུ་འདི་སྦུག་ན་གི་འདི་མ་པ་ལས་ར་ང་བཅས་ཀྱི་ཨ་ནི་ཚུད་འོང་ཟེར་ཨིན་ལགས། ཆུ་འདི་བླུགསཔ་ད་འདི་སྙོམས་ཏོག་ཏོ་སྦེ་བླུག་དགོ་ལགས། ང་བཅས་ཨ་ནེ་སྦེ་སྦུག་ན་ཟུར་ཁ་ལས་སྦེ་བླུག་འབག་དགོ་ལགས། ཏེ་ང་བཅས་ཀྱིས་ཟུར་ཁ་ལས་སྦེ་བླུག་འབག་པ་ཅིན་སྦུག་ན་གི་འདི་ཏེ་རང་བཞིན་གྱིས་ར་ཆུ་ཐོན་འོང་ཟེར་ཨིན་ལགས། ལགས་ད་ད་ཅི་ཞུ་ཡི། ང་གིས་ད་ཅི་ཨ་ནི་ང་བཅས་སོན་ལགས་ག་ཅི་ལོ་ང་བཅས་ཀྱི་ཨེ་མ་ལོ་ཀོ་པི་ལོ་རྡོ་ལུམ་འདི་ཚུ་འབད་བ་ཅིན་ད་ཞིང་ཆུང་ར་བཟོ་སྟེ་ཞིང་ཆུང་ནང་སོན་བཏབ། སོན་འདི་སྐྱེ་རྐྱངམ་སྐྱེ་ཚར་ཞིནམ་ལས་རྐྱངམ་འདི་ང་བཅས་ནཱ་འགྱིབ་ཤོག་གི་རྫམ་འདི་ནང་ལུ་བཙུགས་ལགས། ད་དེ་མེན་ང་བཅས་ཀྱི་ཀ་ཀུར་ལོ་ཟུ་ཀི་ནི་ལོ་དེ་ལས་ཨ་པེ་གུ་ཏོ་འདི་ཚུ་འདི་ད་མ་པ་ལས་སོན་ར་སྦོམ་ཨིན་ནི་འདི་གིས་ལགས། ང་བཅས་ཞིང་ཆུང་སྦེ་སོ་སོ་སྦེ་བཟོ་མི་དགོ། ཞིང་ཆུང་ནང་བཏབ་མི་དགོ་ཟེར་ཞུ་དོ་ལགས། དེ་ང་བཅས་ཀྱི་ད་ང་བཅས་ཀྱི་སོན་འདི་ང་བཅས་འགྱིབ་ཤོག་གི་རྫམ་འདི་ནང་ལུ་ཨ་ནཱ་ར་བཙུགས་བཏུབ་ལགས། བཙུགས་སྦེ་ཏེ་ད་ང་བཅས་ཀྱིས་བཙུགས་ནི་གི་ཨ་ནི་སོན་གྱི་འདི་གཏིང་འདི་ག་དེམ་ཅིག་བཙུགས་དགོཔ་སྨོ་ཟེར་བ་ཅིན་གཏིང་འདི་ད་སྦོམ་ཆུང་དང་འཁྲིལ་ཏེ་སོན་གྱི་སྦོམ་ཆུང་དང་འཁྲིལ་ཏེ་ང་བཅས་ཀྱི་གཏིང་འདི་ད་སོན་གྱི་ཆ་གཅིག་ཡོད་པ་ཅིན་ཆ་གཉིས་དེ་ཅིག་མར་བཙུགས་དགོ་ཟེར་ཞུ་དོ་ལགས། གཏིང་འདི་སོན་གྱི་གཏིང་འདི་མར་ཆ་གཉིས་དེ་ཅིག་མར་བཙུགས་དགོ་ལགས། ཏེ་ང་བཅས་ཀྱི་གཏིང་འདི་འདྲ་ར་འདྲ་བ་ང་བཅས་ཀྱི་སོན་གྱི་སྐྱེ་ནི་ལུ་ལཱ་ཁག་ཅིག་འོང་། ཏེ་ང་བཅས་ཡར་ཐོག་ཁ་ར་ཨ་ནི་གནམ་མེད་ས་མེད་ཡར་ཐོག་ཁ་ར་འདྲན་དེ་ལུ་ཡང་ཨ་ཙི་ཨ་ནི་མི་བཏུབ། ཏེ་དེ་འབདན་དེ་གི་སོན་བཙུགསཔ་ད་གཏིང་འདི་ད་སོན་གྱི་སྦོམ་ཆུང་དང་འཁྲིལ་ཆ་གཉིས་དེ་ཅིག་མར་ས་ནང་བཙུགས་དགོ་ལགས། ད་ང་བཅས་ཀྱིས་སོན་འབདཝ་ད་ད་ཁྲམ་ཁྲམ་ས་ལགཔ་གིས་ད་གནམ་མེད་ས་མེད་ཤུགས་བཏོན་སྦེ་འབད་ནི་མི་འོང་ལགས། ཏེ་འགོ་ལས་སྦེ་རེ་རེ་དང་རེ་རེ་འབད་ཞིནམ་ལས་ད་ང་བཅས་ཀྱིས་མར་ལུ་ཡང་ཧོ་ཀ་ཡང་ཨ་ཙི་ཆུང་ཀུ་བཏོན། ཏེ་ཨ་ནི་སྦེ་བཙུགས་དགོ་ལགས། ཏེ་འགོ་ལས་སྦེ་བཙུགས་དགོ་ལགས། དེ་མེན་ང་བཅས་ཀྱི་ར་ཏོ་འདི་ཨ་ནི་མེདཔ་བཏང་ད་ལགས། ར་ཏོ་མེདཔ་བཏང་པ་ཅིན་འདི་ཏེ་སོན་སྐྱེ་ནི་ལུ་ཨ་ཙི་གནམ་མེད་ས་མེད་ཨ་ཙི་གནོད་པ་བཀལ་འོང་ཟེར་ཞུ་དོ་ལགས། ལགས་ད་ང་བཅས་ཀྱིས་ལྕམ་འདི་བཙུགས་ཚར་ཡི་པ་ལགས། ལྕམ་འདི་བཙུགས་ཚརཝ་ཅིག་ད་ང་བཅས་ཀྱིས་ནཱ་གི་འབག་གི་སྦེ་བཟོ་བཟོ་གི་གཞུ་དབྱིབས་བཟུམ་སྦེ་མར་བཀུག་ཞིནམ་ལས་ང་བཅས་ཀྱིས་ཆུ་ཤོག་འདི་བཀབ་བཞག་དགོ་ལགས། ཆུ་ཤོག་འདི་བཀབ། ཏེ་ཆུ་ཤོག་འདི་ནམ་ཕྱེ་དགོཔ་སྨོ་ཟེར་བ་ཅིན་འདི་ཆུ་ཤོག་འདི་ང་བཅས་ཀྱིས་ལྕམ་འདི་ཕོག་བཞག་ཞིནམ་ལས་ང་བཅས་ཀྱིས་ཤེས་པ་ལགས། ལྕམ་འདི་ག་ནམ་ཕོག་བཞགཔ་ཨིན་ན། ད་ང་བཅས་ནཱ་བཟུམ་ཅིག་འབད་བ་ཅིན་ད་འདི་བདུན་ཕྲག་གཅིག་གི་ནང་འཁོད་ནང་ལུ་ང་བཅས་ཀྱིས་ལྕམ་འདི་ཕོག་བཞག་འོང་པ་ལགས། ལྕམ་འདི་ཁུག་དེ་ལས་ཕོག་བཞག་ཞིནམ་ལས་ང་བཅས་ཆུ་ཤོག་འདི་བཤུབ་དགོ་ལགས། ཆུ་ཤོག་འདི་བཤུབ་བཞག་སྦེ་དེ་མེན་ང་བཅས་ཀྱིས་ཆུ་ཤོག་འདི་ཉིན་མ་ཉིན་མ་ཉིན་མ་གནམ་མེད་ས་མེད་ཉིམ་གི་དྲོད་ཡོདཔ་ད་ཆུ་ཤོག་འདི་བཤུབ། དེ་མེན་ཕྱི་རུ་འདི་ང་བཅས་ཀྱིས་ལོག་སྟེ་ར་སྤུབ་བཞག་དགོ་ལགས། ལོག་སྟེ་ར་སྤུབ་བཞག་དགོ་མི་འདི་ཡང་ཕྱི་རུ་ང་བཅས་ཀྱི་ལྕམ་འདི་ལུ་དྲོད་ཚད་ལྡནམ་སྦེ་བཞག་ནི་དེ་ནི་ཨིན་ལགས། སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ནང་ལུ་ཏེ་ང་བཅས་ཀྱི་ཤིང་རྙིངམ་ལོ་རྒས་རྒསཝ་འདི་བཟུམ་ཏེ་རྡོག་མ་མ་བཏགས་མི་ཏེ་བཟའ་བཅའ་འབད་མ་བཏུབ་མི་ཚུ་ལེགས་བཅོས་འབད་ཞིནམ་ད་ལས་ཏེ་རྡོག་མ་བཏགས་བཏུབ་སྦེ་བཟོ་ནི་དང་ཏེ་ད་བཟའ་བཅའ་འབད་བཏུབ་སྦེ་བཟོ་ནི་གི་སྐོར་ལས་ཏེ་མདོར་བསྡུས་ཅིག་སྦེ་ཕུལ་ནི་ཨིན། ཏེ་འདི་ཡང་ཨིང་སྐད་ནང་འབད་བ་ཅིན་ཏེ་ང་བཅས་ཀྱིས་ཊོབ་ཝར་ཀིང་ཟེར་སླབ་ཨིན་ལགས། ད་ང་བཅས་ར་གིས་ཤིང་ལེགས་བཅོས་འབདཝ་ད་ལུ་ཏེ་ཨིང་སྐད་ནང་འབད་བ་ཅིན་པུ་རུ་ནིང་རྐྱབ་ད་ལུ་ཏེ་ཅ་ཆས་ཚང་དགོཔ་ལེ་ཤ་ཅིག་ར་ཡོད། ད་ག་ཅི་ར་ཚང་དགོཔ་སྨོ་ཟེར་བ་ཅིན་དང་པ་ར་སོ་ལི། དེ་ལས་ཤིང་བཏོག་ནི་གི་གིམ་ཙི། དེ་ལས་ཤིང་མཐུད་སྦྱོར་འབད་ནི་གི་ཏེ་གྱི་ཅུ་འདི་བཟུམ་སྦེ་དགོཔ་ཨིན། དེ་ལས་ཁག་ཆེ་ཤོས་ར་ཏེ་ང་བཅས་ར་གི་ལྕུག་དུམ་རིགས་ལེགས་ཤོམ་ཚུ་ཏེ་བཏོག་ཞིནམ་ད་ལས་ཏེ་ལྕགས་རྩི་པེམ་པ་ནང་འབག་མི་ཡང་ཡོད། དེ་ལས་ཤིང་ནང་ལས་ཕྲང་ཕྲང་ས་ར་ཏེ་བཏོག་སྦེ་འཐུ་ནི་གི་དོན་ལས་ལྕགས་རྩི་པེམ་པ་ནང་མ་འབག་མི་ཡང་ཡོད། དེ་ལས་ཏེ་ཆུ་ཤོག་དེ་བཟུམ་མའི་ཆུ་ཤོག་ཚུ་ཡང་ཏེ་ད་མཐུད་སྦྱོར་འབད་ཚར་ཞིནམ་ད་ལས་བསྡམ་ནི་གི་དོན་ལས་ཏེ་ཚོས་གཞི་ག་བཟུམ་ཡོད་རུང་ར་ཏེ་གནག་བཏུབ་མི་གི་ཆུ་ཤོག་འདི་ཚུ་ལག་ལེན་འཐབ་ཨིན། དེ་ལས་ད་ཆུ་ཤོག་ག་དེ་ཅིག་སྦེ་ཏེ་ཆུ་ཤོག་འདི་ཚུ་མ་ཐོབ་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་སྐྱིབ་དང་ཐགཔ་འདི་ཚུ་གིས་ཡང་ཏེ་བསྡམ་བཏུབ་ཟེར་ཞུ་ནི་ལགས། ཏེ་ད་པིན་ཤིང་གི་པིན་ཏེ་ཕེ་བི་ཀོལ་གམ་ཏེ་གམ་འདི་ཡང་ཏེ་ང་བཅས་ར་གི་ཀ་ར་ནང་ལུ་གླ་རྩི་རྐྱབ་སྦེ་ཏེ་དེ་བཟུམ་སྦེ་རྒྱས་ཞིནམ་ད་ལས་ཏེ་ད་ཤིང་གི་རྨ་གུ་ལས་ཕར་དབུར་བ་ཅིན་ཏེ་ནད་འབུཔ་དང་ནད་གཞི་ཚུ་ཏེ་བཟློག་ཐབས་འབད་ཚུགས་ཟེར་ཞུ་ནི་ཨིན་ལགས། ད་ཤིང་འདི་ཏེ་ད་ལེགས་བཅོས་འབད་ནི་གི་དོན་ལས་ཏེ་ང་བཅས་ཀྱི་ཤིང་རྙིངམ་རྡོག་མ་མ་བཏགས་མི་འདི་ཚུ་ནང་ལུ་ཏེ་གོང་ལུ་ཞུ་དོ་བཟུམ་སྦེ་ཏེ་ཤིང་རིགས་བཟང་དྲགས་ཀྱི་ལྕུག་དུམ་ཚུ་འཐུ་དགོཔ་ཨིན། ཏེ་ཨ་ནི་འབདཝ་ད་ལུ་ད་འཐུ་ཐངས་ཡང་ཏེ་རྣམ་པ་གཉིས་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་དང་པམ་གྱི་ནང་ལུ་ཏེ་ང་བཅས་ར་གི་ཤིང་གི་རྒྱ་ཚད་འདི་ཏེ་ད་ཆུང་ཀུ་འབད་མི་ཞལ་ལག་འདི་ཚུ་ནང་ཡང་འཐུ་བཏུབ་ཨིན། ཏེ་ད་འདི་མ་ཚད་ཏེ་ད་ཤིང་གི་ཏེ་རྒྱ་ཚད་སྦོམ་དེ་བཟུམ་ཞལ་ལག་ཏེ་ད་སྦོམ་ནང་ཡང་ ཐིག་བཏུབ་ཟེར་ཞུ་ནི་ཨིན་ལགས། ད་ཤིང་ཞལ་ལག་ཏེ་ཆུང་ཀུ་ཏེ་བྱ་ཚན་ཆུང་ཀུ་འདི་ཚུ་ནང་ལུ་ཏེ་འཐུ་ནི་གི་དོན་ལས་ཏེ་ང་བཅས་ར་གིས་ཚད་གཞི་ཅིག་བཟུང་ཞིནམ་ད་ལས་ཏེ་བཏོག་དགོ་ཟེར་ཞུ་ནི་ཨིན་ལགས། ཏེ་དེ་ཡང་ཏེ་ཤིང་འདི་ཨ་ནཱ་བཏོག་ཞིནམ་ད་ལས་ཏེ་ཁ་འདི་ཉེ་སྦེ་བཏོག་ཞིནམ་ད་ལས་ཏེ་འདི་གུ་ང་བཅས་ཀྱིས་ཏེ་ད་ཤིང་གི་ཐལཝ་དང་དེ་ལས་ཤིང་ཕྱེ་འདི་ཚུ་ཏེ་ད་མ་འཛིང་ནི་གི་དོན་ལས་ཏེ་མཐུད་སྦྱོར་འདི་ལེགས་ཤོམ་སྦེ་འགྱོ་ནི་གི་དོན་ལས་ཏེ་ང་བཅས་ཀྱིས་ཏེ་འདི་ཧིང་སངས་ས་སྦེ་ཏེ་གཞོགས་འདི་བརྐོ་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་གཞོགས་བརྐོ་བ་ཅིན་ཏེ་ཤིང་འཐུ་ནི་ལུ་ཡང་ཏེ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ད་ཤིང་འདི་ཏེ་ཨ་ནེ་སྦེ་ཧིང་སངས་ས་སྦེ་གཞོགས་ཞིནམ་ད་ལས་དེ་ལས་ང་བཅས་ཀྱིས་ཏེ་བཀལ་བཀལ་སྦེ་ཏེ་ད་ཤིང་ལྕུག་དུམ་འདི་བཙུགས་ནི་གི་དོན་ལས་ཏེ་བཀལ་བཀལ་སྦེ་བཏོག་དགོ་ཟེར་ཞུ་ནི། ཏེ་ད་བཏོགཔ་ད་ལུ་ཏེ་ང་བཅས་ར་གིས་འདི་པགས་ཀོ་འདི་ཏེ་ཚུར་ཕྱི་དགོ་ཟེར་ཞུ་ནི་ཨིན་ལགས། ཏེ་ད་ཤིང་དེ་བཟུམ་པགས་ཀོ་ཕྱི་ཞིནམ་ད་ལས་ཏེ་ཤིང་ཆུང་ཀུ་འབད་བ་ཅིན་ཏེ་ང་བཅས་ཀྱིས་ལྕུག་དུམ་གཅིག་བ་ལྷགཔ་འདི་ནང་ལུ་མི་བཙུགས་ཟེར་ཞུ་ནི། ད་ཤིང་འདི་པགས་ཀོ་ཕྱི་ཞིནམ་ད་ལས་ཏེ་ང་བཅས་ཀྱིས་ད་ཤིང་གི་ལྕུག་དུམ་འདི་ཏེ་གྲ་སྒྲིག་རྐྱབ་དགོ་ཟེར་ཞུ་ནི་ཨིན་ལགས། ཏེ་ད་ཤིང་གི་ལྕུག་དུམ་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ཏེ་མ་གཞི་གཞན་མི་མཐུད་སྦྱོར་འབད་མི་དང་ཅོག་ར་འཐད། ཏེ་ཨ་ནེ་འབདཝ་ད་ལུ་ཏེ་ང་བཅས་ར་གི་གཟུགས་ལེགས་ཤོམ་འདི་ག་ཏེ་ཡོདཔ་ཨིན་ན་བལྟ་ཞིནམ་ད་ལས་ཏེ་ད་པགས་ཀོ་འདི་བཤུབ་དགོ་ཟེར་ཞུ་ནི། ཏེ་ད་ལེབ་ཅིག་འདི་ཏེ་ཏེ་བཟོ་ཞིནམ་ད་ལས་ཏེ་དེ་ལས་ཏེ་ཨ་ནེ་སྦེ་བཟོ་དགོ་ཟེར་ཞུ་ནི། ཏེ་ད་ལྕུག་དུམ་འདི་ཚུ་ཡང་ཏེ་ག་དེ་དྲག་དྲག་ཏེ་ང་བཅས་ར་གིས་སྐམ་བཅུག་ནི་མི་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ཏེ་ཁྲེ་ཁྲེ་ད་ལཱ་རེ་འབད་འབད་བའི་སྒང་ལས་ཏེ་ད་སྐམ་ནི་མས་ཟེར་མནོ་བ་ཅིན་ཏེ་ཁྲེ་ཁྲེ་ང་བཅས་ར་གི་ཁ་ནང་ལུ་ཏེ་ཨ་ནེ་སྦེ་ཡིབ་སྟེ་ཅིག་བཙུགས་བཞག་པ་ཅིན་ཏེ་ད་ལྕུག་དུམ་འདི་ཏེ་མི་སྐམ་ཟེར་ཞུ་ནི་ཨིན་ལགས། ད་ཤིང་གི་པགས་ཀོ་འདི་ཕྱི། ཏེ་དེ་ལས་ང་བཅས་ར་གི་ལྕུག་དུམ་འདི་ཏེ་ཉེ་སྦེ་བཞོ་འབད་ཞིནམ་ད་ལས་ཏེ་ད་པགས་ཀོ་ཕྱི་མི་ནང་ལུ་ཏེ་ད་གཟུགས་རམ་སྦེ་བཞོ་མི་འདི་ཏེ་ཕར་ཉེ་སྦེ་བཞག་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནེ་སྦེ་གཟུགས་ཅིག་ནང་བཞག་པ་ཅིན་ཏེ་འཐུ་ནི་འདི་ཡང་མགྱོགས་སུ་ཅིག་སྦེ་ཏེ་འཐུ་ཚུགས་ཟེར་ཞུ་ནི། ཏེ་དེ་ལས་ད་ཉེ་སྦེ་བཙུགས་ཞིནམ་ད་ལས་ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ཆུ་ཤོག་ནང་བཏུབ་མི་ཏེ་ག་ཅི་བཟུམ་ཅིག་ཨིན་རུང་གི་ཏེ་འདི་ནང་ལུ་སྒྲིང་སྒྲིང་སྦེ་ར་བསྡམ་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནེ་སྦེ་ཏེ་སྒྲིང་སྒྲིང་སྦེ་བསྡམ་པ་ཅིན་ཏེ་ ཏེ་ཆུ་ཤོག་འདི་གི་ཁ་ནང་ལས་ཕར་སྒྲིང་སྒྲིང་སྦེ་བསྡམ་པ་ཅིན་ཏེ་ཆརཔ་དང་ཏེ་རླུང་མ་ཐལཝ་འདི་ཚུ་ག་ཅི་ར་ཏེ་འོང་རུང་ར་ཏེ་འདི་ནང་ལུ་ཏེ་མཐུད་མཚམས་ནང་ལུ་ཏེ་གནོད་པ་ག་ནི་ཡང་རྐྱབ་མི་ཚུགས་ཟེར་ཞུ་ནི་ཨིན་ལགས། ད་ད་ཅི་གི་འདི་ཏེ་ང་བཅས་ར་གི་ཞལ་ལག་ཆུང་ཀུ་ཏེ་བྱ་ཚན་ཆུང་ཀུ་ནང་ལུ་སྦེ་ཏེ་ད་འཐུ། ད་དེ་བཟུམ་ཏེ་ཞལ་ལག་ལེ་ཤ་ཡོད་པ་ཅིན་ཏེ་ཞལ་ལག་སྦོམ་དེ་བཟུམ་ནང་འཐུ་བཏུབ་ཟེར་ཞུ་ནི་ཨིན་ལགས། ཏེ་ཨ་ནེ་འབདཝ་ད་ལུ་ཏེ་ད་ཞལ་ལག་གསུམ་བཞི་དེ་ཅིག་ཡོད་པ་ཅིན་ཏེ་ང་བཅས་ཀྱིས་ཧེ་མ་ར་གཅིག་འདི་བཏོག་ཞིནམ་ད་ལས་ཏེ་འཐུ་བཏུབ་ཟེར་ཞུ་ནི། ཏེ་ད་དེ་ཡང་ཧེ་མ་ར་ཏེ་ཤིང་འདི་ ཏེ་ཨ་ནེ་སྦེ་བཏོག་ཞིནམ་ད་ལས་ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གི་ཁ་འདི་ཚུ་ཧིང་སངས་ས་སྦེ་ཏེ་བཞོ་བཀོ་དགོ་ཟེར་ཞུ་ནི་ཨིན་ལགས། ཏེ་དེ་ཡང་ཏེ་ཐལཝ་དང་ས་འདི་ཚུ་ཏེ་ཡོད་པ་ཅིན་ཏེ་འཐུ་ནི་ནང་ལུ་ཏེ་གནམ་མེད་ས་མེད་ཏེ་ད་བར་ཆད་སྦོམ་སྦེ་ར་འབྱུང་འོང་། ཏེ་ཨ་ནེ་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་འདི་ནང་ལུ་ཁ་འདི་ཏེ་ཧིང་སངས་ས་སྦེ་སྤྲོད་བཀོ་དགོ་ཟེར་ཞུ་ནི། ད་ཤིང་ཞལ་ལག་ཏེ་ད་བྱ་ཚན་དེ་བཟུམ་ལུ་ཡང་ཏེ་ད་པགས་ཀོ་ཕྱི་ཐངས་འདི་ཏེ་ཅོག་ར་འཐད་ཟེར་ཞུ་ནི་ཨིན་ལགས། ཏེ་འདི་ཡང་ཏེ་ང་བཅས་ར་གིས་བཀལ་བཀལ་སྦེ་ཏེ་འདི་ནང་ལུ་གཏོར། ཏེ་དེ་ལས་པགས་ཀོ་འདི་ཕྱེ། དེ་ལས་ཏེ་ཤིང་རྒྱ་ཚད་སྦོམ་ནི་འདི་གིས་ཏེ་ང་བཅས་ར་གི་ལྕུག་དུམ་འདི་ཏེ་གཉིས་དང་གཅིག་འདི་ནང་ལུ་འཐུ་དགོ་ཟེར་ཞུ་ནི། ཏེ་ཨ་ནེ་སྦེ་བཅུག་པ་ཅིན་ཏེ་པགས་ཀོ་འདི་ཨ་ནེ་སྦེ་གཉིས་སྦེ་ཏེ་ལྕུག་དུམ་གཉིས་བཙུགས་ནི་གི་དོན་ལས་ཏེ་པགས་ཀོ་གཉིས་བཅུག་དགོ་ཟེར་ཞུ་ནི་ལགས། ད་ཏེ་འདི་ནང་ལུ་ཏེ་ལྕུག་དུམ་གཉིས་ཏེ་པགས་ཀོ་བཞོ་མི་ནང་ལུ་ཏེ་ལྕུག་དུམ་གཉིས་འདི་ཨ་ནེ་སྦེ་བཙུགས་དགོ་ཟེར་ཞུ་ནི་ལགས། ད་བཙུགས་ཚར་བའི་ཤུལ་ལས་ཏེ་ང་བཅས་ར་གི་ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཆུ་ཤོག་ནང་བཏུབ་མི་ཏེ་དེ་བཟུམ་གྱི་ཏེ་ཡར་ལུ་བསྡམ་དགོ་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་སྒྲིང་སྒྲིང་སྦེ་ཏེ་ཆུ་ཤོག་འདི་གིས་བསྡམ་པ་ཅིན་ཏེ་འཐུ་ནི་ལུ་ཡང་ཏེ་གནམ་མེད་ས་མེད་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ད་བསྡམ་ད་ལུ་ཡང་ཏེ་ང་བཅས་ར་གི་ལྕུག་དུམ་འདི་ཚུ་ཏེ་སྒྲིང་སྒྲིང་སྦེ་ཏེ་བསྡམ་དགོཔ་འདི་གནམ་མེད་ས་མེད་གལ་ཆེ། ཏེ་ད་ཆུ་ཤོག་གིས་ཏེ་བསྡམ་རུང་བཏུབ། ཏེ་འདི་མ་ཚད་ཏེ་ང་བཅས་ར་གི་ཐགཔ་ཏེ་ཕད་ཙི་གི་ཐགཔ་དེ་བཟུམ་ཡོད་པ་ཅིན་ཏེ་འདི་ཚུ་གིས་ཡང་ཏེ་བསྡམ་པ་ཅིན་ཧེང་སྐལ་ར་ཏེ་ཤིང་འདི་སྒྲིང་སྒྲིང་སྦེ་ར་འཐུ་ནི་ལུ་ཏེ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་དེ་མེན་པར་འབད་ཞིནམ་ད་ལས་ཏེ་ད་ཐགཔ་གཞན་མི་ག་བཟུམ་ཨིན་རུང་ར་བཏུབ་ཟེར་ཞུ་དོ་ལགས། ཏེ་ཐགཔ་གཞན་མི་འདི་ཚུ་གིས་ཏེ་སྒྲིང་སྒྲིང་སྦེ་ཏེ་ད་དེ་གུ་ལས་བསྡམ་པ་ཅིན་ཏེ་ཧེང་སྐལ་ར་ཏེ་ང་བཅས་ར་གི་འཐུ་མཚམས་འདི་ཏེ་ལེགས་ཤོམ་འགྱོ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་ཏེ་ཤིང་ཞལ་ལག་སྦོམ་འདི་བཟུམ་ཏེ་རྒྱ་ཚད་སྦོམ་ཨིན་མི་འདི་ཚུ་ནཱ་ཡང་ཏེ་འཐུ་ཐངས་ཀྱི་རིམ་པ་དང་ལཱ་འབད་ཐངས་ཚུ་ཏེ་ག་ར་ཅོག་ར་འཐད་ཟེར་ཞུ་ནི་ཨིན་ལགས། ད་མ་འདྲ་མི་འདི་ར་ཏེ་ང་བཅས་ཀྱི་ཤིང་གི་ཏེ་ད་རྒྱ་འདི་སྦོམ་ནི་འདི་གིས་ཏེ་འདི་ནང་ལུ་ལྕུག་དུམ་གསུམ་ང་བཅས་ཀྱིས་འདི་ནང་ལུ་འཐུ་སྦེ་ཡོད། དེ་ལས་ཏེ་ད་གཅིན་དང་ཏེ་ང་བཅས་ཀ་ར་གིས་བཟོ་བཟོཝ་གི་ཏེ་སྨན་འདི་ཡང་འདི་ནང་ལུ་འོང་སྟེ་གི། དེ་ལས་ང་བཅས་ཀྱིས་ཏེ་ད་ལྕུག་དུམ་ལྕགས་རྩི་སྤེན་པ་ནང་འབག་མི་འདི་ཡང་ཡོད། དེ་ལས་ལྕགས་རྩི་སྤེན་པ་ནང་མ་འབག་མི་ཕྲང་ཕྲང་ས་ཏེ་ཤིང་ནང་ལས་བཏོག་ཅིན་ཏེ་འདི་ནང་ལུ་འཐུ་མི་འདི་ཚུ་ཡང་ཏེ་ང་བཅས་ཀྱིས་ཆུ་མེ་སྐམ་ནི་གི་དོན་ལས་ཏེ་ནང་ན་གི་སྐྱེ་ཆུ་མེ་སྐམ་ནི་གི་དོན་ལས་ཏེ་ང་བཅས་ཀྱིས་གཅིན་འདི་ཚུ་ཡང་དེ་སྦེ་བཏང་སྟེ་གི་ཡོད་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གི་ཏེ་ང་བཅས་ཀྱི་ཊོབ་ཝར་ཀིང་ཏེ་ཨིང་སྐད་ནང་འབད་བ་ཅིན་ཊོབ་ཝར་ཀིང་ཏེ་ང་བཅས་ཀྱི་ཤིང་ལེགས་བཅོས་འབད་ཐངས་འདི་ཏེ་ད་ལཱ་འབད་ཐངས་ཚུ་ཏེ་ག་ར་ཅོག་ར་འཐད་ཟེར་ཞུ་ནི། ད་ང་བཅས་ར་གིས་ཏེ་ཤིང་ལྕུག་དུམ་འདི་འཐུ། ཏེ་ད་ལྕུག་དུམ་འདི་ཏེ་ད་ཤིང་ནང་ལུ་སྒྲིང་སྒྲིང་སྦེ་བཙུགས་ཞིནམ་ད་ལས་ཏེ་ད་འདི་ཁ་འདི་ཉེ་སྦེ་ར་བཞག་པ་ཅིན་ཏེ་ཤིང་སྐམ་ནི་མ་ཚད་ཏེ་ནད་འབུབ་དང་ནད་གཞི་གིས་ཡང་ཏེ་རྐྱབ་ཞིནམ་ད་ལས་ཏེ་ཤིང་དང་ཏེ་ལྕུག་དུམ་གཉིས་ཆ་ར་ཤི་ནི་གི་ཉེན་ཁ་སྦོམ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་ཏེ་ང་བཅས་ཀྱིས་ད་ཀ་ར་དང་དེ་ལས་ཏེ་ང་བཅས་ར་གི་ཤིང་གི་གཅིན་གྱི་གཉིས་བརྒྱབ་ཞིནམ་ད་ལས་ཏེ་བཟོ་བཟོཝ་གི་སྨན་རྫས་འདི་ཏེ་འདི་ནང་ལུ་ཏེ་ད་ཉིམ་གི་མེ་སྐམ་ནི་གི་དོན་ལས་དེ་ལས་ནད་འབུབ་དང་ནད་གཞི་མེ་རྐྱབ་ནི་གི་དོན་ལས་ཏེ་ལེགས་ཤོམ་སྦེ་ར་དབུར་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་དབུར་བ་ཅིན་ཏེ་གནམ་མེད་ས་མེད་ཏེ་ད་ཤིང་ལུ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་ད་ཨ་ནི་ལྕུག་དུམ་འདི་ཏེ་ཕྲང་ཕྲང་ས་ར་ཏེ་ང་བཅས་ར་གི་མ་ཤིན་ནང་ལས་བཏོག་འབག་སྦེ་འཐུ་ནི་འདི་གིས་ཏེ་ད་ཁ་དམར་ཡི་རེ་ཡོད་ཚད་ནང་ལུ་ཏེ་ཨ་ནི་སྨན་འདི་བཏང་པ་ཅིན་ཏེ་ལྕུག་དུམ་འདི་ཡང་མེ་སྐམ། ཏེ་ཕོ་རྒྱག་ནི་ལུ་ཡང་ཏེ་གནམ་མེད་ས་མེད་ཏེ་ད་འོས་འབབ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་འདི་ནང་ལུ་ཏེ་ང་བཅས་ཀྱིས་ཏེ་ད་གཞན་མི་བཟུམ་སྦེ་ར་ཏེ་ཆུ་ཤོག་གིས་ཡང་ཏེ་སྒྲིང་སྒྲིང་སྦེ་ར་བསྡམས་ཏེ་ཏེ་འདི་མ་ཚད་ཏེ་ང་བཅས་ར་གི་ཐགཔ་ཏེ་འདི་བཟུམ་སྦོམ་ཚུ་ཡང་ཏེ་ནང་ན་ལས་སྒྲིང་སྒྲིང་སྦེ་བསྡམས་ཞིནམ་ད་ལས་ཏེ་ད་ལྕུག་དུམ་ཚུ་ལེགས་ཤོམ་སྦེ་མཐུད་སྦྱོར་འབད་ནི་གི་དོན་ལུ་ ཏེ་སྒྲིང་སྒྲིང་སྦེ་གདམ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་འབྲེལ་ཐོག་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ལོ་2023ལོའི་འབྲུག་བརྒྱུད་འཕྲིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་བཙུགས་ནི་གི་སྐོར་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་23ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་20-2343434དང་ཐད་ཀར་ཨང་221ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྒོ་ནོར་ལས་ཁུངས་སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཧཱ་སྤ་རོ་དེ་ལས་མོང་སྒར་ལུ་བྱི་ལིའི་ནད་གཞི་ཧྥེ་ལའིན་པེན་ལི་ཀོ་པེ་ནི་ཡ་ཟེར་མི་ཐོན་ཡོད་པའི་སྙན་ཞུ་ལྷོད་དེ་ཡོདཔ་ད་མུ་ཏིག་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་སྨན་ཁང་གིས་ལི་ཟུ་མའི་ནད་གཞི་ཐོན་ཏེ་སྨན་ཁང་ནང་འབག་འོང་མི་གྱངས་ཁ་ཡར་སེང་འགྱོ་སྦེ་མཐོང་ཡི་ཟེར་ཨིན་མས། ནད་གཞི་འདི་ཧྥེ་ལའིན་པར་བོ་བཱའི་རཱསི་ཟེར་མི་ལས་བརྟེན་ཏེ་བྱུང་དོ་ཡོདཔ་ད་འདི་ཚུ་འཇམ་ཏོང་ཏོ་སྦེ་འབུ་སྟེ་ཤི་རྐྱེན་འབྱུང་ནི་གི་ཉེན་ཁ་རྒྱ་ཆེཝ་སྦེ་ཡོདཔ་ཨིན་མས། ཨིན་རུང་ནད་གཞི་འདི་གིས་མི་ལུ་གནོད་ཉེན་མེད་ཟེར་ཨིན་མས། ད་རེས་ནད་གཞི་འདི་ལུ་སྨན་བཅོས་ཀྱི་ཐབས་ཤེས་མེད་རུང་རང་སོའི་བྱི་ལི་ཚུ་ལེགས་ཤོམ་སྦེ་བདག་འཛིན་འཐབ་སྟེ་སྨན་ཁབ་བཙུགས་པ་ཅིན་བཀག་ཚུགས་ཟེར་ཨིན་མས། འདི་གི་དོན་ལུ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཉེ་འདབས་ཀྱི་སྒོ་ནོར་སྨན་ཁང་ནང་ལུ་འོང་གནང་ཟེར་ཨིན་མས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་གསུམ་པའི་ཚོགས་ཐེངས་དགུ་པ་འདི་སྤྱི་ཟླ་དྲུག་པའི་ནང་ཚོགས་གནང་ནིའི་ལས་འཆར་ཡོདཔ་ལས་རྩ་ཁྲིམས་ཅན་གྱི་འཐུས་ཚོགས་དང་གཙུག་སྡེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེ་ཡིག་ཚང་ནང་ལྷོད་དགོཔ་ད་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐབས་ཀྱི་ལམ་སྟོན་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་ད་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་གྲོས་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་གྱི་ཐོག་ལས་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོ། ས་གནས་གཞུང་ངམ་རྫོང་ཁག་སོ་སོ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གི་ལག་བྲིས་དང་བཅས་སྦེ་གནང་དགོ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་ལྡན་སྦེ་གནང་དགོཔ་ད་དེ་མེན་པར་ཨིང་སྐད་ཀྱི་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡིག་ཆ་ག་ཅི་ར་ཨིན་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཁག་འབག་གི་ཐོག་ལུ་དགེ་ལེགས་ཕུག་དང་དོ་རོ་ཁ་དྲུང་ཁག་ཁྲིམས་ཀྱི་འདུན་ས་ལུ་དེད་གཡོགཔ་རེ་རེ་དང་ཐིམ་ཕུག་ཁྲིམས་ཀྱི་འདུན་ས་ལུ་སྒེར་དྲུང་གཉིས། དེ་ལས་དེ་བཟུམ་སྦེ་ར་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་དང་པན་སྦང་དྲུང་ཁག་ཁྲིམས་ཀྱི་འདུན་ས་ལུ་སྒེར་དྲུང་རེ་རེ་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་འབྲུག་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲེལ་ཡོད་ས་གནས་ཁག་གི་ཁྲིམས་ཀྱི་འདུན་ས་ལུ་སྤྱི་ཟླ་བཞི་པའི་གི་སྤྱི་ཚེས་28ཀྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་20-321817དང་20-326822ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བྷ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བྷ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་20-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཡོངས་ཀྱིས་ ཤོག་སོན་བདག་བཟུང་འབད་བའི་སྐབས་ལུ་ལམ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་དང་ཁ་གསལ་ཚུ་མ་འཛོལ་བར་བཙུགས་གནང་ཟེར་མས། དེ་ཡང་ལས་འཛིན་གྱི་ཧོངས་ལས་གནས་ཚུལ་དང་བརྡ་དོན་སྤེལ་དགོཔ་རེ་ཐོན་ཚེ་འབྲེལ་ཡོད་ལམ་འགྲུལ་པ་ཚུ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས་ནི་ལུ་ཁེ་ཕན་འོང་ནི་གི་དོན་ལུ་ཨིན་མས། Kuzuzangpo, welcome to BBS News. I'm Sonam Pem. Our top stories. Voters continue to choose new representatives every National Council elections. Schools face shortage of counsellors as increasing number of professionals resign. And Samcholing and Kela residents in Trongsa await MHPA colony construction works to begin for developmental activities. The fourth National Council elections have concluded and the results are in. It seems that voters have once again shown a preference for fresh faces in government, as 18 new candidates have been chosen to represent them. Out of the 11 incumbents seeking re-election, only two were successful in securing a seat in the House. The Election Commission made the official announcement of the results today. The people of Bumthang elected 40-year-old Kencho Tshering. He won the election with 4,381 votes. He had previously served as an administrative officer with the Department of Local Governance. One of the incumbent National Council members, 42-year-old Sangay Dorji of Chukha, got 7,958 votes. The NC elect of Dagana is 40-year-old Birendra Chimoriya. He was elected after securing 7,143 votes. He contested in past elections and worked at the Bhutan Football Federation. Voters in Gasa chose 48-year-old Tshering. He secured 986 votes. He had served in Rapa and Zorig Chusum. Securing 2,690 votes, Dago Tsheringla is the NC elect from Haa. The 45-year-old had served as a school principal. 48-year-old Kezang Lhendup from Lhuentse was elected after securing 4,600 votes. He served as a civil servant. Mongar elected 42-year-old Tshering Wangchen. He secured 6,066 votes. He had served in the civil society organizations and as the regional coordinator of the Desuung Regional Office. Voters in Paro chose the incumbent National Council member Ugyen Tshering. The 53-year-old won the election after securing 3,547 votes. And in Pema Gatshel, 34-year-old Jamyang Namgay is the NC elect. He secured 7,149 votes. He had worked as a deputy chief veterinary officer and statistical analyst. The people of Punakha chose 41-year-old Namgay Dorji. He secured 3,316 votes. He contested in the past elections and worked in the private sector. 37-year-old Tsewang Rinchen from Samdrup Jongkhar is the NC elect. He got 5,639 votes. He had served in civil service. In Samtse, voters chose 43-year-old Tashi Dendup. He secured 7,161 votes. He had served as a teacher and in the private sector. 38-year-old Pema Tashi won the election in Sarbang. He secured 5,253 votes. He was the founder and chief executive officer of a legal consultancy. Securing 4,102 votes, Leki Tshering will represent Thimphu. The 43-year-old had served as a teacher. 43-year-old Som Topgay from Trashigang is the NC elect. He secured 12,958 votes. He previously worked at Bhutan Broadcasting Service. 36-year-old Sonam Tenzin, a former general manager of Bhutan Industrial Gas, was elected with 3,624 votes in Trashyansi. From Trongsa, 45-year-old Rinzin Namgay won the election. He secured 3,109 votes. He served as a school principal. 42-year-old Nyima Wangdi from Tsirang won the election by securing 5,359 votes. He served as a teacher. A former television producer, 40-year-old Phub Dorji, was elected from Wangdue Phodrang. He secured 4,143 votes. And 39-year-old Tshering Tshomo, the lone female candidate elected this election, will represent Zhemgang. She got 3,170 votes. She had served as a teacher. For Deki Lhazom, Tshering Deki for BBS News. Residents in Bumthang say the bad road condition in the town area and those leading towards the town is affecting their daily commute. While the Nangar-Chamkhar road had been resurfaced, some stretches still remain damaged. Similarly, the road leading to the district court has been in a dire condition for a couple of years now. Residents say that maintaining these roads would benefit them. This road, which heads towards the district court, is riddled with potholes. Blacktop has come off in almost entire length of the road. Besides, it is too narrow and becomes jammed when heavy vehicles come across other cars on the way. The other road leading to the district court via Jakar village is also in a similar state. Residents say it gets even worse during summer. They added that although the road had been blacktopped before, the blacktop lasted only about a year. Similarly, some parts of the Nangar-Chamkhar road, which was once a part of the primary national highway before the East-West Highway was constructed, is also in bad condition. Due to its narrowness, it becomes difficult for vehicles to give way when they meet head-on along the road. The road is not just filled with potholes, but it is also very dusty. The potholes are quite deep and this could damage the cars from beneath. Since I drive a taxi, when I have passengers with me, it is inconvenient to drive fast on this road due to the potholes. Additionally, the roads are narrow, so if they can be widened, it would benefit us. It is inconvenient for the commuters as the road is very narrow. If it is widened, it would benefit both tourists and the local residents. As Chamkhar is the main town in Bumthang, if the roads can be improved and upgraded to a double lane highway, we would be very grateful. However, the chief engineer of the Department of Surface Transport's regional office in Trongsa, Ugyen Dorji, said that although resurfacing work for the remaining Nangar-Chamkhar stretch was scheduled to begin a few months ago, they had to defer it as they could not get enough diesel from the fuel station. He added that the office is now ready to start the work soon and it would be completed by the end of next month. Meanwhile, Bumthang Dzongda Ratna Bahadur Gurung said the road leading to the courts would also be maintained once budget allocation works are complete. For Tashi Yangden in Bumthang, Tshering Zam, BBS News. Many students are facing mental health issues that affect them academically, socially, and emotionally. But tackling the problem is more challenging without enough counselors. Of 175 full-fledged counselors in the country, 27 of them resigned between last year and March this year. In Yangchiphu Higher Secondary School in Thimphu, there are more than 1,200 students. The school has two counselors who catered counseling and guidance services to the students. However, they resigned last year. Although the school received a counselor this year, the school management said it is difficult for the lone counselor to cater services to a large number of students. In a month, a counselor caters services to more than 20 students. ང་བཅས་དབྱངས་ཆེན་པོ་སློབ་གྲྭ་ཆེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀའུན་སི་ལརསི་འདི་ཏེ་ཧེ་མ་འབད་བ་ཅིན་གཉིས་དེ་ཅིག་ཟེར་ཞུ་ནི་ཨིན་ལགས། When it comes to Yangchiphu Higher Secondary School, we had two counselors. However, they resigned and we received only one recently. I don't know how we can cope up, as many students need psychological support. I'm in doubt about how we will be able to support the students with only one counselor. འབད་ཚུགས་ག་ཟེར་ཏེ་ང་བཅས་གནམ་མེད་ས་མེད་ཚ་གྱང་ལང་སྟེ་ཡོད་ཟེར་ཞུ་ནི་ཨིན་ལགས། Even the school's full-fledged counselor, Tashi Norbu, shared similar views. Me being only the one in this school, actually, I have a tough time to cover a more number of students because we have around more than 1,200 plus students in this school, and in order to cater our services to those students, it's very difficult. According to the Ministry of Education and Skills Development, besides the 15 counsellors who resigned last year, three more applied for resignation this month. As mental health is a concern among all age group of students, it is important to deploy adequate counsellors in schools across the country. However, currently, the ministry doesn't send counsellors to primary schools. As a result, in some of the primary schools, the management identifies a focal teacher for counselling. Without a full-fledged counsellor, a few focal teachers say they are facing challenges as they have to multitask alongside teaching. The current scenario in the counsellors in the primary schools is that, as far as I'm concerned and I know, I think we don't have counsellors assigned to primary schools. And from what I see, I think primary schools need counsellors the most, like full-fledged counsellors. According to the officials from the ministry, initially when they were recruiting counsellors, mental health issues and the need for guidance were more prominent in secondary schools. That's why the ministry has sent counsellors to secondary schools only. Officials added that the ministry is now discussing with the Royal Civil Service Commission and the Royal University of Bhutan to recruit more counsellors. There are around 500 schools in the country. The Ministry of Education and Skills Development is also increasing the intake at the College of Education in Samtse. And the Ministry of Education and Skills Development is also in discussion with RCSC in placing two counsellors in secondary schools, preferably one male and one female counsellor, and also trying to place counsellors in the primary schools. According to the Samtse College of Education, the institution doesn't receive enough applicants. Every year, the college announces 35 slots for counselling courses. In many developed countries, there is a minimum requirement of student-to-counsellor ratio. For instance, in the US, American School Counselor Association recommends one counsellor for 250 students. For Sonam Yuden, Karma Samten Wangda, BBS News. For years, residents of Haa have been rearing livestock for livelihood. The majority of the people there continue to practice this age-old tradition even today, and they do it the traditional way. The households keep their cattle on the ground floor of their homes, which is unhygienic. To change this practice, the Katsho Gewog Administration and the Gewog Livestock Extension Office are helping farmers build a separate shed for livestock. Katsho Gewog has around 400 households. About 150 of them rear livestock for a living. Many of the livestock farmers here keep the cattle in the basement. In the villages of Wangtsa, Bali Mombi Tshokar, Khagen Hatam, and Rading Kajena, some people are in the process of making separate cowshed, while others have already completed it. Before, we used to keep animal in the ground floor. Now, with support from the government, we can build separate cowshed with better floor and roofing. This will help us maintain cleanness. In the past, when we kept animals on the ground floor, there wasn't any partition between people and animals. We could see small insects. There would also be foul smell coming from the ground floor. This practice was hazardous to our health as well as to animals. The Gewog Administration and Livestock Extension Office provide each livestock raising household with free CGI sheets and cement worth 25,000 ngultrum. We have been supporting farmers in building cowshed. If they build separate cowshed with modern facility, it will help them maintain good hygiene. It will also help them to improve the quality and hygiene of the milk, thereby improving the quality of dairy products. In a way, we can also stop outbreak of any animal-related diseases. Making well-maintained cowshed will also help them raise hybrid animals. She also added that the Gewog Livestock Extension Office in Katsho has been assisting the farmers since 2016 based on their needs. The office helped 37 households in the Gewog build cowsheds in the last one and a half years, spending over 900,000 ngultrum. They have plans to help more households. According to the Livestock Extension Officer, People have also become more aware of the need to build separate sheds for the livestock over the years. For Tshewang in Haa, Devika Pradhan for BBS News. The residents of Samcholing Khame in Drakten Gewog and Kela village of Tangsibji Gewog in Trongsa are still awaiting the Mangdechhu Hydroelectric Project Authority to begin construction of their staff quarter. Around 5 years ago, the residents of these two villages sold more than 25 acres of land to the project for a little over 2 million ngultrum, anticipating developmental activities in return. But today, with the plan still on papers, the villagers are unsure if it will materialize at all. The Mangdechhu Hydroelectric Project's decision to construct a staff colony came as good news for the residents of Samcholing Khame and Kela villages. Initially, they were reluctant to sell their land to the project, but were somehow convinced when they heard of the positive developmental activities that would come with the construction of the staff quarter. The MHPA planned to construct 33 staff quarters, each with four units, for more than 120 staff. Currently, they are staying at the MHPA colony at Dangdung in Langthil. ད་དྲི་བ་དྲིས་ལན་རེ་མི་སེར་གྱི་ལེ་ཤ་ར་བཀོད་དེ་ཐོན་འོང་པའི་ཉམས་འདི་ལུ། ད་DGPC ཀོ་ལོ་ནི་འདི་ཨ་མི་ནང་མེམ་བར་འབད་ཞིནམ་ལས་གླང་ཐིག་ I've been receiving many complaints from my people regarding the plan the DGP has yet to start. The delay in starting the work has left the people here confused. If the plan materializes, it would benefit my village, which is one of the least developed gewogs. མི་སེར་ལུ་ཁ་ཤས་ཀྱིས་ལོག་ཅི་ལས་གསུངས། ཕྱག་ལཱ་མཛད་པའི་སྐབས་སུ་ལུ་མགྱོགས་པ་མགྱོགས་པ་ཅིག་མཛད་ནི་མེད། ག་དེ་སྦེ་ཨིན་ན་ཟེར་མི་ཅིག་དོགས་པ་ཅིག་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་གལ་སྲིད་གློག་མེ་གི་ལས་འགུལ་འདི་ཏེ་ཨ་ཕི་གི་ས་གོ་ནང་ལུ་ཆགས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ We have been expecting that it would really help us in terms of business, education and health if the colony is constructed. ཏེ་ད་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས། The villagers were told that besides other opportunities, they would have easy access to market to sell their agricultural produce after the construction of the colony. Officials from the DGPC refused to comment on the matter, saying they do not have the authority to speak. Dasho Tshewang Rinzin, the Chief Executive Officer of the DGPC, who is also the media focal person, is currently out of station. Reaping the benefits of the developmental activities seems a far-fetched dream for the residents of Kela and Samcholing without any clear information on the construction of the colony as of today. For Sonam Tshering in Trongsa, Tshering Deki for BBS News. A recap of our main stories. Voters continue to choose new representatives every National Council elections. Schools face shortage of counsellors as increasing number of professionals resign. And Samcholing and Kela residents in Trongsa await MHPA colony construction works to begin for developmental activities. In weather forecast from the National Centre for Hydrology and Meteorology, partly to mostly cloudy weather with light rain is expected towards the evening and night hours over the country during the next 3 days. Thunderstorms and lightning with gusty winds are likely over the country during the same period. And that's all from the newsroom. For news and updates, visit our website, bbs.bt. We're also on Facebook, Instagram, Twitter, and YouTube. We regret and apologize to our viewers for airing an error in the total voting count of the NC elect of Lhuentse, Tshering Penjor, as 6,000. It is 2,502. Thank you for joining us. Take care. With a voter turnout of 54.64%, the National Council elections of 2023 has set the highest voter turnout record in the history of NC elections conducted so far. As required under Section 444 of the Election Act of the Kingdom of Bhutan 2008, the Election Commission of Bhutan thereby declares the election results of the fourth National Council elections held in the 20 Dzongkhags on 20th of April 2023. Out of the total of 89 candidates who contested the National Council elections, the 20 candidates who have been successfully elected by the voters of the 20 Dzongkhags as their representatives in the National Council of the Parliament of the Kingdom of Bhutan are as mentioned above. The details of the final results are available on the Election Commission's web page, https://www.ecb.bt/ncresults2023/. Upon issuance of this notification, the National Council shall be deemed to have been duly constituted under Section 452 of the Election Act of the Kingdom of Bhutan 2008. The general public and all stakeholders may note that the election petition period of 10 working days starts from today and shall end on 5 p.m. of the 5th of May 2023. The Ministry of Education and Skills Development, Department of Education Programs, Scouts and Sports Division announces that to promote healthy lifestyle and engage youth meaningfully in physical activities, the Scouts and Sports Division, in collaboration with Changjiji Youth Center in Thimphu, is organizing youth futsal competition at Babesa Futsal Ground from 4th till 7th of May 2023. Registration is free and on a first come, first serve basis. For registration details, please contact the Youth Center Changjiji in Thimphu at 02335710 or 17677295. The Bhutan Duty Free Limited informs its valued customers that Bhutan Duty Free Shop will remain opened during the lunch time with effect from 22nd of April 2023. Furthermore, they also inform that there is a general perception that only duty-free members can shop at the duty-free store. However, they clarify that non-members of duty-free are also allowed to purchase from their outlets at full duty rates. Therefore, the general public can also avail the facilities from the duty-free shop. The Bhutan Development Bank announces the sale of the following movable assets, vehicle or machines, and obsolete items, office equipment through public auction on 6th of May 2023 at 10 a.m. at the training hall, head office in Thimphu. The interested bidders are requested to physically inspect the properties prior to the auction, as auction is on as is, where is basis. The decision of the auction committee to accept or reject the bid without assigning reason shall be final and binding. For any clarification, please contact the concerned officials mentioned above, or you may visit Legal Division, BDB Thimphu, or call 02322579 or extension number 2069 or 17889608 or 17331896. Mr. Jimmy Singye, blood group O positive, 26 years, from Tashiding Gewog under Dagana Dzongkhag, is suffering from the chronic kidney disease since August 2022 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 23 to 60 years with blood group O positive are requested to call 77856720 or 77816827 for kidney donation. The Bhutan Isuzu Motors informs its valued customers that they will be organizing a roadshow and service campaign at Gelephu from 24th to 26th April 2023 at GD Sharanam Automobile Workshop, Industrial Service Center. Those customers who are staying at Gelephu and nearby areas are requested to check their vehicle for servicing and any related issues. They are also taking new bookings for S-Cab High Ride. Therefore, those interested individuals are requested to visit for test drive to feel the taste of Isuzu D-Max S-Cab High Ride. For service, they are giving offer up to 20% discount on labor charge up to 10% discount on parts and free checkup. For details, please call 17884057 or 17980569 or email at bhutanisuzu@gmail.com. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 PM. For detailed information, please log on to www.bbs.bt or contact HR section 02322600 during working hours. Kuzuzangpo la. The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAB and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot la. You know, I'd like to start a little bit by talking about the three types of fake news that the toolkit talks about, because it's important to know these differences ma. First is misinformation la. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention there. Yes la. It's just a joke mo la. But it's still fake news, right? But how is that going to affect? That one is not as dangerous as the other two la. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation, where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers la. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. Yes, no. We know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Doctor Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Doctor Ashish Jha says is that's the problem because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. Oh, yeah. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we were growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, 'cause we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So, in my experience, the most effective tool that I've found is something called the CRAAP test, right? So it's CRAAP as in CRAAP. And so what you're looking for is every time you see a suspicious news, the first thing you wanna look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is But which also happened to be relevant with the current Exactly. Whatever is happening. So, example, last year what happened is, as you know, Bhutanese left WhatsApp and started moving towards Telegram, right? Right. And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp had started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you wanna ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is each story, right? Each news is formed of many sub-stories, right? It's formed of many sub-claims. You want to fact-check every single one of those claims, right? You wanna see, do all of these hold up to independent verification? And if it doesn't, it's fake news, you forget about it. Next thing you wanna look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You wanna ask, why is this person talking about this other person like this, right? Why is this person lying about this thing, right? So you wanna look for that purpose, and you'll always find that there is some intention behind the fake news. That's number one. Number two that is useful is you wanna look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is if something sounds too good to be true, it probably is. You know, like, if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you wanna be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mister Ashok Tiruwa from BBS looks like he's about to kill, let's say, a chicken or something," right? Let's say I wanna spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mister Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deepfake experiment." Right? So there's a lot of AI tools that have developed this year alone, over the last few years, that have released this year. And all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population. And CSOs, because, you know, they also, like, we work, we target the same audience, so that's how it is. And then the parliamentarians also, likewise, they can go to their own constituencies and... Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, who can they go back to their constituents and say, "This is what fake news looks like, this is how you should be careful of it." And then targeting CSOs who also go back to their own constituents, we're able to do this in a much better way. So, what are some of the, even before you, you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do and then they, and then some people must have been just were doing it for fun, right? Yeah. Yeah, there was an example, early on in the pandemic, there was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact-checking it, I was like, "How do we even fact-check this, right?" Because, like, you know, it's such a simple, obvious fact-check. We just be like, "Dead people can't talk," right? That should have been enough, but there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Yeah. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, "Oh, you know, like, you cannot wait for Kuensel or BBS to break the news about the government anymore," right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So, because all of these stories, no matter how often they are wrong, one in 100 times they prove to be right, right? So people now start believing something like, "Oh, you know, like, You cannot wait for Kuensel to break the news anymore. You cannot wait for BBS to do it. You have to rely on social media. So it has eroded public trust in media houses, not in terms of people trust these media houses less now, but in terms of this, they believe that these media houses, it's not in the interest of the media houses to break government stories anymore. So now they're more relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, the whatever news and press releases they have, should they be coming to the mainstream media first, or, you know, they use their own platform to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of NINGNO will continue to, you know, come up with the tools to combat, because this is something I think almost 90% of our population is using social media, and it has become a cause of concern. And I wish you good luck for that, and thank you very much for joining us. And I'm Ashok Tiruwa. Thank you for now, and goodbye. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus for the year 2023. Please visit www.tender.bt for e-bid submission. For further details, please contact procurement section at 02343434 or extension number 2210 during office hours. The e-bid and EMD must be submitted within 22nd of May 2023, and it will be opened on 23rd of May 2023. The Department of Livestock under the Ministry of Agriculture and Livestock notifies the general public that there is an ongoing outbreak of feline panleukopenia in cats. Cases of feline panleukopenia are reported in Thimphu, Haa, Paro and Mongar. The National Veterinary Hospital, Motithang, is observing a rise in the number of cases of feline panleukopenia being presented to the hospital. Feline panleukopenia is a highly contagious viral disease of cats caused by feline parvovirus, often with a fatal outcome. Kittens, sick cats and unvaccinated cats are most susceptible to feline parvovirus, and it is most commonly seen in cats 3 to 5 months of age. However, the virus does not infect people. The visible signs include generalized depression, loss of appetite, high fever, lethargy, vomiting, severe diarrhea, nasal discharge, and dehydration. Feline panleukopenia may be suspected based on a history of exposure to an infected cat, lack of vaccination, and the visible signs of illness. Since the virus is shed through urine, stool, and nasal secretions of infected cats, transmission occurs when susceptible cats come in contact with these secretions. The virus can also be transmitted from bites of fleas that had blood meal from infected cats. The feline parvovirus can survive for up to a year in the environment, so cats may become infected without ever coming into direct contact with an infected cat. Bedding, cages, food, dishes, and hands or clothing of people who handle the infected cat may harbor the virus and transmit to other cats. It is therefore very important to isolate infected cats to prevent spread of the virus. Since there is no specific treatment, intensive care and supportive therapy are critical to support the cat's health. However, feline panleukopenia can be prevented through vaccination. Commercial vaccines are available in the country to protect the cats from feline panleukopenia. Young kittens are vaccinated between 6 to 8 weeks of age, followed by a booster after 21 days. Adult vaccination schedules will vary with the age and health of the cat, as well as the risk of FP in the area. Consult your nearest veterinary hospital for advice on feline panleukopenia prevention and treatment. The Druk Air Corporation Limited announces vacancies for one assistant IT officer and one engineering helper. Interested Bhutanese candidates who have the required eligibility criteria may apply to Head of Corporate Services Division, Druk Air Corporation Limited, DHI Co-location Building, Paro Town, and opposite of Paro Municipal Authority Office with duly filled Druk Air employment application form along with relevant documents within 4th of May 2023 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Druk Air, Royal Bhutan Airlines requests all its valued passengers to kindly provide correct contact details for all bookings made with Druk Air, preferably of the passengers travelling. This will enable Druk Air to have direct contact with the passenger in case of any information dissemination. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02-322-600 or email at procurementbbs.bt@gmail.com. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་དེ་ལག་ལེན་འཐབ་གནང་ཟེར་ཞུ་ནི། With a voter turnout of 54.64%, the National Council elections of 2023 has set the highest voter turnout record in the history of NC elections conducted so far. as required under Section 444 of the Election Act of the Kingdom of Bhutan 2008, the Election Commission of Bhutan thereby declares the election results of the fourth National Council elections held in the 20 Dzongkhags on 20th of April 2023. Out of the total of 89 candidates who contested the National Council elections, the 20 candidates who have been successfully elected by the voters of the 20 Dzongkhags as their representatives in the National Council of the Parliament of the Kingdom of Bhutan are as mentioned above. The details of the final results are available on the Election Commission's web page, https://www.ecb.bt/ncresults2023/. Upon issuance of this notification, the National Council shall be deemed to have been duly constituted under Section 452 of the Election Act of the Kingdom of Bhutan 2008. The general public and all stakeholders may note that the election petition period of 10 working days starts from today and shall end on 5 p.m. of the 5th of May 2023. The Ministry of Education and Skills Development, Department of Education Programs, Scouts and Sports Division announces that to promote healthy lifestyle and engage youth meaningfully in physical activities, the Scouts and Sports Division, in collaboration with Changjiji Youth Center in Thimphu, is organizing youth futsal competition at Babesa Futsal Ground from 4th till 7th of May 2023. Registration is free and on a first come, first serve basis. For registration details, please contact the Youth Center Changjiji in Thimphu at 02335710 or 17677295. The Bhutan Duty Free Limited informs its valued customers that Bhutan Duty Free Shop will remain opened during the lunch time with effect from 22nd of April 2023. Furthermore, they also inform that there is a general perception that only duty-free members can shop at the duty-free store. However, they clarify that non-members of duty-free are also allowed to purchase from their outlets at full duty rates. Therefore, the general public can also avail the facilities from the duty-free shop. The Bhutan Development Bank announces the sale of the following movable assets, vehicle or machines, and obsolete items, office equipment through public auction on 6th of May 2023 at 10 a.m. at the training hall, head office in Thimphu. The interested bidders are requested to physically inspect the properties prior to the auction, as auction is on as is, where is basis. The decision of the auction committee to accept or reject the bid without assigning reason shall be final and binding. For any clarification, please contact the concerned officials mentioned above, or you may visit Legal Division, BDB Thimphu, or call 02322579 or extension number 2069 or 17889608 or 17331896. Mr. Jimmy Singye, blood group O positive, 26 years, from Tashiding Gewog under Dagana Dzongkhag, is suffering from the chronic kidney disease since August 2022 and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 23 to 60 years with blood group O positive are requested to call 77856720 or 77816827 for kidney donation. The Bhutan Isuzu Motors informs its valued customers that they will be organizing a roadshow and service campaign at Gelephu from 24th to 26th April 2023 at GD Sharanam Automobile Workshop, Industrial Service Center. Those customers who are staying at Gelephu and nearby areas are requested to check their vehicle for servicing and any related issues. They are also taking new bookings for S-Cab High Ride. Therefore, those interested individuals are requested to visit for test drive to feel the taste of Isuzu D-Max S-Cab High Ride. For service, they are giving offer up to 20% discount on labor charge, up to 10% discount on parts, and free checkup. For details, please call 17884057 or 17980569 or email at bhutanisuzu@gmail.com. The Bhutan Broadcasting Service would like to announce vacancies for four TV producers, Dzongkha, three radio producers or anchors, English, and three radio producers or anchor, Lhotshamkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Therefore, applicants fulfilling the criteria may apply along with all relevant documents within 12th of May 2023 before 5 p.m. For detailed information, please log on to www.bbs.bt or contact HR section 02-322-600 during working hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, welcome to BBS News. I'm Sonam Pem. Our top stories. Voters continue to choose new representatives every National Council elections. Schools face shortage of counsellors as increasing number of professionals resign. And Samcholing and Kela residents in Trongsa await MHPA colony construction works to begin for developmental activities. The fourth National Council elections have concluded and the results are in. It seems that voters have once again shown a preference for fresh faces in government, as 18 new candidates have been chosen to represent them. Out of the 11 incumbents seeking re-election, only two were successful in securing a seat in the House. The Election Commission made the official announcement of the results today. The people of Bumthang elected 40-year-old Kencho Tshering. He won the election with 4,381 votes. He had previously served as an administrative officer with the Department of Local Governance. One of the incumbent National Council members, 42-year-old Sangay Dorji of Chukha, got 7,958 votes. The NC elect of Dagana is 40-year-old Birendra Chimoria. He was elected after securing 7,143 votes. He contested in past elections and worked at the Bhutan Football Federation. Voters in Gasa chose 48-year-old Tshering. He secured 986 votes. He had served in Rapa and Zorig Chusum. Securing 2,690 votes, Dago Tsheringla is the NC elect from Haa. The 45-year-old had served as a school principal. 48-year-old Kezang Lhendup from Lhuentse was elected after securing 4,600 votes. He served as a civil servant. Mongar elected 42-year-old Tshering Wangchen. He secured 6,066 votes. He had served in the civil society organizations and as the regional coordinator of the Desuung Regional Office. Voters in Paro chose the incumbent National Council member Ugyen Tshering. The 53-year-old won the election after securing 3,547 votes. And in Pema Gatshel, 34-year-old Jamyang Namgay is the NC elect. he secured 7,149 votes. He had worked as a deputy chief veterinary officer and statistical analyst. The people of Punakha chose 41-year-old Namgay Dorji. He secured 3,316 votes. He contested in the past elections and worked in the private sector. 37-year-old Tsewang Rinchen from Samdrup Jongkhar is the NC elect. He got 5,639 votes. He had served in civil service. In Samtse, voters chose 43-year-old Tashi Dendup. He secured 7,161 votes. He had served as a teacher and in the private sector. 38-year-old Pema Tashi won the election in Sarbang. He secured 5,253 votes. He was the founder and chief executive officer of a legal consultancy. Securing 4,102 votes, Lekey Tshering will represent Thimphu. The 43-year-old had served as a teacher. 43-year-old Som Tobgay from Trashigang is the NC elect. He secured 12,958 votes. He previously worked at Bhutan Broadcasting Service. 36-year-old Sonam Tenzin, a former general manager of Bhutan Industrial Gas, was elected with 3,624 votes in Trashiyangtse. From Trongsa, 45-year-old Rinzin Namgay won the election. He secured 3,109 votes. He served as a school principal. 42-year-old Nyima Wangdi from Tsirang won the election by securing 5,359 votes. He served as a teacher. A former television producer, 40-year-old Phub Dorji, was elected from Wangdue Phodrang. He secured 4,143 votes. And 39-year-old Tshering Tshomo, the lone female candidate elected this election, will represent Zhemgang. She got 3,170 votes. She had served as a teacher. For Deki Lhazom, Tshering Deki for BBS News. Residents in Bumthang say the bad road condition in the town area and those leading towards the town is affecting their daily commute. While the Nangar Chamkhar road had been resurfaced, some stretches still remain damaged. Similarly, the road leading to the district court has been in a dire condition for a couple of years now. Residents say that maintaining these roads would benefit them. This road, which heads towards the district court, is riddled with potholes. Blacktop has come off in almost entire length of the road. Besides, it is too narrow and becomes jammed when heavy vehicles come across other cars on the way. The other road leading to the district court via Jakar village is also in a similar state. Residents say it gets even worse during summer. They added that although the road had been blacktopped before, the blacktop lasted only about a year. Similarly, some parts of the Nangar Chamkhar road, which was once a part of the primary national highway before the East-West Highway was constructed, is also in bad condition. Due to its narrowness, it becomes difficult for vehicles to give way when they meet head-on along the road. The road is not just filled with potholes, but it is also very dusty. The potholes are quite deep and this could damage the cars from beneath. Since I drive a taxi, when I have passengers with me, it is inconvenient to drive fast on this road due to the potholes. Additionally, the roads are narrow, so if they can be widened, it would benefit us. It is inconvenient for the commuters as the road is very narrow. If it is widened, it would benefit both tourists and the local residents. As Chamkhar is the main town in Bumthang, if the roads can be improved and upgraded to a double lane highway, we would be very grateful. However, the chief engineer of the Department of Surface Transport's regional office in Trongsa, Ugyen Dorji, said that although resurfacing work for the remaining Nangar Chamkhar stretch was scheduled to begin a few months ago, they had to defer it as they could not get enough diesel from the fuel station. He added that the office is now ready to start the work soon and it would be completed by the end of next month. Meanwhile, Bumthang Dzongda Ratna Bahadur Gurung said the road leading to the courts would also be maintained once budget allocation works are complete. For Tashi Yangden in Bumthang, Tshering Zam, BBS News. Many students are facing mental health issues that affect them academically, socially, and emotionally. But tackling the problem is more challenging without enough counselors. Of 175 full-fledged counselors in the country, 27 of them resigned between last year and March this year. In Yangchiphu Higher Secondary School in Thimphu, there are more than 1,200 students. The school has two counselors who catered counseling and guidance services to the students. However, they resigned last year. Although the school received a counselor this year, the school management said it is difficult for the lone counselor to cater services to a large number of students. In a month, a counselor caters services to more than 20 students. ང་བཅས་དབྱངས་ཆི་ཕུག་སློབ་གྲྭ་ཆེ་བ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀའུན་སི་ལརསི་འདི་ཏེ་ཧེ་མ་འབད་བ་ཅིན་གཉིས་དེ་ཅིག་ཡོད་ཟེར་ཞུ་ནི་ལགས། When it comes to Yangchiphu Higher Secondary School, we had two counselors. However, they resigned and we received only one recently. I don't know how we can cope up, as many students need psychological support. I'm in doubt about how we will be able to support the students with only one counselor. འབད་ཚུགས་ག་ཟེར་ཏེ་ང་བཅས་གནམ་མེད་ས་མེད་ཚ་གྱང་ལང་སྟེ་ཡོད་ཟེར་ཞུ་ནི་ལགས། Even the school's full-fledged counselor, Tashi Norbu, shared similar views. Me being only the one in this school, actually, I have a tough time to cover a more number of students because we have around more than 1,200 plus students in this school, and in order to cater our services to those students, it's very difficult. According to the Ministry of Education and Skills Development, besides the 15 counselors who resigned last year, three more applied for resignation this month. As mental health is a concern among all age group of students, it is important to deploy adequate counselors in schools across the country. However, currently, the ministry doesn't send counselors to primary schools. As a result, in some of the primary schools, the management identifies a focal teacher for counseling. Without a full-fledged counselor, a few focal teachers say they are facing challenges as they have to multitask alongside teaching. The current scenario in the counselors in the primary schools is that, as far as I'm concerned and I know, I think we don't have counselors assigned to primary schools. And from what I see, I think primary schools need counselors the most, like full-fledged counselors. According to the officials from the ministry, initially when they were recruiting counselors, mental health issues and the need for guidance were more prominent in secondary schools. That's why the ministry has sent counselors to secondary schools only. Officials added that the ministry is now discussing with the Royal Civil Service Commission and the Royal University of Bhutan to recruit more counselors. There are around 500 schools in the country. The Ministry of Education and Skills Development is also increasing the intake at the College of Education in Samtse. And the Ministry of Education and Skills Development is also in discussion with RCSC in placing two counselors in secondary schools, preferably one male and one female counselor, and also trying to place counselors in the primary schools. According to the Samtse College of Education, the institution doesn't receive enough applicants. Every year, the college announces 35 slots for counseling courses. In many developed countries, there is a minimum requirement of student-to-counselor ratio. For instance, in the US, American School Counselor Association recommends one counselor for 250 students. For Sonam Yuden, Karma Samten Wangda, BBS News. For years, residents of Haa have been rearing livestock for livelihood. The majority of the people there continue to practice this age-old tradition even today, and they do it the traditional way. The households keep their cattle on the ground floor of their homes, which is unhygienic. To change this practice, the Katsho Gewog Administration and the Gewog Livestock Extension Office are helping farmers build a separate shed for livestock. Katsho Gewog has around 400 households. About 150 of them rear livestock for a living. Many of the livestock farmers here keep the cattle in the basement. In the villages of Wangtsa, Bali Mombi Tshokar, Khagen Hatam, and Rading Kajena, some people are in the process of making separate cowshed, while others have already completed it. Before, we used to keep animal in the ground floor. Now, with support from the government, we can build separate cowshed with better floor and roofing. This will help us maintain cleanness. ལས་འབད་ར་ཕན་ཐོགས་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། མི་ལུ་འབད་བ་ཅིན་ཏེ་ཁོང་གིས་མ། In the past, when we kept animals on the ground floor, there wasn't any partition between people and animals. We could see small insects. There would also be foul smell coming from the ground floor. This practice was hazardous to our health as well as to animals. ཏེ་སྲིད་པས་པ་ལགས། The Gewog Administration and Livestock Extension Office provide each livestock raising household with free CGI sheets and cement worth 25,000 ngultrum. We have been supporting farmers in building cowshed. If they build separate cowshed with modern facility, it will help them maintain good hygiene. It will also help them to improve the quality and hygiene of the milk, thereby improving the quality of dairy products. In a way, we can also stop outbreak of any animal-related diseases. Making well-maintained cowshed will also help them raise hybrid animals. She also added that the Gewog Livestock Extension Office in Katsho has been assisting the farmers since 2016 based on their needs. The office helped 37 households in the Gewog build cowsheds in the last 1.5 years, spending over 900,000 ngultrum. They have plans to help more households. According to the Livestock Extension Officer, people have also become more aware of the need to build separate sheds for the livestock over the years. For Tshewang Yinha, Devika Pradhan for BBS News. The residents of Samcholing Khame in Drakten Gewog and Kela village of Tangsibji Gewog in Trongsa are still awaiting the Mangdechhu Hydroelectric Project Authority to begin construction of their staff quarter. Around 5 years ago, the residents of these two villages sold more than 25 acres of land to the project for a little over 2 million ngultrum, anticipating developmental activities in return. But today, with the plan still on papers, the villagers are unsure if it will materialize at all. The Mangdechhu Hydroelectric Project's decision to construct a staff colony came as good news for the residents of Samcholing Khame and Kela villages. Initially, they were reluctant to sell their land to the project, but were somehow convinced when they heard of the positive developmental activities that would come with the construction of the staff quarter. The MHPA planned to construct 33 staff quarters, each with four units, for more than 120 staff. Currently, they are staying at the MHPA colony at Dangdung in Langthil. ད་དྲི་བ་དྲིས་ལན་རེ་མི་སེར་གྱིས་ལེ་ཤ་ར་བཀོད་དེ་ཐོན་འོང་བའི་ཉམས་འདི་ལུ། ད་ཌི་ཇི་བི་སི་ཀོ་ལོ་ནི་འདི་ཨ་མི་ནང་མེམ་བར་འབད་ཞིནམ་ལས་གླང་ཐིག I've been receiving many complaints from my people regarding the plan the DGP has yet to start. The delay in starting the work has left the people here confused. If the plan materializes, it would benefit my village, which is one of the least developed gewogs. མི་སེར་ལུ་ཁ་ཤས་ཀྱིས་ལོག་ཅི་ལས་གསུངས། ཕྱག་ལཱ་མཛད་པའི་སྐབས་སུ་ལུ་མགྱོགས་པ་མགྱོགས་པ་ཅིག་མཛད་ནི་མེད། ག་དེ་སྦེ་ཨིན་ན་ཟེར་མི་ཅིག་དོགས་པ་ཅིག་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ད་གལ་སྲིད་གློག་མེ་གི་ལས་འགུལ་འདི་ཏེ་ཨ་ཕི་གི་ས་གོ་ནང་ལུ་ཆགས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད། We have been expecting that it would really help us in terms of business, education and health if the colony is constructed. ཏེ་ད་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ག་ཅི་ཏེ་བཀའ་དྲིན་ཆེ་ནི་མས། The villagers were told that besides other opportunities, they would have easy access to market to sell their agricultural produce after the construction of the colony. Officials from the DGPC refused to comment on the matter, saying they do not have the authority to speak. Dasho Tshewang Rinzin, the Chief Executive Officer of the DGPC, who is also the media focal person, is currently out of station. Reaping the benefits of the developmental activities seems a far-fetched dream for the residents of Kela and Samcholing without any clear information on the construction of the colony as of today. For Sonam Tshering in Trongsa, Tshering Deki for BBS News. A recap of our main stories. Voters continue to choose new representatives every National Council elections. Schools face shortage of counsellors as increasing number of professionals resign. And Samcholing and Kela residents in Trongsa await MHPA colony construction works to begin for developmental activities. In weather forecast from the National Center for Hydrology and Meteorology, partly to mostly cloudy weather with light rain is expected towards the evening and night hours over the country during the next 3 days. Thunderstorms and lightning with gusty winds are likely over the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. We regret and apologize to our viewers for airing an error in the total voting count of the NC elect of Lhuentse, Tshering Penjor, as 6,000. It is 2,502. Thank you for joining us. Take care. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus for the year 2023. Please visit www.tender.bt for e-bid submission. For further details, please contact procurement section at 02343434 or extension number 2210 during office